ལགས། ད་ད་རིས་ང་བཅས་རྒྱང་བསྒྲགས་ཀྱི་ལས་རིམ་འདི་ནཱ་ར་དྷི་ས་སྟེང་གི་འདེམས་ཁོངས་ནང་ལས་སྦེ་ཕུལ་དོ་ཞུ་ནི་ལགས། ད་ར་དྷི་ས་སྟེང་འདེམས་ཁོངས་ཀྱི་འདི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནཱ་ཁོ་ར་ཚོགས་པ་བཞི་གི་ངོ་ཚབ་ཚུ་གི་བར་ན་ལུ་ད་ལས་རིམ་འདི་ཏེ་འགོ་བཙུགས་ཏེ་སྦེ་ཕུལ་ནི་འགོ་བཙུགས་མི་ཞུ་གེ་ལགས། ད་དེ་འབདཝ་ལས་བརྟེན་ཏེ་སྦེ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་ཁ་ཐུག་ལས་སྦེ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི། དེ་བཟུམ་སྦེ་ཏེ་ནཱ་ར་དྷི་ས་སྟེང་གི་འདེམས་ཁོངས་འདི་ནང་ལས་ཏེ་ནཱ་ར་དྷི་སློབ་གྲྭ་གི་ཏེ་ར་དྷི་འབྲིང་རིམ་སློབ་གྲྭ་བར་མའི་གི་ས་གོ་འདི་ནང་ལུ་སྤྱི་དོན་ཁང་འདི་ནང་ལུ་ཏེ་སྐུ་མགྲོན་སྦེ་ལེ་ཤ་ར་བྱོན་ནུག། ཏེ་ནཱ་བཀྲིས་སྒང་གི་ཏེ་ཁྲིམས་སྲུང་གི་ཆ་བོ་འགོ་བདག་གིས་གཙོས་པའི་གི་གཞན་མི་གི་ཏེ་ད་ནཱ་ས་གོ་ནང་ཕར་བཞུགས་མི་ཏེ་བཙག་འཐུ་གི་འབྲེལ་ཡོད་བརྒྱུད་དེ་སྦེ་བཞུགས་མི་ག་ར་ལུ་ང་བཅས་ཁ་ཐུག་ལས་བྱོན་པ་ལེགས་སོ་ཞུ་ནི། དེ་བཟུམ་སྦེ་ར་རྒྱང་མཐོང་གཟིགས་མི་དང་ཏེ་རྒྱང་བསྒྲགས་སྙན་གསན་མི་ག་ར་ལུ་ང་བཅས་ཁ་ཐུག་ལས་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་པ་ལས་རིམ་གྱི་སྒྲིག་གཞི་དང་ལམ་ལུགས་ཚུ་ལོགས་སུ་སྦེ་ག་ནི་ཡང་མི་ཞུ། ཞུ་ཚར་ཡི། ད་ཅི་ནཱ་ལུ་བྱོན་མི་ཚུ་གི་ཐད་ཁར་ལུ་ཞུ་ཚར་ཡི། གཞན་མི་ཚུ་ཐད་ཁར་ལུ་ང་བཅས་ལས་རིམ་འགོ་འདྲེན་འཐབ་སྟེ་སྦེ་ཁག་ལེ་ཤ་ཡར་སོངམ་ལས་བརྟེན་ཏེ་སྦེ་ག་ར་མཁྱེན། ལོག་ཅི་ལོག་ཅི་མི་ཞུ་ལགས། ད་དང་པ་ར་ང་བཅས་ཀྱི་ད་སྒྲིག་གཞི་དང་ལམ་ལུགས་ཚུ་དང་འཁྲིལ་ཏེ་སྦེ་འབདཝ་ད་ལུ་ཏེ་ང་བཅས་ར་ནཱ་ངོ་ཚབ་ཚུ་གི་ཏེ་ངོ་སྤྲོད་འདི་ང་རའི་ཁ་ཐུག་ལས་ཕུལ་དགོཔ་སྦེ་ཡོད། དེ་འབདཝ་ལས་བརྟེན་ཏེ་སྦེ་ཏེ་ངོ་ཚབ་ཚུ་གི་ངོ་སྤྲོད་འདི་ང་ར་གིས་རིམ་པ་བཞིན་དུ་སྦེ་ཕུལ་ཞིནམ་ལས་དེ་ལས་ལས་རིམ་འདི་འགོ་བཙུགས་ནི་ཞུ་ནི་ལགས། ལགས། ད་ར་དྷི་ས་སྟེང་གི་འདེམས་ཁོངས་འདི་ནང་ལས་ངོ་ཚབ་ཚུ་ཏེ་ང་བཅས་བཞུགས་སའི་ས་གོ་འདི་ཚུ་ཁོང་རའི་གདམ་ཁ་ཕུལ་ཏེ་སྦེ་བཞུགས་ཏེ་ཡོད་མི་ཚུ་གི་གོ་རིམ་བཞིན་དུ་སྦེ་ཞུ་བ་ཅིན་དང་པ་ར་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་ཞུ་ནི། འབྲུག་མཉམ་རུབ་ཚོགས་པའི་གི་ངོ་ཚབ་འདི་རྡོ་རྗེ་ཚེ་རིང་ལགས། ཏེ་ཁོ་རའི་གི་ཤེས་ཚད་འབད་བ་ཅིན་ཏེ་གཙུག་ལག་གི་ཤེས་ཚད་འདི་ཞི་བའི་གི་བཟོ་རིག་ནང་ལུ་ཏེ་དེ་སྦེ་བཞེས་ནུག་ཞུ་ནི། དེ་ལས་ཉམས་མྱོང་འབད་བ་ཅིན་ཏེ་ལམ་སེལ་ལས་ཁུངས་ཀྱི་ནང་ལུ་ཏེ་བཟོ་རིག་གཙོ་འཛིན་འགོ་དཔོན་འོགམ་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་ས་གོ་གཉིས་པ་ནང་ལུ་འབད་བ་ཅིན་ད་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཏེ་ད་གོང་གསལ་ཀརྨ་ཆོས་འཕེལ་ཏེ་དེ་སྦེ་ཡོད་ཞུ་གེ། ཏེ་ཁོ་གི་ཤེས་ཚད་འདི་འབད་བ་ཅིན་ཏེ་ཆུ་དང་གནམ་གཤིས་ཀྱི་ནང་ལུ་ཏེ་གཙུག་ལག་མཐོ་རིམ་གྱི་ཏེ་ཤེས་ཚད་འདི་དེ་སྦེ་བཞེས་ནུག་ཞུ་ནི། དེ་ལས་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ནང་ལུ་མཐའ་འཁོར་གཙོ་འཛིན་འགོ་དཔོན་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་གསུམ་པམ་འདི་ག་སྨོ་ཞུ་བ་ཅིན་ཏེ་ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་བཀྲ་ཤིས་རྡོ་རྗེ་ཨིན། ཏེ་ཤེས་ཚད་འབད་བ་ཅིན་ཏེ་དངུལ་འབྲེལ་གྱི་ནང་ལུ་མཐོ་རིམ་གྱི་ཤེས་ཚད་བཞེས་ནུག་ཞུ་གེ་ལགས། དེ་ལས་ཉམས་མྱོང་འབད་བ་ཅིན་ཏེ་འབྲུག་གི་དངུལ་ཁང་གི་ནང་ལུ་འཛིན་སྐྱོང་པ་གོངམ་སྦེ་ཏེ་ཕྱག་ཞུ་སྟེ་སྦེ་སྡོད་ནུག་ཞུ་གེ། དེ་ལས་ས་གོ་བཞི་པ་ནང་འབད་བ་ཅིན་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་བསྟན་རྒྱ་མཚོ་ཨིན་མས་ཞུ་ནི་ལགས། བསྟན་རྒྱ་མཚོ། ད་ཁོ་རའི་ཤེས་ཚད་འབད་བ་ཅིན་ཏེ་ཞི་བའི་གི་བཟོ་རིག་ནང་ལུ་མཐོ་རིམ་གྱི་ཤེས་ཚད་འདུག་ཞུ་ནི། དེ་ལས་ཉམས་མྱོང་འབད་བ་ཅིན་ཏེ་རྒྱལ་གཞུང་འབྲུག་གི་དགའ་བདེ་གི་ནང་ལུ་ཏེ་བཟོ་རིག་བཀོད་ཁྱབ་འགོ་དཔོན་སྦེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། ད་ཁོང་ར་ངོ་ཚབ་བཞི་གི་ཏེ་ད་ངོ་སྤྲོད་ཕུལ་དགོཔ་ཡོད་མི་འདི་ཨ་ནེམ་ཅིག། ད་ནངས་པ་ང་བཅས་ཀྱི་ལས་རིམ་འགོ་བཙུགསཔ་འདྲཝ་ཅིག་འབད་བ་ཅིན་དང་པ་ར་འགོ་བཙུགས་ནི་གི་དོན་ལུ་སྐར་མ་3་3་གྱི་གོ་སྐབས་རེ་ཕུལ་དགོཔ་ཡོད། དེ་འབདཝ་ལས་བརྟེན་ཏེ་སྦེ་དུས་ཚོད་ནངས་པ་ང་རིམ་པ་བཞིན་དུ་སྦེ་ཕུལ་ནི། ཏེ་དང་པ་ར་ནཱ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཏེ་ང་གིས་སྐར་མ་3་གྱི་གོ་སྐབས་ཕུལ་གེ། གསུང་བཀའ་དྲིན་བསྐྱང་གནང་ཞུ་གེ་ལགས། ཡ་ལགས་སོ། ཡ་ལགས་སོ། བཀའ་དྲིན་ཆེ་ལགས། ཏེ་ནཱ་ལུ་བྱོན་མི་གི་ད་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ད་ད་རིས་ནཱ་རྒྱང་མཐོང་ནང་ལུ་གཟིགས་ཏེ་བཞུགས་མི་གི་ཏེ་སྐུ་མགྲོན་ག་ར་ལུ་བཀྲ་ཤིས་སྒང་ར་དྷི་སློབ་གྲྭ་ནང་ལས་སློབ་གྲྭ་གི་ཏེ་ཞལ་འཛོམས་ཁང་ནང་ལས་སྦེ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ད་རིས་ང་བཅས་འཛམ་བུ་གླིང་རྒྱལ་ཁབ་ཏེ་ལ་ལུ་ཅིག་ནང་ལུ་ནད་གཞི་ཅིག་སྤེལ་ཏེ་ཡོདཔ་ཨིན་ཞུ་ནི་ཨིན་ལགས། ད་འདི་བ་ག་བ་ངམ་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ནད་གཞི་འདི་གིས་ཏེ་སྤེལ་ཏེ་ཡོད་ཞུ་ནི་ཨིན་ལགས། ད་ནཱ་བུ་གིས་ད་དཀའ་ངལ་འདི་ག་ཅི་ཨིན་ན་ཟེར་ལོགས་སུ་འཚོལ་དགོཔ་ཅིག་ག་ནི་ཡང་མེད་ཞུ་ནི་ཨིན་ལགས། དུས་ཨ་རྟག་ར་ནཱ་བུ་གི་ཐུགས་ཁ་ལུ་ཡོད་མི་གི་བཟང་སྤྱོད་མེད་ངན་གཉིས་མེད་པ་དུས་ཨ་རྟག་ར་ནཱ་བུ་གིས་ག་ཅི་ཅིག་འབད་བ་ཅིན་དྲག་ག་སྨོ་ཟེར་ཐུགས་ཁ་ལུ་ན་མི་གི་ཚ་གྱང་འདི་ཨིན་ཞུ་ནི་ཨིན་ལགས། གཡུས་སྒོ་དང་མི་སྡེ་ནང་ལས་ཕར་ལཱ་ག་ཅི་ཅིག་འབད་རུང་སྟབས་མ་བདེ་བ་ཡོད་མི་གི་དཀའ་ངལ་འདི་ཨིན་ཞུ་ནི་ཨིན་ལགས། དཀའ་ངལ་འདི་ད་རིས་དཀའ་ངལ་འདི་ག་ཅི་ཡོད་སྨོ་ཟེར་བ་ཅིན་ཚ་གྱང་འདི་ནཱ་བུ་གི་ཐུགས་ལུ་ཚ་གྱང་ག་ཅི་ཡོད་སྨོ་ཟེར་བ་ཅིན་ཚ་གྱང་འདི་ཏེ་ད་ཡོད་མི་མི་འདི་ཧེང་སྐལ་ཕྱུགཔོ་འགྱོ་བའི་གི་ཚ་གྱང་མེན་ཞུ་ནི་ཨིན་ལགས། ཚ་གྱང་ངོ་མ་འདི་ད་རིས་ང་བཅས་ཀྱི་མེད་མི་གི་མི་མང་སུ་མང་སུ་ཐོན་པའི་གི་དཀའ་ངལ་ཨ་ནི་གི་ཚ་གྱང་ཨིན་ཞུ་ནི་ཨིན་ལགས། མེད་མི་མི་མི་རློབས་ཀྱི་བརྒྱ་ཆ་འདི་ལོ་རེ་རེ་བཞིན་དུ་སྦེ་ཡར་འཕར་ཡར་འཕར་འགྱོ་བའི་གི་དཀའ་ངལ་ཨིན་ཞུ་ནི་ཨིན་ལགས། ན་གཞོན་གཡོག་མེད་པའི་གི་མང་སུ། སྨན་ཁང་ནང་འགྱོ་དགོ་པ་ཅིན་ས་ཐག་རིང་སར་འགྱོ་དགོ་མི་མི་མང་སུ། ཚོང་ལཱ་འབད་བ་ཅིན་ཁེ་སང་མེད་པའི་གི་ཚོང་པ་མང་སུ། སོ་ནམ་པ་ཆུ་མེད་པའི་མི་མང་སུ། ཨ་ནི་སྦེ་ཐོན་པའི་སྒང་ལས་མང་སུ་མང་སུ་ཐོན་པའི་སྒང་ལས་མེད་པའི་གི་མི་མང་སུ་མང་སུ་ཐོན་པའི་སྒང་ལས་ད་རིས་དུས་རབས་21པ་གི་ཏེ་ད་དུས་དང་བསྟུནམ་ད་ལུ་ང་བཅས་ནད་ཡམས་མུ་གེ་ཟེར་མི་འདི་ ཨ་ནི་བཟུམ་ཅིག་ལུ་གོ་ནི་མས་ཟེར་མི་ང་གིས་དོགས་པ་ཟཝ་མས་ཞུ་ནི། དེ་འབདཝ་ལས་ཏེ་ད་ད་རིས་དེ་སྦེ་ཨིན་པ་ལས་བརྟེན་ད་ད་རིས་ང་བཅས་ཀྱིས་བཟློག་ཐབས་འབད་ནི་དུས་ཚོད་རན་ཆི་ནུག། ང་བཅས་ཀྱིས་བཀག་ཐབས་འབད་ནི་དུས་ཚོད་རན་ཆི་ནུག། ང་བཅས་ཀྱིས་གནས་སྐབས་སྟོན་ནི་གི་དུས་ཚོད་རན་ཆི་ནུག། ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་སྦེ་ཏེ་ད་བཟློག་ཐབས་འདི་ཚུ་ག་ར་ཁས་བླངས་གསལ་བསྒྲགས་སྦེ་ཏེ་ནཱ་བུ་ལུ་བརྩམས་ཏེ་ཡོད། མ་བརྩམས་ཚངམ་སྦེ་བརྩམས་ཏེ་ཡོད་ཞུ་ནི་མས། དེ་སྦེ་ཨིན་པ་ལས་བརྟེན་ནཱ་བུ་གི་ཐུགས་ཁ་ལུ་ཚ་གྱང་ཡོད་པ་ཅིན་ནཱ་བུ་གི་ཐུགས་ཁ་ལུ་ད་འབདན་ང་བཅས་ཀྱིས་ད་བཟློག་ཐབས་ཅིག་འབད་ནི་རན་ཆི་ནུག་ཟེར། ད་ང་བཅས་ཀྱིས་རིམ་གྲོ་ཅིག་འབད་ནི་རན་ཆི་ནུག་ཟེར་ནཱ་བུ་གི་ཐུགས་ཁ་ལུ་དེ་སྦེ་ཡོད་པ་ཅིན་ད་རིས་གནམ་ལོ་2018ཀྱི་བཙག་འཐུ་འདི་སྲིད་དོན་ཚོགས་པ་ཁག་མི་ཆེ་ཞུ་ནི་མས་ལགས། ངེའི་མཉམ་རོགས་ཀྱི་ལྟོ་ཚང་འདི་ཚུ་ཁག་མི་ཆེ་ཞུ་ནི་མས་ལགས། ང་བཅས་འབྲུག་རྒྱལ་ཁབ་འདི་ནང་ལུ་དམངས་གཙོ་གི་རིང་ལུགས་འདི་ཁག་ཆེ་ཞུ་ནི་མས། དེ་འབད་ནི་འདི་གིས་ད་རིས་ཀྱི་ཚོགས་རྒྱན་འདི་སྲིད་དོན་ཚོགས་པ་ལུ་མ་བཙུགས་ཞུ་ནི་མས་ལགས། ད་རིས་ཀྱི་ཚོགས་རྒྱན་འདི་ཨིན་ཅི་མིན་ཅི་དམངས་གཙོ་གི་རིང་ལུགས་འདི་ལུ་བཙུགས་གནང་ཟེར་ཞུ་ནི་མས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་སྐར་མ་གསུམ་གསུམ་གྱི་གོ་སྐབས་ཕུལ་བའི་ནང་ལས་དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་ཏེ་སྐར་མ་གསུམ་གྱི་གོ་སྐབས་འདི་བཞེས་ཏེ་སྦེ་ཏེ་དུས་ཚོད་ཀྱི་ནང་ལུ་གསུང་གནང་མི་ལུ་བཀའ་དྲིན་ཆེ། ད་གོ་སྐབས་གཉིས་པ་འདི་ཏེ་ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། སྐར་མ་གསུམ་གྱི་གོ་སྐབས་ཡོད་ལགས། ལགས་བཀའ་དྲིན་ཆེ་ལགས། ང་བཅས་ར་ནཱ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་ལུ་ཡོངས་གྲགས་ཡོད་པའི་གི་ཤར་ཕྱོགས་ཀྱི་བཀྲ་ཤིས་སྒང་རྫོང་ཁག་ནང་ལུ་དེའི་ནང་དེ་ཉིད་ལས་ང་བཅས་ར་ནཱ་རྒེད་འོག་ག་ནི་བ་ཁག་ཆེ་བའི་གི་རྒེད་འོག་ར་དྷི་སག་སྟེང་མེ་རག་ཕོངས་མེད་ཀྱི་འདི་ཚུ་ག་ར་ད་རིས་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ང་ར་ཡང་ཏེ་ད་རིས་ནཱ་བུ་གི་འཐུས་མི་སྦེ་འཐུས་མི་འདི་ལུ་ཏེ་གནམ་མེད་ས་མེད་ང་ར་ཡང་གནམ་མེད་ས་མེད་ཁག་ཆེ་བཟང་ཡི་ཟེར་ཞུ་ནི་ཨིན། 2013ལུ་ཡང་ང་ར་འདི་བཟུམ་གྱི་ཕྱག་ཞུ་ནི་སྦེ་ཏེ་ང་ར་ཡང་ནཱ་ལུ་བཅར་ཡི། དེ་འབདཝ་ད་ལུ་ང་ར་གཞུང་གི་ནང་ལས་དགོངས་ཞུ་འབད་ནི་འདི་དུམ་གྲ་ཅིག་ཕྱིས་སོངམ་ལས་བརྟེན་ཏེ་གིས་སྦེ་ཏེ་བཙག་འཐུ་ལྷན་ཚོགས་ལུ་ཡིག་ཆ་དུས་ཚོད་ཁར་སྤྲོད་མ་ཚུགསཔ་ལས་བརྟེན་ཏེ་གིས་སྦེ་ང་གིས་ཕྱག་ཞུ་མ་ཚུགས། ཏེ་དེ་གིས་ནཱ་བུ་གིས་ཐུགས་ཀྱི་བཟོད་པ་བཞེས་གནང་སྟེ་གིས་སྦེ་ཏེ་ད་རུང་ཏེ་ཅོག་ར་འཐདཔ་སྦེ་དུས་ཅི་ནཱ་ལུ་བཅར་དོ་ཟེར་ཞུ་དོ། ཏེ་ང་ར་ཡང་གཞུང་གི་ནང་ལུ་ལོ་ངོ་25དེ་ཅིག་ཕྱག་ཞུ་ཞུ་ནི་སྦེ། གཞུང་གི་ནང་ལུ་དེ་ལས་ཏེ་གཞུང་གི་ལས་སྡེ་ནང་ལུ་སྤུ་ན་གཙང་ཆུ་གི་ལས་སྡེ་ནང་བཟུམ་ནང་ལུ་ལོ་ངོ་25དེ་ཕྱག་ཞུ་ཡི། ཏེ་འབྲུག་རྒྱལ་ཁབ་ནང་ལུ་དཀའ་ངལ་གྱི་ནང་ལས་དཀའ་ངལ་ཆེ་ཤོས་ཏེ་སླབ་ད་ལུ་དུམ་གྲ་ཅིག་ཐེ་ཚོམ་ཡང་ཟཝ་མས། ང་བཅས་ར་ཆུ་གི་དཀའ་ངལ་ཨིན་མས་ཞུ་ནི་སྦེ། ཏེ་ང་ར་གི་ཁྱད་ཆོས་འདི་ཡང་ཆུ་དང་གནམ་གཤིས་ནང་ལུ་ཨིན་ཟེར་གནམ་གཤིས་འགྱུར་བ་ནང་ལུ་ཨིན་ཞུ་ནི་སྦེ། ཏེ་འདི་ནང་དེ་ཉིད་ལས་ཆུ་འདི་ང་བཅས་ར་ར་དྷི་ཕོངས་མེད་ནང་ལུ་འདི་ཏེ་བྱཱ་གི་ཐོན་ཤུགས་ག་ནི་བ་ཁག་ཆེཝ་བྱཱ་དང་ཆུམ་གྱི་ཡོད་ནི་འདི་གིས་ཏེ་ཆུ་འདི་གནམ་མེད་ས་མེད་ཁག་ཆེཝ་ཨིན། འདི་ནང་དེ་ཉིད་ལས་ཏེ་ང་བཅས་རྒྱལ་ཁབ་ནང་ལུ་ཡང་འཐུང་ཆུ་དེ་ལས་ཞིང་ཆུ་འདི་ཚུ་ཏེ་དཀའ་ངལ་སེལ་ནི་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཞུ་ནི་སྦེ། གནས་ཚུལ་འདྲཝ་ཅིག་སྦེ་ཞུ་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་མི་རེ་རེ་གི་ཐོབ་ཚད་101000 ཀིའུ་བིག་མི་ཊར་ལོ་རེ་ཨ་ནི་རེ་ཐོབ་ཞུ་ནི་སྦེ། འདི་འདི་གནམ་མེད་ས་མེད་པ་ཁི་ཁི་གི་ཏེ་པ་སྐྱེ་ནི་གི་ཏེ་གནས་ཚུལ་ཅིག་འབྲུག་འཛམ་བུ་གླིང་གི་ནང་ལས་ཏེ་མཐོ་ཤོས་མཐོ་ཤོས་ཅིག་ང་བཅས་འབྲུག་རྒྱལ་ཁབ་ནང་ཐོབ་པས། དེ་འབད་རུང་ར་ང་བཅས་ར་གི་ཁྱིམ་ནང་ལུ་འཐུང་ཆུ་མེད། ཞིང་ཆུ་ནང་ལུ་ཆུ་སྤར་ནི་མེད་པའི་དཀའ་ངལ་ཡོད། ཏེ་ངེའི་ཁྱད་ཆོས་འདི་ཨིན། ཏེ་འདི་གིས་འདི་ང་ད་རུང་ང་ར་ཁྱད་ཆོས་དང་བསྟུན་ཏེ་གིས་སྦེ་མི་སེར་དམངས་གཙོ་ཚོགས་པའི་གི་ཁས་བླངས་ནང་ལུ་ཡང་ག་དེ་སྦེ་ཡོདཔ་སྨོ་ཟེར་གནས་ཚུལ་འདྲཝ་ཅིག་སྦེ་ཞུ་བ་ཅིན་ང་བཅས་ཀྱི་ཏེ་ཆུ་གི་འཛིན་སྐྱོང་གི་ནང་ལུ་དུམ་གྲ་ཅིག་ཐང་ཐིག་ཤོརཝ་མེན་ན་ཟེར། དེ་ལས་བརྟེན་ཏེ་གིས་སྦེ་ཆུ་འཛིན་སྐྱོང་འབད་ནི་གི་ལྷན་ཚོགས་ཅིག་ག་དེ་སྦེ་འབད་རུང་གཞི་བཙུགས་ནི་ཟེར། དེ་གིས་སྦེ་ང་བཅས་ར་ཆུ་གི་དཀའ་ངལ་འདི་ཧིང་སངས་ས་སྦེ་སེལ་ནི་ཟེར་ཡོད་ཞུ་ནི་སྦེ། དེ་ལས་ཆུ་དང་འབྲེལ་བའི་གི་ང་བཅས་ར་གི་ནང་ལུ་གམ་རི་གི་པྲོ་ཇེཀཊ་ཅིག་འདུག། ཨ་ནི་གིས་ང་བཅས་ར་རྒེད་འོག་བཞི་ལུ་དམིགས་བསལ་དུ་ཕན་པའི་གི་གམ་རི་པྲོ་ཇེཀཊ་འདི་ཡང་ང་བཅས་ཁ་ཐུག་ལས་གཙོ་བོ་བཏོན་ཏེ་གིས་སྦེ་འབད་ནི། དེ་ལས་ས་གནས་གཞུང་འདི་ག་ནི་བ་ཁག་ཆེཝ་ལས་བརྟེན་ཏེ་གིས་སྦེ་ས་གནས་གཞུང་ནང་ལུ་རྒེད་འོག་གནང་སྦྱིན་མ་དངུལ་ལས་འབུམ་20 ལས་50ལུ་གསན་ཏེ་གིས་སྦེ་རྒེད་འོག་རེ་རེ་ནང་ལུ་བེག་ཧོ་རེ་རེ་ང་བཅས་ཀྱི་ཨེམ་བུ་ལེནསི་རེ་རེ་ཨ་ལོ་བཅོལ་སྐྱོང་གི་རེ་རེ་དེ་ལས་ཧེ་ལི་ཀོབ་ཊར་ཆགས་སའི་གི་ཐང་རེ་ཡོད་ཞུ་ནི་སྦེ། དེ་ལས་ཧེ་ལི་ཀོབ་ཊར་གྱི་གནམ་མེད་ས་མེད་ཕན་ཆེཝ་ལུ་བརྟེན་ཏེ་གིས་སྦེ་ཏེ་ནདཔ་400དེ་ཅིག་འདི་གིས་གསོ་བཅོས་འབད་ཚུགས་ནུག་ལགས། ཨ་ནི་འབད་ནི་འདི་གིས་ཧེ་ལི་ཀོབ་ཊར་ཡང་ད་རུང་གཉིས་གསུམ་དེ་ཅིག་ཉོ་ནི་གི་ཏེ་ཁས་བླངས་ཡང་ང་བཅས་ཀྱི་ནང་ལུ་ཚུད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་བཀའ་དྲིན་ཆེ་ལགས། ལགས་སོ། ད་དེ་བཟུམ་ར་ང་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་གེ། ལགས་སོ་ལགས། ད་རིས་ནཱ་ལུ་བྱོན་གནང་མི་ཆེ་འབྲིང་ཆུང་གསུམ་ཡོངས་དང་ཏེ་རྒྱང་མཐོང་དང་བརྙན་མཐོང་གསན་ཞུ་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་དུས་ཅི་2018ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ང་བཅས་ར་གི་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་ལམ་རྒྱ་གྲམ་ལུ་ལྷོད་དེ་ཟེར་གསུངས་གནང་མི་འདི་ད་འབྲུག་ཕུན་སུམ་ཚོགས་པ་དང་ད་འདེམས་ངོ་ང་ར་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ཏེ་གཞུང་རྩ་བ་གསུམ་ལུ་ཕན་རླབས་ཆེ་བའི་གི་ཕྱག་ཕྱིད་ཞུ་ནི་གི་འབྲུག་ཕུན་སུམ་ཚོགས་པ་དང་འདེམས་ངོ་ང་ར་གི་ཁ་ཐུག་ལས་ཏེ་ཁས་བླངས་ཕུལ་དོ་ཟེར་ཞུ་ནི། ད་ང་བཅས་ར་གི་ར་དྷི་ས་སྟེང་གི་འདེམས་ཁོངས་ཀྱི་མི་སེར་ཡོངས་ཀྱི་ཁ་ཐུག་ལས་འབྲུག་ཕུན་སུམ་ཚོགས་པ་མི་སེར་ཉམ་ཆུང་གི་ཚོགས་པ་འདི་ལུ་ཐུགས་གཏད་དེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱབ་སྐྱོར་མཛད་གནང་མི་འདི་ལུ་ཡང་ཏེ་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱག་ལཱ་མཛད་དགོཔ་དང་ཏེ་ལེགས་བཅོས་མཛད་དགོཔ་ཏེ་ལེ་ཤ་འདུག་ཟེར་ཞུ་ནི་ལགས། དེ་གི་ནང་དོན་ལས་ ག་ནི་བ་ཁག་ཆེ་བའི་གི་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ག་དེ་དྲག་དྲག་ཏེ་ལེགས་ཤོམ་ལོག་སྟེ་བཟོ་དགོཔ་འདི་ཏེ་ཁག་ཆེ་བའི་གི་གནད་དོན་ཅིག་ལུ་ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གཙོ་རིམ་ཅན་ལུ་ཆ་བཞག་དོ་ཟེར་ཞུ་ནི། ད་ང་བཅས་ར་གི་2020ལུ་ཏེ་གནམ་ལོ་2199ལས་ཏེ་ང་བཅས་ར་གི་རྒྱལ་ཁབ་ནང་རང་མགོ་རང་འདྲོངས་ཀྱི་སྲིད་བྱུས་འདི་ད་དུས་ཅི་འབདཝ་ད་ལུ་ད་2020ནང་ལུ་ཏེ་འགྲུབ་མ་ཚུགསཔ་འདི་ཏེ་ག་ར་གིས་ཁས་ལེན་མས་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་2025ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་རང་མགོ་རང་འདྲོངས་འགྲོ་ནི་ལུ་བཟོ་ནི་ལུ་ཏེ་གཙོ་རིམ་སྦེ་བསྐྱེད་ཡི་ཟེར་ཞུ་ནི། ད་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་ཡར་འཕར་གྱི་གནས་ཚད་འདི་ཡང་ཏེ་ད་ལྟོ་འབད་བ་ཅིན་ཏེ་བརྒྱ་ཆ་6.73ཨིན་མས་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་བརྒྱ་ཆ་10གུ་ཏེ་བསྐྱེད་ནི་གི་ཏེ་དམིགས་གཏད་བསྐྱེད་དོ་ཟེར་ཞུ་ནི། ད་འདི་ག་དེ་སྦེ་འགྲུབ་ཚུགས་ནི་ཨིན་ན་ཟེར་ནཱ་བུ་ཡོངས་ཀྱིས་ཐུགས་བསམ་བཞེས་པ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཏེ་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། འདི་ང་བཅས་ར་གི་ཁ་ཐུག་ལས་གཙོ་རིམ་སྒྲིག་ཐངས་ཀྱི་ཁྱད་པར་ཅིག་ཨིན་མས་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ང་བཅས་རའི་རྒྱལ་ཁབ་ནང་ལུ་ག་དེ་དྲག་དྲག་གློག་མེ་འཕྲུལ་ཁང་གཞི་བཙུགས་འབད་ཏེ་ང་བཅས་ར་གི་བརྟག་ཞིབ་ལས་བརྟེན་པའི་གི་ཏེ་འོང་འབབ་འདི་ཚུ་ཏེ་ག་དེ་དྲག་དྲག་གོ་སྐབས་ལེགས་ཤོམ་བཟོ་སྟེ་གི་སྦེ་འབད་ནི་གི་དམིགས་གཏད་ཨིན་ཟེར་ཞུ་ནི། དཔལ་འབྱོར་འདི་རྒྱལ་ཁབ་ཀྱི་སྲོག་ཤིང་ཨིན་ཟེར་ཞུ་ནི་ལགས། དཔལ་འབྱོར་འདི་ལེགས་ཤོམ་ཡོད་པ་ཅིན་རྒྱལ་ཁབ་ལུ་ལཱ་གཡོག་གི་དཀའ་ངལ་ཡང་མེད་ཟེར་ཞུ་ནི་ལགས། འདི་ཡང་སེལ་ཚུགས་ཟེར་ཞུ་ནི་ལགས། རྒྱལ་ཁབ་ཀྱི་སྲུང་སྐྱོབ་དང་ཉེན་སྲུང་ལུ་ཡང་དཀའ་ངལ་མེད་ཟེར་ཞུ་ནི་ལགས། དཔལ་འབྱོར་ཡོད་པ་ཅིན་རྒྱལ་ཁབ་ཀྱི་དགའ་སྐྱིད་འདི་ཏེ་རང་བཞིན་གྱིས་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དེ་བཟུམ་སྦེ་ང་བཅས་ཀྱིས་འགོ་བཙུགས་ཀྱི་དོན་ལུ་གསལ་བཤད་ཕུལ་ནི་གི་ཏེ་ད་གོ་སྐབས་མཇུག་འདི་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་ལུ་བྱོན་གནང་མི་གི་སྐུ་མགྲོན་ཡོངས་དང་ལྷག་པར་དུ་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཟུར་ཁ་ལས་ཕར་རྒྱང་མཐོང་ཊེ་ལི་བི་ཞཱན་གཟིགས་གནང་མི་ཡོངས་དང་ལྷག་པར་དུ་ཕྱིའི་རྒྱལ་ཁབ་ལས་ཕར་ང་བཅས་འབྲུག་མི་ཆ་མཉམ་ལུ་དང་ཏེ་ང་བཅས་ར་དྷི་ཕོངས་མེད་མེ་རག་ས་སྟེང་གི་རྒེད་འོག་བཞི་གི་མི་སེར་ཆ་མཉམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་དང་འབྲེལ་ད་གནམ་མེད་ས་མེད་དཀའ་བ་སྤྱད་པ་ལུ་མ་གཟིགས་པར་ནཱ་བྱོན་གནང་མི་འདི་ལུ་བྱོན་པ་ལེགས་སོ་ཟེར་ཞུ་ནི། ད་ང་བཅས་ཀྱིས་ལཱ་དང་བྱ་བ་ག་ཅི་ར་འབད་དེ་འབད་ས་ཅི་རུང་ཏེ་རྒྱུ་བཀྲ་ཤིས་པའི་གི་རྟེན་འབྲེལ་ལུ་འབད་བ་ཅིན་ཏེ་ང་བཅས་ཀྱིས་གཡང་ཆགས་པའི་གི་གནས་ལུ་རག་ལས་དགོཔ་གནམ་མེད་ས་མེད་ཁག་ཆེཝ་ཨིན་མས། ཨ་ནི་འབད་ནི་འདི་གིས་རྒྱུ་གཡང་ཆགས་པ་འོང་ནི་གི་དོན་ལས་སྦེ་ཏེ་བཀྲ་ཤིས་བདེ་ལེགས་ཟེར་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། ད་ང་བཅས་ཀྱི་ཀུན་མཉམ་ཚོགས་པ་གི་ལྟ་བ་འདི་ད་མ་པ་ང་བཅས་དུས་ཚོད་དང་འཁྲིལ་ཏེ་ཕྲང་ཕྲང་ས་དོན་ཚན་གུ་ར་འགྱོ་དགོ་པས། ང་བཅས་ཀུན་མཉམ་ཚོགས་པའི་གི་ལྟ་བ་འདི་ངན་ལྷད་ལུ་རྩ་མེད་བཏང་ནི་གི་ཤུགས་བཏོན་དོ་ཟེར་ཞུ་ནི་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ངན་ལྷད་འདི་རྩ་མེད་བཏང་ནི་གི་འགན་ཁུར་འདི་ང་བཅས་ཚོགས་པ་ཚུ་གིས་ག་གིས་ཐོབ་སྟེ་འབད་ས་ཅི་རུང་གཞུང་སྐྱོང་ག་གིས་གནང་སྟེ་འབད་ས་ཅི་རུང་ངན་ལྷད་རྩ་མེད་བཏང་ནི་འདི་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་ཨིན་མས། ཏེ་ངན་ལྷད་འདི་རྩ་མེད་བཏང་མ་ཚུགས་སོ་རི་རྩ་མེད་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གཞུང་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ཏེ་ང་བཅས་ཀྱི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་རང་དབང་རང་བཙན་གྱི་རྒྱལ་ཁབ་འདི་ལུ་གནམ་མེད་ས་མེད་ཐོ་ཕོག་འོང་ཟེར་ཞུ་ནི་ལགས། ད་ངན་ལྷད་ཟེར་སླབ་པའི་སྒང་ལས་ང་བཅས་ར་མི་ལ་ལུ་ཅིག་གིས་ཏེ་རང་གིས་ལཱ་ངནམ་འབད་མི་མི་འདི་ཚུ་གིས་ཡང་ཏེ་ངན་ལྷད་བཀག་དམ་འབད་དགོ་ཟེར་ང་བཅས་གདོང་ཁར་ཐོན་མི་དེ་སྦེ་ཡང་ཡོད། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ལས་ཐོན་མི་གི་ངན་ལྷད་བཀག་དམ་འབད་དགོ་ཟེར་མི་འདི་ང་བཅས་ཀུན་མཉམ་ཚོགས་པའི་ཁ་ཐུག་ལས་ཏེ་ཁ་ལས་སླབ་ནི་རྐྱངམ་ཅིག་མེན་པར་ཏེ་ལག་ལེན་ལེགས་ཤོམ་སྦེ་འཐབ་ནི་གི་ང་བཅས་ཀྱི་གཙོ་རིམ་ཅིག་སྦེ་བྲིས་ཏེ་ཡོད་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་ང་བཅས་ཀྱི་སྲིད་འཛིན་གྱི་ཧོངས་ལས་འབད་དེ་འབད་ས་ཅི་རུང་ང་བཅས་ར་གི་ངན་ལྷད་ཀྱི་ཐད་ཁར་ལྷོདཔ་ད་ལུ་ཏེ་རྩ་དང་སྤུ་ལས་ར་འབད་ནི་མེདཔ་སྦེ་ཏེ་ང་བཅས་ར་གིས་འབད་ནི་མེདཔ་སྦེ་ཁས་བླངས་དམ་བཅའ་ཞུ་བ་གིས་མ་ཚད་པར་ཏེ་གཞན་གྱིས་འབད་ས་མཐོང་སྟེ་འབད་ས་ཅི་རུང་ང་བཅས་ཀྱི་ངན་ལྷད་འདི་ག་དེ་དྲག་དྲག་བཀག་དམ་འབད་ནི་གི་ང་བཅས་ཀྱིས་དེ་སྦེ་ཁས་འཆམ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ད་ལྟོ་དགའ་སྐྱིད་ཕུན་སུམ་ཚོགས་སྦེ་ཡོད་མི་འདི་གི་རྒྱལ་ཁབ་འདི་ང་བཅས་ར་གི་ངན་ལྷད་འདི་ད་ལྟོ་ལས་རྩ་མེད་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དུས་ནམ་ར་འབད་རུང་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་ལུ་གནམ་མེད་ས་མེད་ཐོ་ཕོག་སྟེ་སྡོད་འོང་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་ཀྱང་ང་བཅས་ཀྱིས་ད་ང་བཅས་ཀྱིས་བཟོ་མི་གི་ལས་རིམ་འདི་ལོ་ལྔ་ཡི་དོན་ལས་རྐྱངམ་ཅིག་མེན་པར་འབད་ཞིནམ་ལས་མཐར་ཐུག་གི་གནས་ཚུལ་སྦེ་གི་ང་བཅས་ཀྱིས་འཆར་གཞི་ཅིག་བྲིས་ཏེ་ཡོད་ཟེར་ཞུ་ནི་ལགས། ང་བཅས་ལོ་ལྔ་གི་འཆར་གཞི་ཟེར་མི་འདི་ལོ་ལྔ་ཡི་རྒྱབ་ལས་འཆར་གཞི་ཟེར་མི་འདི་ང་བཅས་ར་གི་སྲིད་ཚོགས་ཀྱི་སྐབས་ལུ་རྐྱངམ་ཅིག་མེན་པར་འབད་ཞིནམ་ལས་ནཱ་ལས་ཕར་ད་ལོ་15 20 མ་འོངས་ཡུན་བརྟན་གྱི་གནས་ཐབས་ལུ་བརྟེན་ཏེ་གི་སྦེ་ང་བཅས་ཀུན་མཉམ་ཚོགས་པ་གི་ལྟ་བ་འདི་ཨ་ནེ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་རང་དབང་སྦེ་བཞག་ཐབས་ལུ་གནམ་མེད་ས་མེད་ཁག་ཆེ། ང་བཅས་ར་གི་ཚོགས་པ་ག་འབད་དེ་འབད་ས་ཅི་རུང་རང་དབང་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ཕན་མི་ཐོགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས་སོ། ད་ང་བཅས་ར་ངོ་ཚབ་བཞི་ཆ་རའི་ཁ་ཐུག་ལས་དུས་ཚོད་ཐུགས་ལུ་བསྣམས་ཏེ་གི་སྦེ་ཏེ་གནམ་མེད་ས་མེད་དུས་ཚོད་ཀྱི་ནང་དུ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ང་བཅས་ལུ་ད་དུས་ཚོད་ལས་བརྒལ་ཏེ་སྦེ་གསུང་ནིའི་གོ་སྐབས་རེ་ཕུལ་དཔ་འདྲཝ་ཅིག་འབད་བ་ཅིན་དེ་ལས་འདྲཝ་མ་འདྲཝ་ལོ་རྒྱུས་ཤེས་མི་ཐོན་འོང་། དེ་འབདཝ་ལས་བརྟེན་ཏེ་སྦེ་ངོ་ཚབ་ཁོང་རའི་ཁ་ཐུག་ལས་ར་ཏེ་དུས་ཚོད་ཐུགས་ལུ་བསྣམས་ཏེ་སྦེ་ཏེ་དུས་ཚོད་ནང་འཁོད་ལུ་གསུང་གནང་མི་འདི་ང་བཅས་གནམ་མེད་ས་མེད་སྟབས་བདེ་ཞུ་ནི་ལགས། ད་ལས་རིམ་དང་འཁྲིལཝ་ད་ལུ་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་30གི་གོ་སྐབས་ག་ར་ལུ་ཕུལ་ཚར་ཡི་སྨོ་ཤིག་ལགས། དེ་འབདཝ་ལས་བརྟེན་ཏེ་སྦེ་ད་དྲི་བཀོད་ཀྱི་ལས་རིམ་ཨིན། དྲི་བཀོད་ཀྱི་ལས་རིམ་དེ་ནང་ལུ་དང་པ་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱིས་ཏེ་ད་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་གཅིག་སྐར་མ་1གི་དྲི་བ་གཅིག་ལགས། ལགས། བཀའ་དྲིན་ཆེ་ལགས། ནཱ་མཉམ་རུབ་ཀྱི་ངོ་ཚབ་ཀྱིས་གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་ཡི། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་གི་ཚ་གྱང་ཡོད་པའི་གི་ནང་ལས་ཡང་གཅིག་དབུལ་ཕོངས་ཀྱི་དཀའ་ངལ་འདི་ཏེ་ལོ་རེ་ལོ་རེ་ཏེ་ཡར་འཕར་འགྱོ་དོ་འདི་ཏེ་ཚ་གྱང་སྦོམ་ཤོས་ཅིག་ར་འདི་ཨིན་པས་ཟེར་ནཱ་གིས་གསུངས་ཏེ། ཏེ་འདི་གི་ནང་ལས་ནཱ་གིས་གསུངས་ཏེ་རིམ་གྲོ་ཡང་འབད་དགོཔ་འདུག། ཏེ་ཨ་ནི་དབུལ་ཕོངས་ཀྱི་དཀའ་ངལ་འདི་ཨིན་ཅི་མིན་ཅི་ར་སེལ་དགོ་པས། ཏེ་ནཱ་གིས་དཔྱེ་བཟུམ་ཅིག་སྦེ་ཞུ་སྟེ་ཏེ་ལ་ལུ་ཅིག་ནང་ལུ་ཏེ་ཆུ་གི་དཀའ་ངལ་ཡང་སྦོམ་སྦེ་ར་འདུག་ཟེར། ཏེ་ཨ་ནི་འབདཝ་ད་ལུ་ངེ་གི་དྲི་བ་འདི་ཏེ་ནཱ་གིས་ཆུ་གི་འཛིན་སྐྱོང་ཆུ་གི་དཀའ་ངལ་འདི་ཚུ་སེལ་ཐབས་ལུ་ཏེ་ག་དེ་སྦེ་དམིགས་པ་ག་དེ་སྦེ་བསྐྱེད་དོ་ག། ཏེ་ནཱ་གི་ཐུགས་ཀྱི་བསམ་འཆར་ག་དེ་སྦེ་ཡོད་ག་གསུང་བཀའ་དྲིན་བསྐྱང་ད་ཞུ་ནི་ལགས། གསུངས་མ་ཤིག། ལགས་སོ། བཀའ་དྲིན་ཆེ་ལགས། ཏེ་དྲི་བ་འདི་གནམ་མེད་ས་མེད་ང་ལུ་དགོ་པའི་དྲི་བ་ཅིག་ཨིན་མས་ཞུ་ནི་ཨིན་ལགས། ཏེ་ད་ད་ཅི་དུས་ཚོད་ཚུད་མ་ཚུགས་པ་ཨིན། ཏེ་མ་པ་ཞུ་ནི་སྦེ་སྡོད་ཨིན་རུང་ཏེ་ནཱ་གིས་དྲི་བ་ཨ་ཟུམ་སྦེ་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འཐུང་ཆུ་གི་དཀའ་ངལ་ཡོད་ཞུ་ནི་ཨིན་ལགས། ཞིང་ཆུ་གི་དཀའ་ངལ་ཡོད་ཞུ་ནི་ཨིན་ལགས། ནཱ་བྱོན་མི་གིས་འདི་ག་དེམ་ཅིག་མཁྱེན། ང་བཅས་ར་དྷི་གི་ལུང་པ་ལུ་ག་དེམ་ཅིག་དཀའ་ངལ་ཡོད། འཐུང་ཆུ་ག་དེམ་ཅིག་དཀའ་ངལ་ཡོད། ཨ་ནི་ཚུ་ག་ར་དཀའ་ངལ་ཡོད་ཞུ་ནི་ཨིན། དེ་འབདཝ་ད་ལུ་ད་རེས་ང་བཅས་ཀྱིས་ཡར་བདག་སྐྱོང་ནང་ལས་ཕར་བལྟ་བ་ཅིན་འཛིན་སྐྱོང་ནང་ལས་ཕར་བལྟ་བ་ཅིན་ཆུ་འདི་ག་ལུ་བདག་འཛིན་ཡོདཔ་སྨོ་ཞུ་ནི་ཨིན། ཆུ་འདི་ག་གིས་བདག་འཛིན་འབདཝ་སྨོ་ཞུ་ནི་ཨིན་ལགས། ཆུ་བདག་འཛིན་འདི་ལ་ལུ་ཅིག་གསོ་བའི་ལྷན་ཁག་གིས་བདག་འཛིན་འབདཝ་ཨིན། ལ་ལུ་ཅིག་ཞབས་ཏོག་ལྷན་ཁག་གིས་འབདཝ་ཨིན། ལ་ལུ་ཅིག་ཁྲོམ་སྡེ་གིས་འབདཝ་སྒང་ལས་ཁྱོད་ཨིན་ཟེར་མི་ང་ཨིན་ཟེར་མི་སྦེ་བར་ན་ལས་ཆུ་འདི་ལུས་དོ་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་རེས་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཆུའི་འཛིན་སྐྱོང་སྦོམ་ཅིག་འགོ་བཙུགས་ཞིནམ་ལས་སྦེ་ག་ར་ཨ་མ་སྦེ་འགོ་བཙུགས་ཞིནམ་ལས་སྦེ་ཨ་ནི་གི་འོག་ལུ་ཏེ་ད་ཆུ་གི་ཞིང་ཆུ་འབད་རུང་འདྲ་འཐུང་ཆུ་འབད་རུང་འདྲ་ག་ར་ཏེ་ཨ་ནཱ་ལུ་གཅིག་ཁར་ལུ་བསྡོམས་ཏེ་གིས་སྦེ་ཏེ་ད་གཅིག་བཟོ་ཞིནམ་ལས་ཏེ་ག་ར་འཛིན་སྐྱོང་དང་བདག་འཛིན་དང་ག་ར་ཏེ་ཨ་ནི་སྦེ་འབད་ཞིནམ་ལས་ལོ་5གི་རྒྱབ་ལུ་འབདན་ཏེ་ད་ནཱ་བུ་གི་ཆུ་ཟེར་མི་འདི་དཀའ་ངལ་མ་པ་ར་ཐོན་ནི་མེདཔ་ཅིག་ང་བཅས་ཀྱིས་བཟོ་ནི་གི་ཁས་བླངས་དམ་བཅའ་ནཱ་ལུ་ཕུལཝ་ཨིན་ཞུ་ནི་ཨིན། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་དེ་བཟུམ་སྦེ་ར་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ནམ་དང་ནམ་གནང་སྟེ་ར་འབད་རུང་ར་ང་བཅས་ར་གི་རྒྱལ་ཁབ་ཀྱི་མ་འོངས་པ་འདི་ཏེ་ན་གཞོན་གྱི་ལག་པར་ཨིན་ཟེར་ཏེ་ཡང་ནས་ཡང་དུ་བཀའ་གནངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་2007ལུ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་མེད་པའི་གི་གནས་ཚད་འདི་བརྒྱ་ཆ་4.7ལུ་སྡོད་ནུག་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་དམིགས་གཏད་བསྐྱེད་དེ་གིས་སྦེ་ཏེ་ལཱ་གཡོག་གི་དཀའ་ངལ་འདི་བརྒྱ་ཆ་2.5ལུ་བསྐྱལ་ནི་གི་དམིགས་གཏད་བསྐྱེད་དེ་ར་འབད་རུང་ར་ཏེ་ཕྱག་ལཱ་ལེགས་ཤོམ་གནངམ་ལས་བརྟེན་ཏེ་གིས་སྦེ་བརྒྱ་ཆ་2.1ལུ་བསྐྱལ་ནུག་ཟེར་ཞུ་ནི་ལགས། ད་དུས་ཅི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་མེད་པའི་གི་གནས་ཚད་འདི་བརྒྱ་ཆ་2.7ལུ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ར་གི་ན་གཞོན་ལཱ་གཡོག་གི་གོ་སྐབས་སྤྲོད་ནི་ལུ་ཏེ་གདོང་ལེན་ག་དེ་ག་དེ་སྦེ་མཛད་ནི་ཨིན་ན་ཏེ་འདི་གི་སྐོར་ལས་ཅིག་ཞུ་བ་ཕུལ་ཡི། ཡ་ལགས་སོ་ལགས་སོ། བཀའ་དྲིན་ཆེ་ལགས། མཉམ་རུབ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ན་གཞོན་འདི་ཚུ་ཏེ་ད་ཅི་ང་གོང་དུ་ཞུ་ཡི་ལགས། ད་རུང་ཏེ་ད་ཁག་ཆེ་བའི་གཏམ་འདི་ཡང་བསྐྱར་ཟེར་ད་རུང་ཞུ་དགོ་པས། ཚར་གཅིག་ང་བཅས་ཀྱི་ན་གཞོན་འདི་ཚུ་ཏེ་ད་གཡོག་མེད་པའི་གི་དཀའ་ངལ་ང་བཅས་ཤེས་ཞུ་ནི་ཨིན་ལགས། ང་ར་གི་ཁྱིམ་ནང་ལུ་ཡང་གཡོག་མེད་པའི་ལེ་ཤ་ཡོད་ཞུ་ནི་ཨིན་ལགས། ན་ཟུག་འདི་ང་ལུ་ཕོག་མས་ཞུ་ནི་ལགས། ན་ཟུག་ཕོག་མི་གི་མི་སོ་སོ་ཏེ་ད་འཆར་གཞི་བརྩམ་མི་གི་མི་སོ་སོ་འབདཝ་ད་ལུ་ནང་ན་ལུ་སྟབས་མ་བདེཝ་འདི་ནཱ་ལུ་ཐོནམ་མེན་ན་ཟེར་མནོ་བའི་གི་ཏེ་ང་ལུ་དོགས་པ་ཡོད། དེ་འབད་ནི་འདི་གིས་ན་ཟུག་ཕོག་མི་མི་ང་བཟུམ་ཅིག་གིས་ད་རིས་འཆར་གཞི་བརྩམ་ཚུགས་པ་ཅིན་ང་བཅས་ར་གི་ང་བལྟ་བ་ཅིན་ནཱ་ལུ་བྱོན་མི་ག་ར་གི་ཁྱིམ་ནང་ལུ་ཏེ་ད་གཡོག་མེད་པའི་ན་གཞོན་རེ་རེ་ལྕོགས་གྲུབ་མེད་པ་མེན་ལགས། ཁོང་ལུ་ཡོན་ཏན་མེད་པ་མེན་ལགས། གཞུང་གི་ད་འཐུས་ཤོར་ཨིན་ན་གཞུང་གི་སྟབས་མ་བདེཝ་ཨིན་ན་ག་ཅི་ཨིན་ན་སྲིད་བྱུས་ལས་བརྟེན་ཏེ་གིས་སྦེ་ན་གཞོན་གཡོག་མ་ཐོབ་མི་འདི་ཨ་ནི་དཀའ་ངལ་ཨིན། དེ་འབད་ནི་འདི་གིས་ང་བཅས་ཀྱི་ན་གཞོན་གྱི་གཡོག་འདི་ཏེ་ད་ལོ་ངོ་5འི་རིང་ལུ་ཏེ་ད་ཧ་ལམ་ཏེ་ད་བརྒྱ་ཆ་བརྒྱ་ཆ་ཟེར་བ་ཅིན་ཏེ་ད་ང་གིས་ད་རིས་ཤོབ་ཤོབ་ཅིག་འགྱོ་ནི་མས། ཏེ་བརྒྱ་ཆ་90དེ་ཅིག་འདི་ང་བཅས་ཀྱིས་ད་ཐད་རི་བ་རི་སྦེ་ར་ང་བཅས་ཀྱི་ན་གཞོན་གྱི་གཡོག་སྤྲོད་ཚུགསཔ་སྦེ་ར་བཟོ་ནི་ཨིན། ད་ག་དེ་སྦེ་སྤྲོད་ནི་སྨོ་ཟེར་བ་ཅིན་ས་གོ་ལེ་ཤ་འདུག་ཞུ་ནི་ཨིན་ལགས། ད་རིས་ནངས་པ་ནཱ་བུ་གིས་ང་གིས་ཞུ་མི་དགོ་པས། ཚར་གཅིག་གཟའ་ཟླཝ་གི་ཚེ་ལུ་ཏེ་ད་ཐིམ་ཕུག་ནང་ལས་ཕར་བཤལ་ཏེ་འགྱོ་ད་ཞུ་ནི་ཨིན་ལགས། ང་བཅས་རའི་ན་གཞོན་གྱི་གཡོག་འབད་སའི་ས་གོ་ལེ་ཤ་ཡོད་ཞུ་ནི་ཨིན་ལགས། སོ་ནམ་གྱི་ནང་ལུ་ སོ་ནམ་གྱི་ནང་ལུ་འགོ་དཔོན་སྦེ་འབད་ས་གི་ས་གོ་ཡོད། ང་བཅས་ཀྱི་མི་སྡེ་ནང་ལས་ཕར་སྟབས་མ་བདེ་བ་ཐོན་མི་གི་ལེ་ཤ་ཡོད། འདི་ནང་ལས་ཕར་གཅིག་ལས་འབད་བ་ཅིན་སློབ་དཔོན་མ་ལང་ཟེར་ཨིན་པས། གཅིག་ལས་འབད་བ་ཅིན་ནཱ་གི་རྒཔོ་གི་འོག་ལུ་ཕྱག་ཞུ་མི་གི་བདག་སྐྱོང་པ་མིན་འདུག་ཟེར། བདག་སྐྱོང་པ་མི་ལང་མས་ཟེར། གཅིག་ལས་འབད་བ་ཅིན་ཏེ་ད་ཨ་ནི་བཟུམ་མའི་གི་ནང་ཡོད། ཨ་ནི་འབད་ནི་འདི་གིས་ཏེ་ང་བཅས་ཁ་ཐུག་ལས་ག་ར་ཏེ་ད་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་བསྐྱོན་ནི་ལགས། ད་མཉམ་རུབ་ཚོགས་པ་ལུ་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ལ་ལུ་ཅིག་གིས་འབད་བ་ཅིན་ངན་ལྷད་འདི་གནམ་མེད་ས་མེད་དར་ཁྱབ་ཡར་སོ་ནུག་ཟེར། ཏེ་ལ་ལུ་ཅིག་གིས་འབད་བ་ཅིན་ངན་ལྷད་འདི་དར་ཁྱབ་མེད་ཟེར་བའི་གི་ལོ་རྒྱུས་ཐོན་ཏེ། ད་ཨ་ནི་འབདཝ་ད་ལུ་ཏེ་ནཱ་གི་ཐུགས་བསམ་ལས་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཐད་རི་བ་རི་ངན་ལྷད་འདི་འདུག་ག་མིན་འདུག་ག་ཨ་ནི་གི་བསམ་འཆར་ཅིག་བཀོད་གནང་ཟེར་ཞུ་ནི་ལགས། ཡ་ལགས་སོ། བཀའ་དྲིན་ཆེ་ལགས། ད་ང་བཅས་དྲི་བ་གི་སྦུག་ན་ལས་དྲི་བ་དམན་འདི་ཨ་ནི་སྦེ་ཞུ་ནི་མས་ལགས། ང་འབད་བ་ཅིན་ད་ནཱ་གིས་དྲི་བ་དམན་བཟུམ་ཅིག་ཏེ་ང་ལུ་བཀོད་གནང་མི་འདི་ལུ་བཀའ་དྲིན་ཆེ། ངན་ལྷད་མེད་པ་ཅིན་ཏེ་ད་རིས་ནཱ་གིས་མི་གསུང་འོང་ཟེར་མནོཝ་མས། དེ་འབདཝ་ད་ལུ་ཡོད་ཟེར་ཞུ་བ་ཅིན་ད་རིས་ནཱ་ལུ་བཞུགས་མི་གི་ངན་ལྷད་མེད་མི་ལེ་ཤ་འོང་། ནཱ་ཕུ་གི་ཐུགས་ཁ་ལུ་ཕོག་འོང་ཞུ་ནི་མས་ལགས། ད་ཡོད་དང་མེད་ད་རིས་ང་གིས་མི་ཞུ། ཨིན་ནི་སྦེ་ཞུ་རུང་ད་ནཱ་བུ་གིས་ར་གཟིགས་གནང་ཞུ་ནི་མས་ལགས། ག་དེམ་ཅིག་སྦེ་ངན་ལྷད་མེད་ཟེར་བ་ཅིན་ང་ཞུ་ནི་མིན་འདུག་ཞུ་ནི་མས། དེམ་ཅིག་ར་ཨིན་པས་ལོ་རྒྱུས་འདི། ག་དེམ་ཅིག་ཡོད་ཟེར་བ་ཅིན་ད་རིས་ང་བཅས་ཀྱིས་བཟློག་ཐབས་འབད་དགོ་པས་ཞུ་ནི་མས་ལགས། ད་ག་དེ་སྦེ་འབད་ནི། ང་གིས་འབད་བ་ཅིན་ངན་ལྷད་འདུག་ཟེར་བ་ཅིན་དང་པ་ལོ་ལྔ་གི་ནང་ལུ་ངན་ལྷད་ཡོད་ཟེར་བ་ཅིན་ད་དང་པ་ག་ཏེ་ལས་བཙུགས་ཡི་ག་འདི་ང་བཅས་སླབ་ནི་མིན་འདུག། དེ་འབདཝ་ད་ལུ་ལོ་ངོ་ལྔ་གི་འཆར་གཞི་ནང་ལུ་ངན་ལྷད་འཛུལ་དོ་ཟེར་བ་ཅིན་དང་པ་ད་རིས་ནངས་པ་གི་དུས་ཚོད་བཟུམ་ཅིག་བཙག་འཐུ་གི་སྐབས་ལུ་ངན་ལྷད་འཛུལ་མེན་ན་ཟེར་མནོ་བའི་གི་ང་ལུ་དོགས་པ་ཡོད། དེ་འབད་ནི་འདི་གིས་བཙག་འཐུ་གི་སྐབས་ལུ་ངན་ལྷད་འཛུལ་ཨིན་པ་ཅིན་ཐབས་ལམ་ལེ་ཤ་ནཱ་བུ་གི་ཐུགས་ཁ་ལུ་དྲན་དོ། ང་གིས་ཐབས་ལམ་མཁས་མཆོག་ཅིག་ཞུ་གེ། མཁས་མཆོག་ཏུ་གྱུར་པ་ཅིག་ཞུ་གེ། ཐབས་ལམ་ཨ་ནི་འདི་དམངས་གཙོ་གི་རིང་ལུགས་འདི་ར་ལྟ་བཅུག་ནི་མི་འོང་ཞུ་ནི་མས་ལགས། དམངས་གཙོ་གི་རིང་ལུགས་འདི་ར་ལྟ་བཅུག་དགོ། སྲིད་དོན་གྱི་ཚོགས་པ་འདི་ར་ལྟ་བཅུག་ནི་མི་འོང་ཞུ་ནི་མས་ལགས། དེ་འབད་ནི་འདི་གིས་ད་རིས་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ད་ཆུ་མ་གི་ཟམ་གྱི་སྦུག་ལུ་མེད། ལ་མ་གི་ལབ་རྩེ་གི་སྦུག་ལུ་མེད། ད་རིས་མནོ་བསམ་བཏང་ནི་གི་དུས་ཚོད་ཨིན་ཟེར་ཞུ་ནི་མས། བཀའ་དྲིན་ཆེ་ལགས། ལགས། ད་ང་བཅས་གོ་རིམ་དང་འཁྲིལ་ཏེ་སྦེ་དྲི་བ་དྲི་བཀོད་ཀྱི་ལས་རིམ་ནང་འབདཝ་ད་ལུ་ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་གསུམ་བཀོད་ནི་གོ་སྐབས་ཕུལ་ལས་ནི་གསུངས་ས་ཡི། ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཏེ་ད་དྲི་བ་བཀོད་ནི་གི་ལས་རིམ་འདི་ཏེ་དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་དྲི་བ་གཅིག་བཀོད་ག་ཅི་ཨིན་ན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ནང་ལུ་ཏེ་ཐེངས་གཅིག་ཏེ་གསུངས་མི་སྦེ་ང་བཅས་རྒྱལ་ཁབ་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་ཡར་ཡར་སོ་ཡི་ཟེར་ཨིན་པས། ཨིན་རུང་ང་བཅས་ཀྱིས་ཞིབ་འཚོལ་འབདཝ་ད་ལུ་དཔལ་འབྱོར་གྱི་མཁས་པ་འདི་ཚུ་གིས་ཞིབ་འཚོལ་འབདཝ་དང་འཁྲིལཝ་ད་ལུ་ཏེ་ང་བཅས་ཀྱི་ཡོདཔ་དང་མེད་པའི་གི་ཁྱད་པར་རེ་ལོ་ངོ་10གྱི་ནང་ལུ་གནམ་མེད་ས་མེད་སྦོམ་ཆགས་ཅི་ནུག་ཟེར་དེ་སྦེ་ཨིན་པས། ད་ང་གིས་འབདཝ་ད་ལུ་གཅིག་ལས་འབད་བ་ཅིན་རྒྱལ་ཁབ་ནང་འཁོད་ཐོན་སྐྱེད་ཡོངས་འབོར་འདི་ཡར་ཡར་སོ་ཡི་ཟེར། གཅིག་ལས་འབད་བ་ཅིན་ཏེ་ད་ཡོདཔ་དང་མེད་པའི་གི་ཁྱད་པར་སྦོམ་ཡར་སོ་ཡི་ཟེརཝ་ད་ལུ་ཨ་ནི་གཉིས་ཀྱི་ནང་ལུ་རྟགས་མ་མཐུན་མི་འདི་ག་ཅི་ལས་བརྟེན་ཏེ་ཨིན་ན་ཏེ་ང་གིས་ནཱ་བུ་གིས་ཅིག་ནཱ་གིས་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ། ཏེ་ནཱ་གི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་པས། ཏེ་ཅིག་ཡོདཔ་དང་མེད་པའི་གི་ཁྱད་པར་འདི་གནམ་མེད་ས་མེད་ཅིག་ང་བཅས་ནང་ལུ་སྦོམ་སྦེ་འདི་མི་མཇལ་ཞུ་ནི་ཨིན། ང་བཅས་ནང་ལུ་དབུལ་ཕོངས་ཀྱི་དཀའ་ངལ་ལས་བཅད་དེ་གིས་འབད་རུང་ར་ཧེ་མ་དབུལ་ཕོངས་ཀྱི་དཀའ་ངལ་བརྒྱ་ཆ་ལས་12སྦེ་སྡོད་ནུག་ལགས། ཏེ་ཨ་ནི་འདི་མར་ཕབ་ཕབ་སྟེ་གིས་སྦེ་ད་བརྒྱ་ཆ་ལས་ཏེ་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་ལས་ཏེ་ད་8གུ་ཐོན་སོང་ཞུ་ནི་ཨིན། ང་བཅས་ར་རྒྱལ་ཡོངས་ཀྱི་གནས་ཚུལ་འདི་ལགས། ཏེ་འདི་དང་ཅོག་ར་འཐདཔ་སྦེ་ང་བཅས་ར་གི་གཡུས་སྒོ་བདའ་སྟེ་བཞུགས་མི་ཏེ་ང་བཅས་ར་གི་སོ་ནམ་པ་ང་བཅས་ར་གི་ཉམ་ཆུང་མི་སེར་འདི་ཚུ་ལུ་ཏེ་ང་བཅས་ར་འདས་པའི་གི་ལོ་ལྔ་གི་ནང་ལུ་ང་བཅས་ར་གི་ནང་འཁོད་ཀྱི་འོང་འབབ་ཐོན་ཤུགས་འདི་གནམ་མེད་ས་མེད་ཀྱི་ཡར་འཕར་ཡར་སོ་ཡི་ལགས། ཧེ་མ་འབད་བ་ཅིན་ཐེར་འབུམ་16དེ་ཅིག་མས། ད་ཡོདཔ་ཅིག་ཐེར་འབུམ་27དེ་ཅིག་གུ་ཡར་འཕར་ཏེ་གིས་ཡར་སོ་ཡི་ཟེར་ཞུ་ནི་ཨིན། ཏེ་འདི་ཅོག་ར་འཐདཔ་སྦེ་ད་ནཱ་ལས་ཕར་ཏེ་འབད་དེ་གིས་འབད་རུང་ར་ཏེ་ང་བཅས་ར་གི་སྲིད་དོན་ཚོགས་པ་གཅིག་བ་གཅིག་དྲག་འདི་གི་ནང་ལུ་འདེམས་ངོ་ཡང་གཅིག་བ་གཅིག་དྲག་གཞུང་གི་ཕྱག་འགན་འདི་ཏེ་སྒྲིང་སྒྲིང་སྦེ་བསྣམ་ཚུགསཔ་དེ་གིས་སྦེ་ཏེ་མི་སེར་གྱི་ཕྱག་ཞུ། འདི་གི་ནང་དེ་ཉིད་ལས་ཏེ་མི་སེར་ལུ་ཏེ་དབང་ཚད་ཆེ་བའི་གི་ཐོག་ལུ་སྦེ་ཏེ་གནས་ཏེ་གིས་སྦེ་ཏེ་མི་སེར་ལུ་རང་དབང་དང་ཏེ་མ་དངུལ་འདི་ཚུ་འབོར་ཆེ་ཆེ་ཏོག་ཏོ་སྦེ་ཕུལ་ཏེ་གིས་སྦེ་ཏེ་ཕྱག་ལཱ་གཡུས་སྒོ་བདའ་སྟེ་གིས་སྦེ་གཡུས་སྒོ་ནང་ལས་ར་ཏེ་ཕྱག་ལཱ་འདི་ཚུ་གནང་སྟེ་གིས་ར་བཞུགས་པ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་གཞན་གྱིས་སླབ་སྲོལ་ཡོདཔ་བཟུམ་སྦེ་ཏེ་ལྷ་ཡུལ་ས་ཁར་ཆགས་དོ་བཟུམ་སྦེ་དགའ་སྐྱིད་ལྡན་པའི་གི་རྒྱལ་ཁབ་འདི་ཏེ་འགྱུར་ནི་གི་ཏེ་ཐབས་ཤེས་འདི་ངེའི་ཁ་ཐུག་ལས་འདི་གནམ་མེད་ས་མེད་ལེགས་ཤོམ་སྦེ་ར་མཇལཝ་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དོ་རུང་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དྲི་བ་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་ཡང་ཏེ་འཕྲོ་མཐུད་དེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ནང་འཁོད་ཀྱི་ཐོན་ཁུངས་འདི་ཏེ་ཡར་དྲག་འགྱོ་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ཕྱི་གི་ནང་འབྲེལ་དང་ ཕྱིར་ཚོང་གི་བར་ན་གི་ཁྱད་པར་འདི་ད་2013ལུ་འབད་བ་ཅིན་ཏེ་ཐེར་འབུམ་21དང་ཏེ་ཚེག་70ཡོདཔ་མས་ཟེར་ཞུ་ནི་ལགས། ད་དུས་ཅི་འབདཝ་ད་ལུ་ཏེ་37ཐེར་འབུམ་37གུ་ཡར་སོ་ནུག་ཟེར་ཞུ་ནི་ལགས། ད་ང་བཅས་ར་གི་ཡོདཔ་དང་མེདཔ་གི་ཁྱད་པར་འདི་ཡང་ཏེ་བརྒྱ་ཆ་ཚེག་38ཡར་སོ་ནུག་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ཆུང་ཀུ་ཅིག་ནང་ལུ་མི་རློབས་འདི་བཟུམ་གྱི་ཆུང་ཀུ་ཅིག་ནང་ལུ་ཡོདཔ་དང་མེདཔ་གི་ཁྱད་པར་འདི་རྒྱ་ཆེཝ་སྦེ་ཡར་སོང་པ་ཅིན་དཀའ་ངལ་དང་ཉེན་ཁ་འདི་ག་དེམ་ཅིག་ཡོདཔ་ཨིན་ན་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གི་དམངས་གཙོ་ལྟ་བ་དང་སྲིད་བྱུས་ལུ་བརྟེན་ཏེ་གིས་སྦེ་ད་ང་བཅས་ར་གི་ཡོདཔ་དང་མེདཔ་གི་ཁྱད་པར་འདི་འདི་ལུ་གདོང་ལེན་ག་དེ་སྦེ་མཛད་ནི་ན་འདི་གི་ཅིག་ཏེ་ཧིང་སངས་ས་སྦེ་ཏེ་གསུང་གནང་པ་ཅིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་གིས་གསུངམ་ཨིན་པས། ད་ནང་འདྲེན་གྱི་འདི་ཡང་ཏེ་ཚད་གཞི་ཡར་ཡར་འགྱོ་དོ་ཟེར་ཏེ་བདེན་མས་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་ཡོདཔ་ཅིག་ཁབ་དང་སྐུདཔ་ཅིག་ཡང་ང་བཅས་ནང་ལུ་བཟོ་ནི་གི་ཏེ་ལཱ་ཁག་རྐྱབ་མས་སྨོ་ཤིག་ལགས། དེ་ལས་བརྟེན་ཏེ་གིས་སྦེ་ཏེ་ནང་འདྲེན་འདི་ཏེ་ཚྭ་མཚོ་དེ་ལས་འགོ་བཟུང་སྟེ་སྦེ་ག་ར་ག་རི་མར་ཁུ་ལས་འགོ་བཟུང་སྟེ་སྦེ་ག་ར་ནང་འདྲེན་ར་འཐབ་དགོ་པས། ཏེ་ནང་འདྲེན་འཐབ་ད་ལུ་ཏེ་ད་ལྟོ་ཚུན་ཚོད་འདི་ད་ང་བཅས་ར་གི་གནམ་ལོ་1907ལས་ཚུར་ཏེ་ང་བཅས་ར་གི་རྒྱལ་བརྒྱུད་རིམ་བྱོན་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ལོ་ངོ་113དེ་ཅིག་དཀའ་ངལ་ག་ནི་ཡང་མ་བྱུང་པས། ཏེ་མ་བྱུང་མི་འདི་ཡང་ཏེ་ང་བཅས་ར་གི་ཁྱིམ་ཚང་རྒྱལ་ཁབ་འདི་ཚུ་དང་གཅིག་ཁར་ཡང་གནམ་མེད་ས་མེད་མཐུན་ལམ་གང་ཟབ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཨིན་མས། ཏེ་ག་ཅི་ར་འབད་རུང་ར་ག་ར་ཕྱི་ཁ་ལས་ར་འོངམ་མས་ལགས། དེ་འབད་རུང་ར་འདས་པའི་གི་ལོ་ལྔ་ནང་ལུ་ཏེ་གཞུང་གིས་ད་ལྟོ་གི་གཞུང་གིས་ཏེ་ཆ་རྐྱེན་ག་དེ་སྦེ་མཛད་ཡི་གོ་ཟེར་བ་ཅིན་ཏེ་དཔྱེ་མ་ཤེས་ཨ་ནི་དཔྱེ་བཟུམ་ཅིག་སྦེ་ཞུ་དགོ་པས། ཏེ་ང་བཅས་ར་གི་ཚོད་བསྲེ་མས་ལགས། ཚོད་བསྲེ་སབ་ཇི་ཚོད་བསྲེ་འདི་ཚུ་ཡང་ཧེ་མ་འབད་བ་ཅིན་ལོ་གཅིག་ནང་ལུ་ཟླཝ་བརྒྱད་དགུ་དེ་ཅིག་ཚོད་བསྲེ་འདི་མར་ལས་ནང་འདྲེན་འབད་དགོ་པས་ལགས། ད་མར་ལས་ནང་འདྲེན་འབད་དགོཔ་འདི་ཟླཝ་གཉིས་མཐོ་ར་མཐོ་བ་ཅིན་ཟླཝ་གསུམ་ཏེ་ཟླཝ་དགུ་དེ་ཅིག་ག་ར་ང་བཅས་ནང་ལས་ཏེ་ཐོན་ཏེ་གིས་སྦེ་དེ་སྦེ་འདུག་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་གི་དཔྱེ་ཨ་ནི་བཟུམ་གྱི་ལམ་ལུགས་སྲོལ་འདི་བཟོ་ནི་འདི་ད་ཁག་ཆེ་ཞུ་ནི་སྦེ། ཏེ་འདི་ཅོག་ར་འཐདཔ་སྦེ་ང་བཅས་ར་གི་ནང་ལུ་སློབ་གྲྭ་ལྟེ་བ་ཡང་འདུག། སློབ་གྲྭ་ལྟེ་བ་གི་ནང་ལུ་ཡང་ང་བཅས་ར་གི་ཨ་ལུ་འདི་ཚུ་ག་ར་ལྟོ་ཐོབ་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ཁོང་ལུ་དགོ་པའི་གི་ཅ་ཆས་ལེ་ཤ་འདུག། དཔྱེ་མ་ཤེས་ཨོམ་སོ་འདི་ཚུ་ཡང་ག་ར་ཇུ་ཏ་འདི་ཚུ་ཡང་ང་བཅས་ཀྱི་རྡོ་རྡོ་ཟེར་ཤུ་ཕེཀ་ཊི་རི་ཟེར་འདི་ནང་ལས་བཏོན་ཏེ་གིས་སྦེ་ག་ར་ནཱ་བཟོ་ཚུགས་པས། འདི་ཅོག་ར་འཐདཔ་སྦེ་ང་བཅས་ར་གི་ཕམ་ང་བཅས་ར་གི་འདི་ཚུ་གི་ཡང་ཏེ་སབ་ཇི་འདི་ཚུ་ཡང་ང་བཅས་ར་གི་ནཱ་སྐྱེས་ཏེ་གིས་སྦེ་ར་ཏེ་སློབ་གྲྭ་ལྟེ་བ་ནང་ལུ་བཙུགས་ཚུགསཔ་ད་ལུ་ཏེ་ནང་འདྲེན་འབད་ནི་འདི་ཡང་ལོ་རེ་ལོ་རེ་མར་མར་འབྱུང་ཏེ་གནས་སྟངས་དེ་ལེགས་ཤོམ་འབྱུང་ཞུ་ནི་སྦེ་བཀའ་དྲིན་ཆེ་ལགས། ལགས། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་དམངས་གཙོ་གི་རིང་ལུགས་ལུ་བལྟ་བ་ཅིན་ད་ང་བཅས་ར་གི་གཞུང་གཡོག་སྦེ་རྐྱབ་སྡོད་པའི་སྒང་ལས་སྟོབས་དགོ་ས་གོ་གནས་དགོ་ས་ག་དེ་སྦེ་ཡོད་དེ་འབད་ས་ཅི་རུང་གཞུང་གི་ཕྱག་ཕྱི་ཞུ་ནི་གི་ཐད་ཁར་ལྷོདཔ་ད་ནང་བསམ་པ་བཟང་པོ་ཅིག་ཡང་དགོ་པས། ཕྱིའི་སྤྱོད་ལམ་བཟང་པོ་ཅིག་ཡང་དགོ་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་དམངས་གཙོ་གཞུང་གི་ཐུགས་འཆར་ལས་འབད་བ་ཅིན་ཏེ་ད་བཙག་འཐུ་རནམ་ད་ལུ་མི་ལ་ལུ་ཅིག་ད་ཨ་ནི་ཚབ་བཙུགས་མི་དང་ཨ་ནི་བཟུམ་འབདཝ་ད་ལུ་ཧེ་མ་གི་མི་འདི་ཚུ་ལ་ལུ་དགོངས་ཞུ་འབད་དགོཔ་ཐོན། ཏེ་ལ་ལུ་ཅིག་གསརཔ་བཙུགས་འབདཝ་ད་ལུ་གོ་གནས་དགོ་ས་དང་བསམ་པ་བཟང་པོ་སྤྱོད་ལམ་གྱི་ཐད་ཁར་ལྷོདཔ་ད་ལུ་ད་མི་སེར་ལུ་ག་དེ་སྦེ་ཕྱག་ཞུ་ཚུགས་ནི་ག་དེ་གི་བསམ་འཆར་ཅིག་བཀོད་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་པས། ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་ད་ལྟོ་གཞི་འགྱམ་གནམ་མེད་ས་མེད་སྒྲིང་སྒྲིང་སྦེ་འདི་མ་འགྱོ་བས་ལགས། ད་2008ལུ་འགོ་བཙུགས་ཏེ་གིས་སྦེ་ད་ལྟོ་ལོ་ངོ་10ལང་མ་ལངམ་ཅིག་ར་ཨིན་པས་ཟེར་ཞུ་ནི་སྦེ། ཏེ་ད་ནཱ་ལས་ཕར་ཏེ་ལོ་ལྔ་ལྔ་གི་བར་ན་ལུ་བཙག་འཐུ་གསུམ་པ་ཚུ་བཞི་ལྔ་ཟེར་བའི་སྒང་ལས་ཏེ་འདི་གནམ་མེད་ས་མེད་རྩ་བརྟན་སྦེ་སྒྲིང་སྒྲིང་སྦེ་ར་འགྱོ་འོང་ཞུ་ནི་སྦེ། ཏེ་འདས་པའི་གི་ལོ་ལྔ་ནང་ལུ་ཡང་དུམ་གྲ་ཅིག་ཏེ་ང་བཅས་ར་གི་འཐུས་མི་འདི་ཚུ་ཡང་ཕར་དང་ཚུར་ཨེ་ཏེ་གིས་སྦེ་འགྱོ། ཏེ་འབདཝ་ད་ལུ་ཏེ་སྟབས་མ་བདེཝ་ཆུང་ཀུ་ཅིག་དེ་སྦེ་བྱུང་ནུག། ཏེ་ད་ནཱ་ལས་ཕར་འདི་རོགས་སྲིད་དོན་ཚོགས་པ་འདི་ཚུ་གིས་མི་ངོམ་འདི་ཚུ་ཡང་གཅིག་བ་གཅིག་སྒྲིང་སྒྲིང་གཅིག་བ་གཅིག་ཏེ་གདམ་ཁ་རྐྱབ་སྟེ་གིས་སྦེ་མང་པོའི་སྦུག་ལས་སེལ་ཉུང་པོའི་སྦུག་ལས་ཏེ་འཐུ་སྟེ་གིས་སྦེ་ར་ཏེ་བཙུགས་ཏེ་གིས་སྦེ་འདུག། ཨ་ནི་འབདཝ་ད་ལུ་གནམ་མེད་ས་མེད་ཕར་དང་ཚུར་ཨེ་ཏེ་གིས་སྦེ་ཡང་ཏེ་མི་འབྱུང་འོང་ཞུ་ནི་སྦེ། དེ་ལས་གཞུང་གཡོག་ནང་བཞུགས་མི་འདི་ཚུ་གིས་ཡང་ཏེ་འདི་གི་ནང་ལས་སྲིད་དོན་ཚོགས་པ་འདི་ཚུ་གིས་སྒྲིང་སྒྲིང་ནང་ལས་སྒྲིང་སྒྲིང་བཙུགས་ནི་འདི་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལུ་ཨིན་མས་པ་ལགས། ཏེ་ཐད་ཀར་དུ་དམིགས་བསལ་དུ་རང་གི་གཡུས་སྒོ་ནང་འགྱོ་སྟེ་གིས་སྦེ་གཡུས་སྒོ་གི་དཀའ་ངལ་སེལ་འབདཝ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཚུ་ཡང་མར་དྲག་མར་ཕབ་འབད་ནི་གི་དོན་ལུ། ཏེ་ཨ་ནི་འབདཝ་ད་ལུ་ཏེ་རང་གི་རྒྱལ་ཁབ་ལུ་ཕྱག་ཞུ་ཟེར་རུང་དེ་སྦེ་མེན། ཏེ་རང་གི་ཤེས་ཚད་ཡང་སྦོམ། ཏེ་གོ་ས་ཡང་སྦོམ། ཏེ་འདི་ནང་ལས་བསམ་པ་དང་སེམས་བསྐྱེད་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ཚུ་འདི་གནམ་མེད་ས་མེད་ཏེ་རག་ལསཔ་འདི་ཏེ་བསམ་པ་དང་སེམས་བསྐྱེད་འདི་ར་དགོཔ་ཨིན་མས། ཁྱད་ཆོས་ག་དེམ་ཅིག་ཡོད་དེ་གིས་འབད་རུང་ར་རང་གི་བསམ་པ་དང་སེམས་བསྐྱེད་འདི་ལེགས་ཤོམ་མེད་པ་ཅིན་ཏེ་རྩ་ལས་ར་ཕྱག་ཞུ་ཚུགས་པ་འདི་ལཱ་ཁག་འདུག། རང་དོན་འདི་ར་སྒྲུབ་སྡོད་ནི་གི་ཏེ་ཉེན་ཁ་ཡང་སྦོམ་སྦེ་ར་མཇལཝ་ཨིན་པས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་འདི་ལེགས་ཤོམ་འགྱོ་དོ་བཟུམ་སྦེ་ར་ཚོརཝ་མས། དེ་འབད་རུང་ར་ལོ་ངོ་10ལས་མ་འགྱོ་ནི་དེ་གིས་ཏེ་ད་ལྟོ་ཏེ་གཞི་འགྱམ་སྒྲིང་སྒྲིང་འགྱོ་བའི་ སྒང་འབད་ནི་འདི་གིས་དུམ་གྲ་རེ་ཐང་ཐད་ཤོར་དོ་འོང་། ཏེ་ད་ནཱ་ལས་ཕར་འདི་ཏེ་དེ་བ་སྒྲིང་སྒྲི་སྦེ་ལེགས་ཤོམ་སྦེ་ར་ཏེ་འགྱོ་འོང་ཟེར་བའི་གི་ང་རའི་ཁ་ཐུག་ལས་རེ་སྨོན་ནང་དེ་སྦེ་ཡོད་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་ང་བཅས་ཀྱིས་ལན་གསུང་ནི་གོ་སྐབས་ཕུལ་ཚར་ཡི་ལགས། ད་ལན་གསུང་ནི་གི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན། དྲི་བ་འདི་བཞེས་མི་གི་སྲིད་ཚོགས་གསུམ་གྱི་ངོ་ཚབ་ཀྱིས་བཀོད་འོང་། དེ་འབདཝ་ད་ལུ་དང་པ་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་གཅིག་ལགས། ལགས་སོ་ལགས། བཀའ་དྲིན་ཆེ། ད་ང་བཅས་ནཱ་གིས་ག་དེམ་ཅིག་མཁྱེན་ཞུ་ནི་མེད་ལགས། ང་བཅས་གཡུས་སྒོ་ནང་ལས་ཕར་བཤད་དེ་འགྱོཝ་ད་ལུ་ཏེ་ད་ང་བཅས་ཚོགས་རྒྱན་ལྷག་མི་གི་རྣམ་པ་མ་འདྲཝ་ཨིནམ་ལས་བརྟེན་ཏེ་གིས་སྦེ་འོང་ནི་མས། ཏེ་ད་ཚོགས་རྒྱན་བཙུགས་མི་གི་ཐུགས་བཞེད་གནང་མི་མ་འདྲཝ་ལེ་ཤ་ཐོན་མས་ཞུ་ནི་མེད་ལགས། དང་པ་ད་ལེ་ཤ་ཡོད་པའི་ནང་ལས་ང་གཉིས་ཞུ་གེ་ལགས་ནཱ་བུ། དང་པ་གཅིག་གིས་ག་ཅི་སླབ་སྨོ་ཟེར་བ་ཅིན་ང་ཧེ་མ་ལས་ར་ཨ་ནི་ཚོགས་པ་ནང་ཨིན་ཟེར། ད་ང་མ་ཤི་ཚུན་ཚོད་ང་ནཱ་ར་སྡོད་ནི་ཟེར། ད་ཁྱོད་ར་དགོངས་མ་ཁྲེལ། ང་ཐ་དམ་ཚིག་བཟུང་དགོ་པས་ཟེར་མི་གཅིག་འདུག་ཞུ་ནི་མེད་ལགས། གཅིག་འདི་ཡང་རོགས་གནམ་མེད་ས་མེད་མ་བཟུམ་སྦེ་ཏེ་ཐུགས་བསམ་གནམ་མེད་ས་མེད་རྒྱ་ཆེ་ས་ལས་བཞེས་མི་གཅིག་འདུག་ཞུ་ནི་མེད་ལགས། ད་གཅིག་འབད་བ་ཅིན་ད་ནཱ་གིས་ད་ལྟོ་འདི་སླབ་རུང་ཁུངས་མེད་ཟེར། ད་ནཱ་གིས་ཁས་བླངས་གསལ་བསྒྲགས་ཅིག་ཕུལ་གནང་། ནཱ་གིས་ཁས་བླངས་གསལ་བསྒྲགས་ཅིག་བལྟ་གེ། ནཱ་གི་ལྟ་བ་ཅིག་བལྟ་གེ། ནཱ་གི་གཞི་རྩ་ཅིག་བལྟ་གེ། ནཱ་གི་རྒྱལ་ཁབ་ནང་གི་སྟབས་བདེཝ་མ་བདེཝ་ཅིག་བལྟ་གེ་ཟེར། ཨ་ནི་བཟུམ་མའི་གི་གཉིས་ཡོད་པའི་ནང་ལས་ཏེ་ང་བཅས་རྒྱལ་ཁབ་ནང་ལུ་ནཱ་གིས་འབད་བ་ཅིན་ད་ཚོགས་རྒྱན་བཙུགས་མི་གི་མནོ་བསམ་བཏང་མི་འདི་ག་བཟུམ་ཅིག་ཡོད་པ་ཅིན་ཏེ་ད་དྲག་ནི་མས་ཟེར་མི་གི་ཏེ་ད་དྲི་བ་ཅིག་ཨིན་ཞུ་ནི་མེད་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་དྲང་བདེན་དང་འདྲ་མཉམ་གྱི་ཐོག་ལས་མི་དབང་འབྲུག་རྒྱལ་བཞི་པ་གི་ཐུགས་དོན་སྒྲུབ་ནི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་འདི་ཨིན་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱི་ཁག་འདི་ག་ཅི་ཆེཝ་སྨོ་ཟེར་བ་ཅིན་ཚོགས་པ་གི་ལྟ་བ་དང་གཞི་རྩ་འདི་ར་ཁག་ཆེ་ཟེར་ཞུ་ནི་ལགས། ཚོགས་པ་གི་ལྟ་བ་དང་གཞི་རྩ་འདི་ལེགས་ཤོམ་ཡོད་པ་ཅིན་ཏེ་ཁས་བླངས་གསལ་བསྒྲགས་དང་དེ་ལས་ད་ཚོགས་པ་འདི་ནང་ལུ་འབད་དགོ་ཟེར་མི་འདི་ཏེ་རང་བཞིན་གྱིས་ར་ཏེ་གནས་སྟངས་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། ཁག་ག་ཅི་ཆེཝ་སྨོ་ཟེར་བ་ཅིན་ཏེ་ཚོགས་པ་གི་ལྟ་བ་དང་གཞི་རྩ་འདི་ཏེ་འགལ་ནི་མི་འོང་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་མི་མང་ལུ་ཕན་ཐོགས་པའི་གི་ལྟ་བ་དང་གཞི་རྩ་དྲང་བདེན་དང་འདྲ་མཉམ་ད་ཆོས་དང་དོན་མཐུན་པའི་གི་ཏེ་ལྟ་བ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་གྱི་ཐ་དམ་ཚིག་བསྐྱེད་དེ་གིས་སྦེ་ཏེ་འཕྲོ་མཐུད་མཛད་མི་འདི་ལུ་ཏེ་རང་གི་ཏེ་ལྟ་བ་འདི་ལུ་ར་ཏེ་གཞི་འདི་གུ་ར་བཞག་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་དྲི་བ་ཅིག་བཀོད་བཀའ་དྲིན་བསྐྱང་གནང་ལགས། ལགས། བཀའ་དྲིན་ཆེ་ལགས། ད་ཅི་ནཱ་གིས་གསུངས་ཏེ་ད་ང་བཅས་རྒྱལ་ཁབ་ནང་ལུ་ཏེ་རང་མགོ་རང་འདྲོངས་སྦེ་ཏེ་ལྷོད་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་2025ལུ་ཏེ་ད་ལྟོ་གི་ཏེ་བརྒྱ་ཆ་7ལས་ཡོདཔ་ཅིག་10དེ་ཅིག་གི་ནང་ལུ་ཏེ་ཡར་སེང་འབད་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། འདི་ཏེ་འབདཝ་ད་ལུ་ཡང་ནཱ་གིས་གནས་སྐབས་བཟུམ་ཅིག་སྦེ་གསུངས་ཏེ་ཏེ་ལྟ་བཤལ་འདི་ཡང་ཏེ་ཡར་རྒྱས་གཏང་དགོ། ཏེ་ང་བཅས་ར་གི་གློག་མེ་ལས་འཛིན་འདི་ཡང་ཏེ་གནམ་མེད་ས་མེད་ཡར་དྲག་གཏང་དགོ་ཟེར་བ་ཅིག་སྦེ་ནཱ་གིས་གསུངས་ཏེ་ཏེ་གློག་མེ་ལས་འཛིན་གྱི་ཁ་ཐུག་ལས་ནཱ་གིས་ཡར་དྲག་ག་དེ་སྦེ་གཏང་ནི་ཨིན་ན་ནཱ་གི་ཐུགས་ཀྱི་བསམ་འཆར་ཅིག་གསུང་བཀའ་དྲིན་བསྐྱང་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱུ་དངོས་གནམ་མེད་ས་མེད་མེད་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་ཡོད་རུང་མེད་རུང་ར་འབད་ཚུགསཔ་འདི་དང་པ་གློག་མེ་འདི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་རྒྱལ་ཁབ་ནང་ལུ་གློག་མེ་འཕྲུལ་ཁང་གསུམ་དེ་ཅིག་ཏེ་ནཱ་འབྲུག་ཚ་ས་གི་ས་ཁོངས་ནང་ལུ་ཡོད་ཟེར་ཞུ་ནི་ལགས། ད་ང་བཅས་རའི་ཚོགས་པ་གི་ཁ་ཐུག་ལས་ག་དེ་དྲག་དྲག་ག་དེ་མགྱོགས་མགྱོགས་ཏེ་སྒྲུབ་ནི་དང་ཏེ་ནཱ་ལས་ཕར་ཏེ་2013ལུ་ཏེ་འཆར་གཞི་བརྩམས་ཏེ་ཡོད་མི་གློག་མེ་འཕྲུལ་ཁང་10དེ་ཅིག་ཡོད་ཟེར་ཞུ་ནི་ལགས། དེ་ཚུ་ག་དེ་དྲག་དྲག་ཏེ་གཞི་བཙུགས་འབད་ནི་དང་དེ་གི་ནང་དུ་ལས་ཏེ་ང་བཅས་ར་ནཱ་ར་དྷི་ས་སྟེང་གི་འདེམས་ཁོངས་ནང་ལུ་ཡང་ཏེ་ལ་གམ་རི་ཆུ་གི་གློག་མེ་བཟུམ་ཅིག་ལུ་ཡང་ཏེ་གཙོ་རིམ་སྒྲིག་སྟེ་གིས་སྦེ་ཏེ་ང་བཅས་ཚོགས་པ་གི་ཁ་ཐུག་ལས་ཏེ་རང་མགོ་རང་འདྲོངས་སྒྲུབ་ཐབས་ཀྱི་གནད་དོན་ལུ་ཏེ་ང་བཅས་རའི་ཁ་ཐུག་ལས་ཕྱག་ལཱ་ཨ་ནེ་སྦེ་གནང་ནི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ལྟ་བཤལ་ལུ་ཡང་ཏེ་ང་བཅས་ཀྱི་སྲིད་བྱུས་ལུ་བསྒྱུར་བཅོས་གནང་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ལྟ་བཤལ་གྱི་གོ་སྐབས་འདི་ལེ་ཤ་འདུག་ཟེར་ཞུ་ནི་ལགས། ཏེ་ང་བཅས་ཚོགས་པ་གི་ཁ་ཐུག་ལས་ག་དེ་དྲག་དྲག་ཏེ་གོ་སྐབས་འདི་ལེན་ཏེ་གིས་སྦེ་ཏེ་རང་མགོ་རང་འདྲོངས་སྒྲུབ་ནི་དང་ཏེ་དཔལ་འབྱོར་གྱི་གནས་ཚད་ཡར་འཕར་འདི་ཏེ་10ལུ་བསྐྱལ་ཚུགས་པའི་གི་དམིགས་གཏད་འདི་ཨ་ནི་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འབྲུག་ཕུན་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་ཀྱི་ནང་ན་ལུ་སྟབས་བདེ་མ་བདེ་གི་ལོ་རྒྱུས་ཐོནམ་ད་ར་ད་ང་བཅས་ཧེ་མ་གི་འབད་བ་ཅིན་ད་ང་བཅས་ར་རྒྱ་གར་གཞུང་གི་མ་དངུལ་འདི་ད་འདི་དཀའ་ངལ་སེལ་ཚུགས་མི་གི་ཅིག་དང་ལ་ལུ་ཅིག་གིས་དཀའ་ངལ་སེལ་མ་ཚུགས་པའི་གི་ལོ་རྒྱུས་ལེ་ཤ་ཐོནམ་ཨིན་མས། ད་ནཱ་ཕུན་སུམ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་འབད་བ་ཅིན་ད་ཨིན་ཌི་ཡན་རུ་པི་ཟེར་ང་བཅས་རྒྱ་གར་གཞུང་གི་མ་དངུལ་འདི་ཐེངས་རེ་བ་རེ་ད་ལྟོ་ཡང་དཀའ་ངལ་འདུག་ག་ཡང་ཅིན་དཀའ་ངལ་འདི་སེལ་ཚུགས་ཅི་ག་དེ་གི་བསམ་འཆར་ཅིག་བཀོད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རྒྱ་གར་གཞུང་གི་མ་དངུལ་འདི་ཏེ་ཕྱི་རྒྱལ་གྱི་མ་དངུལ་ཨིན་མས་ཟེར་ཞུ་ནི་ལགས། ད་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་2013ལུ་ཏེ་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ཀྱི་རྒྱ་གར་གྱི་རུ་པི་འདི་མ་ལང་པའི་གི་དཀའ་ངལ་ཐོན་ཡི་ཟེར། དེ་ནང་ལུ་ཏེ་ ལེ་ཤ་ར་ཏེ་སོང་ཡི་ཟེར་ཞུ་ནི་ལགས། ད་དུས་ཅི་འབདཝ་ད་ལུ་ཏེ་རྒྱ་གར་གྱི་རུ་པི་འདི་དཀའ་ངལ་སེལ་ཡི་ག་ཟེར་བ་ཅིན་ཏེ་དཀའ་ངལ་འདི་མ་སེལ་ཡི་ཟེར་ཞུ་ནི་ལགས། དཀའ་ངལ་སེལ་བ་ཅིན་ནམ་དང་ནམ་འབྲུག་གི་དངུལ་ཁང་ནང་དངུལ་ཁང་ཚུ་ནང་ལས་ཕར་ཏེ་འགྱོཝ་ཅིག་ཐོབ་ཆོག་ཆོག་འོང་གོ་ཟེར་ཞུ་ནི་ལགས། ཏེ་དཀའ་ངལ་མ་སེལ་བ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱི་དངུལ་ཁང་ནང་ལས་ཕར་ཏེ་རུ་པི་འདི་ལེན་པར་འགྱོ་བ་ཅིན་ཐོབ་མི་ཚུགས་ཟེར་ཞུ་ནི་ལགས། ད་རུ་པི་འདི་ག་གིས་གནངམ་སྨོ་ཟེར་བ་ཅིན་ཏེ་ཨར་ཨེམ་ཨེཕ་གིས་གནངམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་དཀའ་ངལ་འདི་མ་སེལ་ཟེར་ཞུ་ནི་ལགས། ད་གཅིག་འདི་ཏེ་ང་བཅས་ཀྱི་ནང་ལུ་རུ་པི་འདི་ཐོབ་ཚུགས་མི་འདི་ད་མི་སེར་མང་གིས་ར་མི་མཁྱེན་ཟེར་ཞུ་ནི་ལགས། ཏེ་འབྲུག་དངུལ་ལས་དབང་འཛིན་གྱིས་ཕྱག་ལཱ་ག་ཅི་གནངམ་སྨོ་ཟེར་བ་ཅིན་ད་ཕྱི་རྒྱལ་གྱི་མ་དངུལ་ད་ཌོ་ལར་འདི་ཚུ་ང་བཅས་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ཕར་ང་བཅས་ཀྱི་རྒྱལ་ཁབ་ནང་ན་མ་འཛུལ་ལས་ར་ཏེ་ཌོ་ལར་འདི་ཏེ་རུ་པི་ནང་ལུ་ཏེ་སོར་བཞག་འབད་དེ་གིས་སྦེ་སོར་ཏེ་གིས་སྦེ་ཏེ་ལེན་མི་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་རུ་པི་འདི་ཁག་ཆེ། དེ་འབདཝ་ད་ལུ་ང་བཅས་ཚོགས་པ་ག་ར་བྱོན་ཏེ་ར་འབད་རུང་ར་དེ་གི་དཀའ་ངལ་གྱི་གདོང་ལེན་འདི་མཛད་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་གནས་སྟངས་འདི་ད་གནམ་མེད་ས་མེད་ཏེ་ལེགས་ཤོམ་ཅིག་ལུ་འགྱུར་ཏེ་མེད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འབྲུག་ཕུན་ཚོགས་པའི་ངོ་ཚབ་ལུ་ང་བཅས་ཀྱི་གཞན་མི་གི་སྲིད་ཚོགས་གསུམ་གྱི་ངོ་ཚབ་ཀྱིས་དྲི་བ་རེ་རེ་བཀོད་དེ་གིས་སྦེ་ལན་གསུང་ནིའི་གོ་སྐབས་ཕུལ་ཚར་ཡི་ལགས། ད་ད་ལྟོ་གི་ལས་རིམ་འདི་ནང་ལུ་སྐོར་ཐེངས་ཀྱི་ནང་ལུ་མཇུག་འདི་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་དྲི་བ་རེ་རེ་བཀོད་ནི་གི་གོ་སྐབས་འདི་ཨིན། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་དྲི་བ་ཅིག་བཀོད་བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ང་ར་གི་ཀུན་མཉམ་གྱི་མཉམ་རོགས་འདི་ཏེ་ང་བཟུམ་ཅིག་ར་ཏེ་སྲིད་དོན་ཚོགས་པ་གསརཔ་ནང་ལས་ཏེ་བྱོན་མི་གི་འདེམས་ངོ་ཅིག་ཨིན་པས། དེ་འབདཝ་ད་ལུ་ད་ང་བཅས་སྲིད་ཚོགས་གསརཔ་གཉིས་ཀྱི་ཏེ་ད་རོགས་ང་བཅས་ཆ་རོགས་གཉིས་པ་ལྷག་པའི་གི་འགན་ཁུར་ཐེབས་ཅིག་ཏེ་ནཱ་གིས་ག་ཅི་ཅིག་བྱོནམ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་སྲིད་ཚོགས་གསརཔ་ཅིག་འབད་བའི་སྒང་ལས་ད་ང་བཅས་ར་གི་སྡུག་བསྔལ་དང་ཚ་གྱང་ཐེབས་སྦེ་འབག་དགོཔ་ག་ཅི་ཡོད་ག་གི་སྐོར་ལས་ཨིན་མས། དེ་ཡང་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གིས་ད་ཁས་བླངས་གསལ་བསྒྲགས་འདི་ཚུ་མ་བཏུབ་བཏུབ་སྦེ་བཟོ་སྟེ་ཡོད། འདི་ཚུ་ག་ར་ང་བཅས་ཀྱིས་ད་ཐུགས་ཁར་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་ནང་ལུ་གཙོ་རིམ་དང་པ་ག་ཅི་བྲིས་ཏེ་ཡོད་ཟེར་བ་ཅིན་ད་ང་བཅས་ར་གི་ཏེ་ཆ་མཉམ་ལུ་ད་འཐུང་ཆུ་གི་དཀའ་ངལ་སེལ་ནི་གི་ཅིག་དང་ཞིང་ཆུ་གི་དཀའ་ངལ་སེལ་ནི་གི་ཅིག་སྦེ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ལུ་སྟབས་མ་བདེཝ་ལེ་ཤ་ཡོད་པ་ལས་བརྟེན་ཏེ་གཞན་སྟབས་མ་བདེཝ་ག་ཅི་ཡོད་དེ་འབད་ས་ཅི་རུང་ང་བཅས་ར་འཐུང་ཆུ་དང་ཞིང་ཆུ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཡར་མེ་རག་སག་སྟེང་གི་ཁ་ཐུག་ལས་འབད་བ་ཅིན་འཐུང་ཆུ་འདི་གནམ་མེད་ས་མེད་ཁག་ཆེ། ར་དྷི་ཕོངས་མེད་ཀྱི་བཟུམ་ཅིག་འབད་བ་ཅིན་ཏེ་ཞིང་ཆུ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་འབད་བ་ཅིན་ད་ང་བཅས་ར་གི་གྲོང་གསེབ་མཐའ་ཟུར་གཡུས་ཁ་ལས་ཕར་འགྱོ་བལྟ་བའི་སྒང་ལས་ཏེ་དཀའ་ངལ་འདི་གང་སེལ་མ་ཚུགས་པས་ཟེར་ཞུ་ནི་ལགས། ད་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ས་གནས་མཐའ་ཟུར་ལས་ཕར་ཏེ་ག་ཏེ་གིས་མ་ཁྱབ་ས་ལས་ཕར་ང་བཅས་ར་གི་དད་དམ་གཙང་པའི་གི་ཐོག་ལས་དྲང་བདེན་གྱི་ཐོག་ལས་ངན་ལྷད་རྩ་ལས་ར་མེདཔ་གི་ཐོག་ལས་སྦེ་མཐའ་ཟུར་གཡུས་ཚན་ཅིག་ནང་ག་གིས་ར་འབད་དེ་འབད་ས་ཅི་རུང་ཏེ་ཨ་ནི་ང་བཅས་ཀྱིས་གྲོགས་རམ་ལྷོད་མ་ཚུགས་པའི་ས་ཁར་ལུ་ང་བཅས་ཀྱིས་གྲོགས་རམ་འབད་ནི་གི་ང་བཅས་ཀྱིས་ཁས་བླངས་ཡང་དེ་སྦེ་ཡོད། དེ་སྦེ་འབད་ཡང་འབད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་དྲི་བ་འདི་མི་སེར་དམངས་གཙོའི་ཚོགས་པ་གི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ། ད་ཅི་ནཱ་གིས་གསུངས་གནང་དེ་བ་ལགས། ང་བཅས་ར་ནཱ་ལུ་ངན་ལྷད་འདི་ཏེ་རྩ་མེད་སྦེ་བཏང་ནི་འདི་གནམ་མེད་ས་མེད་ཁག་ཆེ། འདི་ཨིན་ཅི་མིན་ཅི་བཏང་ནི་གི་ཏེ་ནཱ་གི་ཚོགས་པ་གི་ཏེ་དམིགས་གཏད་འདི་འདི་ར་ཨིན་ཟེར། ཏེ་ནཱ་ཁྱོད་ར་གི་ཁྱད་ཆོས་འདི་ཡང་ཏེ་བཟོ་རིག་ནང་ལུ་ཨིན་པས། ཨིན་ཇི་ནི་ཡར་རིང་ནང་ལུ། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ངན་ལྷད་འདི་ཨིན་ཇི་ནི་ཡར་རིང་ནང་ལུ་ཡང་ཊེན་ཌ་རིང་འབདཝ་ད་གི་ཡང་ཅིན་ལཱ་འདི་ཚུ་ཏེ་ལས་སྣ་འདི་ཚུ་ནེམ་འབདཝ་ད་གི་ནང་ལུ་ཡང་ཏེ་འབྱུངམ་ཨིན་མས་ཟེར་མི་ལ་ལུ་གིས་དེ་སྦེ་སླབ་ས་ཡང་ང་ར་དུམ་གྲ་རེ་གོ་ཡི། ཏེ་ཨ་ནཱ་ལུ་ནཱ་གི་ཐུགས་ཁ་ལུ་འབད་བ་ཅིན་ཨ་ནི་འདི་ཚུ་ནང་ལུ་ཏེ་ངན་ལྷད་འདི་ཏེ་ག་དེ་སྦེ་གནམ་མེད་ས་མེད་ཏེ་ཚ་གྱང་ཕོག་པའི་གི་ངན་ལྷད་ར་འདུག་ག་ཟེར་ནཱ་ལུ་དྲི་བ་ཅིག་འདི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་ད་ཊེན་ཌར་གྱི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་མིག་མཐོང་ལག་བཟུང་འདི་ཞུ་ནི་མེད། དེ་འབདཝ་ད་ཁ་ལས་ཁ་རྒྱུན་སྣ་ལས་སྣ་རྒྱུན་སྦེ་ང་བཅས་དེ་སྦེ་བལྟ་བ་ཅིན་ཏེ་ཊེན་ཌར་འདི་ནང་ལུ་ང་བཅས་ར་གི་ངན་ལྷད་དུམ་གྲ་ཅིག་ཡོད་པའི་གི་ལོ་རྒྱུས་དུམ་གྲ་རེ་གོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཡང་ང་བཅས་ར་གིས་ཏེ་མར་ཕབ་རྐྱབ་ནི་གི་དོན་ལས་ཏེ་ང་བཅས་ར་གིས་ངན་ལྷད་རྩ་མེད་བཏང་དགོ་ཟེར་ང་བཅས་ར་གིས་གཙོ་རིམ་དང་པ་སྦེ་བྲིས་ཏེ་ཡོད་མི་འདི་ཡང་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་ཡང་ངན་ལྷད་འདི་ག་ཅི་གི་ཐོག་ལས་སྦེ་ང་བཅས་ཀྱིས་རྩ་མེད་བཏང་དགོཔ་སྨོ་ཟེར་བ་ཅིན་སྟབས་ཅིག་འབད་བ་ཅིན་ཐ་ན་གཞི་ཆུང་ཀུ་ཅིག་ལས་འགོ་བཟུང་ང་བཅས་ར་རྡོག་མ་ཁམ་ཏོ་ཅིག་ལས་ཀྱི་འགོ་བཟུང་བེར་དམ་ཅིག་ཅིག་ལས་ཀྱི་འགོ་བཟུང་ཐ་ན་ལྟོ་ཕོགས་ཅིག་ལས་ཀྱི་འགོ་བཟུང་བའུ་ཅར་རེམ་ཉིམ་གྱི་འགོ་བཟུང་ད་ཨ་ནི་ཚུ་ག་ར་འདི་ཚུ་ལུ་བལྟ་སྟེ་གིས་སྦེ་ང་བཅས་ར་གི་ཚོགས་རྒྱན་འདི་ཡར་སོངམ་འདྲཝ་ཅིག་འབད་བ་ཅིན་ངན་ལྷད་འདི་ཐད་རི་བ་རི་ཡོད་པའི་གི་རྟགས་མཚན་ཅིག་སྟོནམ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཕམ་བཟང་པོ་གིས་ཏེ་དཀའ་བ་སྤྱད་དེ་གིས་སྦེ་ ང་བཅས་ར་གི་ལྷ་ཡི་གྲོང་ཁྱེར་འདི་ང་བཅས་རྒྱལ་ཁབ་ལུ་སྤྲོད་བཞག་སྟེ་ཡོད། ཏེ་ནཱ་ལས་ཕར་བཏབ་སྟེ་ང་བཅས་ར་གི་མ་འོངས་བུ་གཞི་ཕ་ལས་བུ་བུ་ལས་ཚ་ལུ་སྤྲོད་ན་མ་སྤྲོད་ན་ང་བཅས་ར་གི་ད་ནཱ་གཡུས་ཁར་སྡོད་མི་གི་མི་སེར་འདི་ཚུ་ལུ་རག་ལས་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་མི་གཅིག་དང་གཉིས་ཀྱིས་ད་ངན་ལྷད་རྩ་ལས་མེདཔ་བཟོ་ནི་གི་རྩ་འགེངས་ནི་མེན་པར་འབད་ཞིནམ་ལས་ང་བཅས་ག་ར་གིས་འབད་དེ་འབད་ཚུགས་ཅི་རུང་སྤྱི་རིམ་གྱི་ཐོག་ལས་སྦེ་ཏེ་ཕམ་ཡོད་སར་བུ་དེ་སྡོད་ནི་གི་གོ་སྐབས་ཐོབ་ནི་ཅིག་སྦེ་ནཱ་གིས་ཐུགས་བཞེད་གནང་སྟེ་གིས་སྦེ་ངན་ལྷད་རྩ་དང་སྤུ་ལས་མེདཔ་སྦེ་ནཱ་གིས་བསམ་འཆར་དེ་སྦེ་གནང་སྟེ་གིས་སྦེ་ཚོགས་རྒྱན་འདི་ཡང་དེ་སྦེ་གནང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་བཀོད་ནི་ལགས་དྲི་བ་འདི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ནང་2007ལས་2013ཚུན་ཚོད་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་ཡི་ཟེར་ཞུ་ནི་ལགས། ད་2013ལས་2018ཚུན་ཚོད་ནང་ལུ་འབྲུག་དམངས་གཙོ་ཚོགས་པ་གིས་གཞུང་སྐྱོང་ཡི་ཟེར་ཞུ་ནི་ལགས། ད་ནཱ་གི་ཐུགས་ཁ་ལུ་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ཀྱི་གནས་ཚད་འདི་ཏེ་ནཱ་གིས་ག་ཅི་བཟུམ་ཅིག་ལུ་ཏེ་ཐུགས་བཞེད་གནང་དོ་ག། དེ་གི་སྐོར་ལས་ཅིག་ད་ནཱ་ཚོགས་པ་གི་ཁ་ཐུག་ལས་ཐེབས་སྦེ་ཕྱག་ལཱ་མཛད་ནི་གི་ཐུགས་བཞེད་ཅིག་ག་ཅི་ཡོད་ག་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། འདི་ཡང་གནམ་མེད་ས་མེད་ཁག་ཆེ་བའི་གི་ཉིནམ་ཅིག་ཨིན་མས། ད་གཞུང་རང་རང་སོ་སོ་གི་ད་གཞུང་སྐྱོང་འབད་བའི་སྐབས་སུ་ལུ་རང་རང་སོ་གི་གནས་སྟངས་དང་བསྟུན་ཏེ་གིས་སྦེ་ཏེ་འདྲ་མ་འདྲ་ལེ་ཤ་ཅིག་འགྱོ་མི་ཡང་འདུག་ཟེར་ཞུ་ནི་ལགས། ད་ཧེ་མ་ད་ཕུན་སུམ་ཚོགས་པ་གི་གཞུང་སྐྱོང་ད་ཤུལ་མ་འབདཝ་ད་ལུ་ད་དམངས་གཙོ་ཚོགས་པ་གི་གཞུང་སྐྱོང་འབདཝ་ད་ལུ་ཁྱད་པར་འདི་ལེ་ཤ་ཅིག་འདུག། ད་ཡོདཔ་མེདཔ་འདི་ཚུ་ག་ར་ནཱ་ཞུ་ནི་གི་ཏེ་འོས་འབབ་ཅིག་ཡང་མིན་འདུག། ད་ཨིན་རུང་ར་ང་བཅས་ནཱ་གི་ད་རྒྱལ་ཁབ་འདི་གཞུང་སྐྱོང་འབད་བའི་སྐབས་སུ་ལུ་ད་ང་ར་གི་བསམ་འཆར་འབད་བ་ཅིན་ད་ང་བཅས་ར་གི་གཞུང་སྐྱོང་འདི་དུམ་གྲ་ཅིག་ད་ཚོགས་པ་ག་གི་ཧོངས་ལས་འདི་འབད་དེ་འབད་ས་ཅི་རུང་གཞུང་སྐྱོང་དུམ་གྲ་རེ་སྤེལ་སྤེལ་སྦེ་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ལུ་ཕན་མི་ཐོགས་ག་ཟེར་བའི་མནོ་བ་ཅིག་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་ད་གཞུང་སྐྱོང་གོ་སྐབས་ཐོབ་ནི་གི་དོན་ལས་ཅིག་འབད་བ་ཅིན་ཁས་བླངས་གསལ་བསྒྲགས་ཀྱི་དཔྱེ་ཅིག་ཞུ་བ་ཅིན་ང་བཅས་ར་ཁས་བླངས་གསལ་བསྒྲགས་འབད་བའི་སྐབས་ལུ་ཏེ་ག་གིས་ར་འབད་དེ་འབད་ས་ཅི་རུང་ནམ་མཁའ་གི་སྐར་མ་ཕབ་བྱིན་ནི་གི་ལ་སོགས་པ་རྒྱ་མཚོ་ནང་གི་ནོར་བུ་བཏོན་བྱིན་ཆོག་པའི་གི་ལ་སོགས་པ་ཏེ་ཨ་ནི་བཟུམ་ཅིག་གིས་ཏེ་ཁས་བླངས་གསལ་བསྒྲགས་འབད། ཏེ་ན་བུ་མི་སེར་ཆ་ཁྱབ་ཀྱིས་ཁས་བླངས་གསལ་བསྒྲགས་ཀྱི་འདི་ལུ་བལྟ་སྟེ་གིས་སྦེ་ད་ཁོང་གིས་ཐད་རི་བ་རི་ང་བཅས་རྒྱལ་ཁབ་ལུ་ཕྱག་ཕྱིད་ཞུ་ནི་མས། ང་བཅས་མི་སེར་ལུ་དེ་སྦེ་ཐོབ་ནི་མས་ཟེར་བའི་བསམ་པ་བསྐྱེད་དེ་གིས་སྦེ་ཁོང་ལུ་ད་ཚོགས་རྒྱན་འདི་ཡར་སོངམ་འདྲཝ་ཅིག་འབད་བ་ཅིན་ལྕོགས་གྲུབ་ཚར་བའི་སྒང་ལས་ཏེ་ཁོང་གིས་ད་ཁྱོད་དེ་སྦེ་ཨིན་པས། ཏེ་ཁྱོད་ཀྱིས་དེ་སྦེ་འབད་མི་འདི་གི་ཐོག་ཁ་ལས་སྦེ་ཁྱོད་ཨ་ནི་བཟུམ་གྱི་རྟག་ཏུ་སྒྲུབ་ཅི་ཟེར་ག་གི་ཧོངས་ལས་འབད་ས་ཅི་རུང་ད་དཀྲོག་མདའ་དཔའ་མཛུབ་མོ་དཔའ་སྟེ་གིས་སྦེ་ཁྱོད་དེ་སྦེ་མི་འབད་ག་ཟེར་མི་སླབ་མི་ག་ཡང་མི་ཐོན་ཟེར། ཏེ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་ད་ང་བཅས་ར་གི་ཁས་བླངས་གསལ་བསྒྲགས་འབད་བའི་སྐབས་འདི་ལུ་ཡང་ག་གི་འོས་འབབ་དང་བསྟུན་ཏེ་གིས་འབདཝ་མས་ག་འདི་གནམ་མེད་ས་མེད་བལྟ་དགོཔ་འདི་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལས་རིམ་དབྱེ་ཁག་གཉིས་པའི་གི་ནང་འབད་བ་ཅིན་ང་བཅས་ཀྱིས་ཨ་ནི་རྩ་ཚན་གཅིག་གུ་ལུ་རྩ་དོན་བཞི་བཞག་ཞིནམ་ལས་ཨ་ནི་རྩ་དོན་འདི་ཁོང་རའི་གདམ་ཁ་གནང་ཞིནམ་ལས་ཨ་ནི་གུ་ལུ་གསལ་བཤད་གནང་། དེ་ལས་འདི་གུ་ལུ་དོ་རུང་ཚོགས་པ་གཞན་མི་གི་ཏེ་ད་སྲིད་ཚོགས་གསུམ་གྱི་ངོ་ཚབ་ཚུ་གིས་དྲི་བ་བཀོད་ནི་གི་ལས་རིམ་འདི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་འདི་ནང་མར་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ་གེ། དང་པ་ར་ད་ཅི་གི་བཞུགས་སའི་གི་ས་གོ་གི་གདམ་ཁ་དང་འཁྲིལ་ཏེ་སྦེ་དང་པ་ར་ཏེ་ད་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་གདམ་ཁ་ཕུལ་ནི་ལགས། ལགས། ཨང་གྲངས་འདི་ང་ལུ་གསུང་བཀའ་དྲིན་བསྐྱང་གནང་ལགས། ཨང་གྲངས་བཞི་པ་ཨིན་པས་ལགས། ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་གདམ་ཁ་ག་ཅི་གནང་འདུག་གོ་ཞུ་དོ་ཞུ་བ་ཅིན། རྩ་ཚན་འདི་ག་ཅི་འདུག་གོ་ཞུ་དོ་ཞུ་བ་ཅིན་ཁྱད་རིག་ཅན་གྱི་མི་སྟོབས་སྦྱང་དོ་ཡོདཔ་ཟེར་མས་ལགས། ང་བཅས་ར་རྒྱལ་ཁབ་ནང་ལས་ཁྱད་རིག་ཅན་གྱི་མི་སྟོབས་འདི་ཚུ་སྦྱང་དོ་ཡོདཔ་ཟེར། རྩ་ཚན་འདི་ཨ་ནི་ཨིན་ལགས། དེ་གི་འོག་ལས་རྩ་དོན་བཞི་པ་གདམ་ཁ་གནང་སྟེ་ཡོད་མི་ནང་ག་ཅི་ཚུད་དེ་འདུག་ཞུ་དོ་ཞུ་བ་ཅིན། ལྕོགས་གྲུབ་དང་ཁྱད་རིག་ཚུ་དང་བསྟུན་པའི་ལཱ་གཡོག་བྱིན་ནི་དང་ཡང་ན་འབྲེལ་བ་ཡོད་པའི་གི་ལཱ་གཡོག་ཚུ་བྱིན་ནི་ཟེར་བཞག་ནུག་ལགས། གསུངས་ལགས། ལགས་སོ། བཀའ་དྲིན་ཆེ་ལགས། ད་ལྕོགས་གྲུབ་དང་ཁྱད་རིག་ཚུ་དང་མཐུན་ལཱ་གཡོག་ཚུ་བྱིན་ནི་དང་ཡང་ན་འབྲེལ་བ་ཡོད་པའི་ལཱ་གཡོག་བྱིན་ནི་ཟེར་ཨིན་པས་ལགས། བཀའ་དྲིན་ཆེ་ལགས། ད་འཕྲལ་ཁམས་ཅིག་ཁར་ལུ་ང་བཅས་ཀྱིས་ནཱ་བུ་གི་གནས་ཚུལ་གོ་ཡི་ཞུ་ནི་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ལཱ་གཡོག་ཚད་མེད་པ་ལཱ་གཡོག་མངམ་ཡོད་ཟེར་མི་གི་གནས་ཚུལ་ཅིག་གོ་ཡི་ཞུ་ནི་ཨིན་ལགས། ད་ཨ་ནི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རང་གི་ལྕོགས་གྲུབ་དང་ཁྱད་ཆོས་ལས་མ་བསྟུན་པའི་གི་ལཱ་གཡོག་ཡོད་ཟེར་མི་གི་མེན་ག་ཟེར་བའི་དོགས་པ་ཅིག་ཨིན་ཞུ་ནི་ཨིན་ལགས། ད་ད་རིས་ནངས་པ་ང་བཅས་འབྲུག་རྒྱལ་ཁབ་འདི་ནང་ནཱ་བུ་གིས་ག་དེམ་ཅིག་མཁྱེན་ཞུ་ནི་ཨིན་ལགས། ང་བཅས་རའི་ལྕོགས་གྲུབ་འདི་སོ་སོ་ཅིག་བཞག། ལྟ་མ་ལཱ་ནང་འཛུལཝ་ད་ལུ་ཏེ་ད་འབྲེལ་བ་ཡོད་མེད་པའི་གི་ཏེ་ལཱ་གཡོག་ཚུ་བྱིནམ་ད་ལུ་དེ་ལུ་སྟབས་མ་བདེཝ་ག་ཅི་ཐོན་ག་ཟེར་བ་ཅིན་དང་པ་ར་ཧེ་མ་དཔེ་ཆ་ལྷབ་མི་གི་དང་ཧེ་མ་ཉམས་མྱོང་ཡོད་མེད་པ་ལས་བརྟེན་ཏེ་སྦེ་ཧེ་མ་དཔེ་ཆ་ལྷབ་ད་ལུ་ཨ་ནི་གི་ས་གོ་ནང་ལུ་མེན་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་གི་སྐབས་ལུ་ཏེ་ཨ་ཙི་ཅིག་ཏེ་ཐོ་ཕོག་འོང་ཞུ་ནི་ཨིན་ལགས། ཏེ་ཨ་ཙི་ཅིག་ཐོ་ཕོག་འོང་། དེ་འབད་ནི་དེ་གིས་ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་རང་རང་སོ་སོ་གི་ ཏེ་ད་ང་བཅས་བཟུམ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པ་བཟུམ་ཅིག་འབད་བ་ཅིན་ཏེ་ད་ལཱ་གི་གཞི་ཅིག་བཙུགས་ཏེ་གིས་སྦེ་ལཱ་གཡོག་ལྷན་ཁག་བཟུམ་ཅིག་ཏེ་ད་ཅིག་བཙུགས་ཞིནམ་ལས་རང་རང་སོ་སོའི་ཁྱད་ཆོས་དང་རང་རང་སོ་སོ་གི་ཏེ་ད་ལྕོགས་གྲུབ་དང་བསྟུན་པའི་གི་ཏེ་ལཱ་གཡོག་བྱིན་ནི་གི་ཏེ་འཆར་གཞི་ང་བཅས་ཨ་ནི་སྦེ་བརྩམས་ཏེ་ཡོདཔ་ཨིན་ཞུ་ནི་ཨིན་ལགས། ད་ཨ་ནི་འཆར་གཞི་ཅིག་མ་བརྩམས་པ་ཅིན་ད་ད་རེས་ང་བཟུམ་ཅིག་འབད་བ་ཅིན་ང་བཟོ་རིག་པ་ཨིན་ཞུ་ནི་ཨིན་ལགས། ང་བཟོ་རིག་པ་དངུལ་ཁང་ནང་ལས་ཕར་བཏང་པ་ཅིན་ང་ཟླཝ་གསུམ་དེ་ཅིག་མགུ་ཏོ་ན་ནི་གི་གཞི་ར་ཨིན་པས་ཞུ་ནི་ཨིན་ལགས། ང་གིས་འབད་མི་ཚུགས་ཞུ་ནི་ཨིན་ལགས། ད་ང་གི་ས་གོ་འདི་ང་ར་ར་ཐོབ་དགོ་ཞུ་ནི་ཨིན་ལགས། རང་རང་སོ་སོ་གི་ས་གོ་འདི་རང་རང་སོ་སོ་གིས་ར་ཐོབ་དགོ། མ་པ་བརྒྱ་ཆ་ལས་བརྒྱ་ཆ་ཐོབ་དགོ་ཟེར་མི་འདི་ཏེ་ད་སྟབས་མི་བདེཝ་ཨིན་རུང་ཏེ་བརྒྱ་ཆ་ལས་ཧ་ལམ་བརྒྱ་ཆ་90་དེ་ཅིག་འདི་ཨིན་ཅི་མིན་ཅི་རང་རང་གི་ཁྱད་ཆོས་དང་རང་རང་གི་ལྕོགས་གྲུབ་དང་བསྟུན་པའི་གི་ལཱ་གཡོག་འདི་ཨིན་ཅི་མིན་ཅི་སྤྲོད་དགོ། དེ་འབད་ནི་འདི་གིས་ཏེ་ནཱ་བུ་གིས་འབད་དེ་འབད་ཅི་རུང་ཏེ་ད་ལཱ་གཡོག་ཡོད་ཟེར་ད་ཚད་མི་མིན་འདུག་ཟེར་དེ་བཟུམ་སྦེ་ཏེ་ད་གསུང་མ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་རྩ་ཚན་དང་རྩ་དོན་འདི་ལོག་ཚར་ཞུ་གེ། ག་ཅི་སྨོ་ཟེར་བ་ཅིན་དྲི་བ་འདི་ཨ་ནི་གི་ནང་འཁོད་ར་བཀོད་གནང་དགོ་ལགས། དེ་ལས་བརྒལ་ཏེ་སྦེ་ཏེ་ད་མཛད་མ་གནང་ཞུ་ནི་གསུང་མ་གནང་ཞུ་ནི་ལགས། ད་རྩ་ཚན་འདི་འབད་བ་ཅིན་ཁྱད་རིག་ཅན་གྱི་མི་སྟོབས་ལྗང་མདོག་ཡོདཔ་ཟེར་བཞག་ནུག། དེ་གི་འོག་ལུ་རྩ་དོན་ག་ཅི་བཞག་ནུག་ག་ཞུ་དོ་འབད་བ་ཅིན་ད་ལྟོ་འབྲུག་མཉམ་རུབ་ཚོགས་པ་གིས་གདམ་ཁ་གནང་སྟེ་སྦེ་གསལ་བཤད་ཕུལ་ཚར་མི་གི་རྩ་དོན་འདི་ལྕོགས་གྲུབ་དང་ཁྱད་རིག་ཚུ་དང་བསྟུན་ལཱ་གཡོག་ཚུ་བྱིན་ནི་དང་ཡང་ན་འབྲེལ་བ་ཡོད་པའི་གི་ལཱ་གཡོག་ཚུ་བྱིན་ནི་ཟེར་བཞག་ནུག་པ་ལགས། ད་ཨ་ནི་གི་ཐོག་ལུ་སྦེ་མི་སེར་དམངས་ཚོགས་པའི་གི་ངོ་ཚབ་ཀྱིས་དྲི་བ་ཅིག་བཀོད་བཀའ་དྲིན་བསྐྱང་གནང་ལགས། ལགས། ལགས་བཀའ་དྲིན་ཆེ་ལགས། ཁྱད་རིག་དང་ལྡན་པའི་གི་མི་སྟོབས་འདི་ང་བཅས་ར་ནཱ་ལས་ཏེ་དང་པ་ལུ་གནམ་མེད་ས་མེད་མཁས་པ་གནམ་མེད་ས་མེད་ཅིག་འགྱོ་མ་ཚུགས་པས་ལགས་ང་བཅས་ནཱ་ལུ། ཏེ་ཡོད་མི་འདི་ཚུ་ཡང་ལ་ལུ་ཅིག་ཕྱི་ཁ་གི་མ་དངུལ་ལུ་བལྟ་སྟེ་གིས་སྦེ་ལ་ལུ་ཅིག་ཕྱི་ཁ་ལུ་འགྱོ་སྟེ་ཡོདཔ་མས། ཏེ་འདི་ད་ནཱ་གིས་ཐབས་དང་གནས་སྐབས་ཅིག་ད་གསུངས་གནང་སྟེ་ཏེ་འདི་འབད་དེ་གིས་འབད་རུང་ར་ད་ལྟོ་ཚུན་ཚོད་ཏེ་འགྱོ་མི་འདི་ཚུ་མར་ཕྱི་ཁར་འགྱོ་སྟེ་གིས་འབད་ར་འདུག། ཏེ་དེ་ལས་ང་ར་ལུང་ཕྱོགས་ཀྱི་རྒྱལ་ཁབ་དང་གཅིག་ཁར་བལྟ་སྟེ་གིས་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་འདི་ཚ་གྱང་གནམ་མེད་ས་མེད་མེདཔ་བཟུམ་ཅིག་སྦེ་ངེའི་ཁ་ཐུག་ལས་དེ་སྦེ་མཇལ་འོང་ཞུ་ནི་ཨིན། ཏེ་ནཱ་གི་ཐུགས་ཁར་འབད་བ་ཅིན་ཚ་གྱང་ཡོདཔ་བཟུམ་ཅིག་སྦེ་གསུངས་ཏེ་ཏེ་ག་ཅི་ལས་བརྟེན་ཏེ་གིས་སྦེ་གསུངས་གསུངསམ་ཨིན་ན་ཟེར་ཨ་ནི་གི་དྲི་བ་ལགས། ལགས་སོ། བཀའ་དྲིན་ཆེ་ལགས། ད་ཚ་གྱང་མེད་མི་འདི་མེན་ཞུ་ནི་ཨིན་ལགས། ད་རིས་ནཱ་བྱོན་མི་ག་ར་གིས་ཏེ་ད་ནཱ་བུ་གི་ཐུགས་ལུ་ཚ་གྱང་འོང་མེན་ན་ཟེར་ང་ལུ་ཡང་ཚ་གྱང་ཡོད་ཞུ་ནི་ཨིན་ལགས། ད་ང་བཅས་ཀྱིས་ལོ་རེ་ཤེས་མེད་པར་མཐོ་རིམ་ཤེས་ཚད་ཚང་མི་གི་ཨ་ལོ་3500་དེ་རེ་ཐོན་མས་ཞུ་ནི་མས། ལོ་གཉིས་འབདཝ་ད་ལུ་ཏེ་ད་སྟོང་ཕྲག་བདུན་ཐོན་ནི་མས། ད་མཁས་པ་འདི་གིས་ཚུ་གིས་སླབ་ད་ལུ་ང་བཅས་ཀྱི་རྩིས་ཁྲ་དང་བསྟུནམ་ད་ལུ་ཏེ་མ་འོངས་ལོ་ལྔའི་གི་ནང་ལུ་ལུ་ཧ་ལམ་ཏེ་ད་ན་གཞོན་ལཱ་གཡོག་འཚོལ་མི་གི་སྟོང་ཕྲག་60་ཐོན་ནི་མས་ལགས། སྟོང་ཕྲག་60་གི་ལཱ་འདི་ང་བཅས་ཀྱིས་སྤྲོད་དགོ་པས་ཞུ་ནི་མས། དེ་འབད་ནི་འདི་གིས་ད་ཅི་ནཱ་གིས་གསུངམ་ཨིན་པས། ཏེ་ད་ཁྱིམ་ཚང་རྒྱལ་ཁབ་ནང་ལས་ཕར་འབད་དེ་འབད་ཅི་རུང་འདྲ་ཕྱི་རྒྱལ་གྱི་རྒྱལ་ཁབ་ནང་ལུ་འགྱོ་མི་འདི་རང་རང་སོ་སོའི་ལྕོགས་གྲུབ་དང་བསྟུན་ཏེ་གོ་སྐབས་དང་བསྟུན་ཏེ་གོ་སྐབས་ཐོབ་པ་ཅིན་རོགས་ལེན་དགོ་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་འཛམ་བུ་གླིང་འདི་ད་ལྟོ་ད་བལྟ་བ་ཅིན་སྦོམ་ཨིན་རུང་དོན་གྱིས་ཆུང་ཀུ་འགྱོ་དོ་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་གོ་སྐབས་ཕུལ་དགོ། ཨིན་རུང་ང་བཅས་ནཱ་ལུ་འདི་ད་ལྟོ་ལཱ་གཡོག་གི་དཀའ་ངལ་ཡོད་པའི་གི་ནང་ལས་ཏེ་ད་ལྟོ་ནཱ་གི་རྩ་ཚན་ནང་མཐུན་པའི་ཏེ་ད་ཁྱད་ཆོས་དང་ལྕོགས་གྲུབ་དང་ལཱ་འབད་ས་གི་ས་གོ་གཉིས་རྟགས་མ་མཐུན་པའི་གི་དཀའ་ངལ་དེ་ཡོད་ཞུ་ནི་མས། དེ་འབད་ནི་འདི་གིས་ཏེ་ང་བཅས་ཀྱིས་འདི་ཚུ་ག་ར་ཏེ་ད་ལཱ་གཡོག་གི་ལྷས་འཛིན་གཞི་བཙུགས་འབད་ཞིནམ་ལས་ཏེ་ག་ར་དབྱེ་བ་བཤའ་སྟེ་གིས་སྦེ་ཏེ་ད་ལེགས་ཤོམ་སྦེ་བཟོ་ནི་གི་ཏེ་ང་བཅས་ཀྱིས་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་རྩ་དོན་ད་ཅི་གོང་ལས་ཞུ་མི་འདི་གི་ཐོག་ལུ་ར་ད་དྲི་བ་བཀོད་ནི་འདི་འབྲུག་ཕུན་ཚོགས་པའི་གི་ངོ་ཚབ་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ནང་ལུ་ཏེ་ཁྱད་རིག་ལྡན་མི་ཚུ་ཏེ་ང་བཅས་ར་གི་རྒྱལ་ཁབ་ནང་ལས་ཏེ་ཕྱི་རྒྱལ་ཁབ་ལུ་ཏེ་འགྱོ་མི་འདི་ཡང་ཏེ་ང་རའི་ཁ་ཐུག་ལས་འབད་དེ་ར་འབད་རུང་ར་ཏེ་ཚ་གྱང་ཅན་ཅིག་ཨིན་ཟེར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་འདི་ལུ་ད་ལས་འཛིན་བ་ལྷབ་སྟེ་གིས་སྦེ་གཞན་ཕྱག་ལཱ་ད་ཐུགས་བཞེད་ག་ཅི་ར་ཡོད་ག་ཟེར་བའི་གི་བསམ་འཆར་ཅིག་ཞུ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ནཱ་གིས་གསུངས་མི་འདི་བདེན་ཞུ་ནི་ཨིན་ལགས། ང་བཅས་རའི་ཏེ་རོགས་ང་བཅས་རྒྱལ་ཁབ་ནང་ལུ་ཡང་ཏེ་ད་མཁས་མཆོག་དང་རིག་པ་ཡོད་མི་གི་ལྕོགས་གྲུབ་ཡོད་མི་གི་མི་ག་ར་ཡར་སོ་ཡི་ག་ཟེར་བ་ཅིན་མ་འགྱོ་ཞུ་ནི་མས། ཡོད་ལགས། ནཱ་ལུ་ཡང་ལེ་ཤ་ཡོད། རེ་རེ་གཉིས་འགྱོ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ད་གཏམ་ཁ་ལས་འགྱོ་བ་ཅིན་མང་ཟེར་ཟས་ལག་པ་ལས་འགྱོ་བ་ཅིན་ཉུང་ཟེར་སླབ་དོ་བཟུམ་སྦེ་ཏེ་ད་ཅིག་ཕར་ཕར་ལྷོད་པའི་སྒང་ལས་ཏེ་མི་ལེ་ཤ་ཡར་སོ་ཡི་ཟེར་ཨ་ནི་བཟུམ་སྦེ་རྣམ་ཅོ་གོ་དོ་ཡོདཔ་འོང་ནི་མས། ཨིན་རུང་ཏེ་ད་ཕྱི་ཁ་ལས་འགྱོ་མི་གི་མཁས་མཆོག་རང་རང་སོ་སོའི་ལྕོགས་གྲུབ་དང་བསྟུན་ཏེ་འགྱོ་མི་འདི་ཚུ་འདི་གོ་སྐབས་ཨིན་པས། འདི་ལུ་གོ་སྐབས་ཕུལ་དགོ། དེ་འབདཝ་ད་ལུ་ནང་ན་སྡོད་མི་གི་མཁས་མཆོག་འདི་ཚུ་ལུ་ཡང་ང་བཅས་ཀྱིས་ཏེ་ད་འཆར་གཞི་ལེ་ཤ་བརྩམས་ཏེ་ཡོད། ད་ཅི་ཞུ་དོ་བཟུམ་སྦེ་ཨིན། ལཱ་གཡོག་གི་ཏེ་ད་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་མཁས་པ་འགྱོ་སྟེ་གིས་སྦེ་མཁས་མཆོག་འགྱོ་སྟེ་གིས་སྦེ་འབད་མི་འདི་ཚུ་ལུ་ང་བཅས་ཀྱིས་ཐོབ་ཐང་སོ་སོ་སྤྲོད་ནི་གི་འཆར་གཞི་བརྩམ་ནི་གི་ཏེ་ད་ཨ་ནི་བཟུམ་སྦེ་ཁས་བླངས་གསལ་བསྒྲགས་ནང་ཡོད། ཏེ་ད་ར་ད་རིས་ང་གིས་ཞུ་བ་ཅིན་ཏེ་ག་ར་ཞུ་མི་ཚར་ནི་མས། དེ་འབད་ནི་འདི་གིས་ཏེ་ད་ ང་བཅས་ཀྱི་མཁས་པ་འདི་ཚུ་ཡང་ཕྱི་ཁར་མི་བཏང་ནི་གི་འཆར་གཞི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལུ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ར་གིས་དྲན་གསོ་སྦེ་ཕུལ་དགོ་པས་ལགས། ད་རྩ་དོན་འདི་ཁྱད་རིག་ཅན་གྱི་མི་སྟོབས་ལྗང་མདོག་ཡོད་ཟེར་བཞག་ཡི། དེ་འབདཝ་ད་ལུ་དེའི་ནང་འོག་ལུ་རྩ་དོན་བཞི་ཡོད་པ་ལགས། རྩ་དོན་བཞི་པོ་ལུ་བརྟེན་ཏེ་སྦེ་ད་ལྟོ་གི་རྩ་དོན་འདི་ལྕོགས་གྲུབ་དང་ཁྱད་རིག་དང་བསྟུན་ཏེ་སྦེ་ལཱ་གཡོག་བྱིན་ནི་དང་འབྲེལ་བ་ཡོད་པའི་གི་ལཱ་གཡོག་བྱིན་དགོ་ཟེར་འདུག་པ། ཨ་ནི་རྩ་དོན་འདི་གུ་གཞི་བཞག་སྟེ་སྦེ་གསུང་དགོ་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཡ་རྩ་ཚན་གུ་གཞི་བཞག་ད་པ་ཅིན་མར་འོག་གི་དོན་ཚན་ག་ར་བཀབ་སྟེ་འགྱོ་ནི་གི་ཉེན་ཁ་ཡང་འབྱུང་སྲིད་ནི་མས། དེ་འབདཝ་ལས་བརྟེན་ཏེ་སྦེ་མར་རྩ་དོན་འདི་གུ་གཞི་བཞག་སྟེ་སྦེ་སབ་ཊོ་པིག་འདི་གུ་གཞི་བཞག་སྟེ་སྦེ་གསུང་སྟེ་སྦེ་བཀའ་དྲིན་བསྐྱང་གནང་། ཨ་ནི་འབདཝ་ད་ལུ་ད་དྲི་བ་བཀོད་ནིའི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་གཞུང་གཡོག་ནང་ཕྱག་ཞུ་མི་ད་དཔེ་འབད་བ་ཅིན་བཟོ་རིག་གི་མཁས་པ་སྨན་ཁང་གི་དྲུང་འཚོ་ལ་སོགས་འདི་ཚུ་ག་ར་གཞུང་གཡོག་ནང་ཕྱག་ཞུ་སྟེ་སྦེ་འབད་ན་ར་ད་ཡང་ཅིན་སྒེར་ནང་འགྱོ། ཏེ་ཨ་ནི་བཟུམ་གྱི་ང་བཅས་གཞུང་ལས་ཐོན་འགྱོ་མི་ལེ་ཤ་ཅིག་འདུག། ད་ཨ་ནི་འབདཝ་ལས་ད་བརྟེན་ཏེ་གིས་སྦེ་ད་ལྟོ་ནཱ་གི་མཉམ་རུབ་ཀྱིས་འབད་བ་ཅིན་ད་གཞུང་གཡོག་ནང་དགའ་ཏོག་ཏོ་སྐྱིད་ཏོང་ཏོ་སྡོད་མི་འདི་ཚུ་ག་ཅི་སྦེ་ཕྱི་ཁ་ལུ་ཐོན་འགྱོཝ་ཨིན་ན། ག་ཅི་སྦེ་སྒེར་གྱི་ནང་འཛུལཝ་ཨིན་ན། ཨ་ནི་གི་སྐོར་ལས་བསམ་འཆར་ཅིག་བཀོད་གནང་པ་ཅིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ད་ཅི་གི་ཏེ་ད་ལན་བཟུམ་ཅིག་ར་ཏེ་འགྱོ་ནི་མས། ང་བཅས་སྒེར་སྡེ་འདི་ཏེ་ཡར་རྒྱས་འགྱོ་དགོ་ཞུ་ནི་ཨིན་ལགས། སྒེར་སྡེ་ནང་ལུ་མི་གསརཔ་བཙུགས། གཞུང་གི་ནང་ལུ་མི་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་བཙུགས་འབདཝ་ད་ལུ་ང་བཅས་ཀྱི་ལྟ་བ་འདི་དུས་ནམ་ཅིག་གི་ཚེ་ལུ་སྒེར་སྡེ་འདི་ཡར་རྒྱས་བཏང་ནི་གི་ཨིན་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ད་རིས་ང་བཅས་ཀྱི་གཞུང་གི་ནང་ལས་ཏེ་ད་དགོངསམ་ཞུ་སྟེ་འགྱོ་སྦེ་སྒེར་གྱི་ནང་ལུ་འགྱོ། ལ་ལུ་ཅིག་རང་རང་སོ་སོ་གི་ཏེ་ད་ལས་འགུལ་རེ་འགོ་བཙུགས་པ་ཅིན་དེ་ལུ་ང་བཅས་ཀྱིས་གཞུང་གིས་རྒྱབ་སྐྱོར་ཕུལ་དགོ་ཞུ་ནི་ཨིན་ལགས། རྒྱབ་སྐྱོར་ཕུལ་དགོ། ག་ཅི་སྨོ་ཟེར་བ་ཅིན་དང་པ་ང་བཅས་ཀྱི་ལཱ་གཡོག་མེད་པའི་དཀའ་ངལ་འདི་སེལ་འོང་། གཉིས་པ་ང་བཅས་ཀྱི་སྒེར་སྡེ་གི་གོང་འཕེལ་བཏང་ནི་གི་ཨིན་པས་ཞུ་ནི་ཨིན་ལགས། ཨིན་དེ་འབད་སུ་ཅི་རུང་ང་བཅས་གཞུང་ནང་ལུ་ཡང་ག་ར་གསརཔ་བཙུགས་ནི་ཨིན་ན་ཟེར་བ་ཅིན་དེ་མི་བཏུབ་ཞུ་ནི་ཨིན་ལགས། ནཱ་ལྕོགས་གྲུབ་དང་ལྡན་པའི་ཁྱད་ཆོས་དང་བསྟུན་པའི་གི་ལཱ་གཡོག་འདི་བྱིན་ནི་གི་དོན་ལུ་དང་འདི་ཚུ་ང་བཅས་ཀྱིས་བཞག་ནི་གི་དོན་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་རུང་མཁས་པ་ཡར་ཡར་འགྱོཝ་ད་ལུ་ཏེ་ད་རིས་སྐབས་ཅིག་བལྟ་བ་ཅིན་ང་བཅས་ཀྱིས་དེ་སྦེ་བལྟ་བ་ཅིན་ཏེ་ཨ་ཙི་ཅིག་རོགས་ཡར་ཡར་འགྱོ་མི་གི་མཁས་པ་འདི་ཚུ་དང་ཏེ་ཨ་ཙི་ཅིག་གསརཔ་འདི་ཚུ་ལུ་ཏེ་ད་འདྲ་མཉམ་སྦེ་ཏེ་བཞག་ས་ཅིག་ང་བཅས་ཀྱིས་འགྱོཝ་མས་ཞུ་ནི་མས། དེ་འབད་ནི་འདི་གིས་ཏེ་ཡར་ཡར་མཁས་པ་ཡར་ཡར་ཉམས་མྱོང་ལེ་ཤ་ཐོབ་པའི་སྒང་ལས་ཏེ་ཁོ་ལུ་བརྩི་བཀུར་ཅིག་དང་མཐོང་སྣང་ཅིག་ཏེ་མ་འདྲཝ་བསྐྱེད་དགོ་ནི་འདི་གིས་ཏེ་དེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད། དེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཡོད། ད་ད་རིས་ག་ར་ཞུ་མི་ཚར་ནི་མས། དེ་ཚུ་ག་ར་ང་བཅས་ཁས་བླངས་གསལ་བསྒྲགས་ནང་ལུ་ཡོད། ནངས་པ་གནངས་ཚེ་ང་བཅས་ཀྱིས་ནཱ་ལས་ཕར་ཏེ་ད་བཀོད་དེ་འོངམ་ད་ལུ་ཏེ་ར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 ེ་སྦེ་ཞུ་གེ་ཟེར་ཞུ་ནི་མས། བཀའ་དྲིན་ཆེ་ལགས། ལགས། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ང་བཅས་ཀྱིས་དོན་ཚན་གདམ་ཁ་རྐྱབ་སྟེ་འབད་རུང་དོན་ཚན་འདི་གུ་གསལ་ཞིནམ་ལས་དེ་ལས་དེ་གི་དྲི་བ་བཀོད་དེ་གི་སྦེ་ལན་ཚུ་ནི་གོ་སྐབས་ག་ར་ལུ་འདྲ་མཉམ་སྦེ་ཕུལ་ཚར་ཡི། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་ང་བཅས་དོན་ཚན་གདམ་ཁ་ཕུལ་གེ་ལགས། ཨང་གྲངས་གསུང་ག་ཅི་ན། ཨང་གྲངས་གསུམ་པ་མས་ལགས། ལགས། མ་པ་ཨ་ནི་ཁོང་ར་ངོ་ཚབ་ཚུ་གི་ཕྱག་ལུ་འདི་ཨིང་སྐད་དང་རྫོང་ཁ་ཟུང་འབྲེལ་སྦེ་ཡོད་ལགས། ད་ཨ་ནི་ཨིན་ཅི་ར་ཁོང་རའི་ཕྱག་ལུ་ཕུལ་ཏེ་ཡོད། ད་ཨང་གྲངས་གསུམ་པ་འདི་ནང་ལུ་མི་སྟོབས་གོང་འཕེལ་ཟེར་བཞག་ནུག་ལགས། མི་སྟོབས་གོང་འཕེལ། ལགས། ང་བཅས་ཀྱི་ནང་ལུ་མི་སྟོབས་གོང་འཕེལ་གྱི་རྩ་དོན་གྱི་སྐོར་ལས་ནཱ་ཞུ་དགོཔ་ཨིན་མས། ཏེ་མི་སྟོབས་ཀྱི་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ནང་ལུ་དང་པ་ང་བཅས་ར་གི་ཤེས་རིག་གི་སྒོ་འདི་གནམ་ལོ་1960རེ་ཁམས་ཅིག་ཁ་ལས་འགོ་བཙུགས་ཏེ་མས་པ་ལགས། ཨ་ནེམ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ནང་ལུ་མཁས་མཆོག་ལས་མཁས་མཆོག་འདི་ཏེ་ཚེ་གཅིག་ལས་ཀྱི་མེད་ཟེར་ཞུ་ནི་སྦེ། ཏེ་དེ་ལས་བརྟེན་ཏེ་གིས་སྦེ་ཏེ་མཁས་མཆོག་ཡོད་མི་འདི་ཚུ་ཡང་ཏེ་ང་བཅས་ར་ནང་ལུ་ག་དེ་དྲག་དྲག་ཏེ་གཞུང་གཡོགཔ་ནང་ལུ་ཏེ་ང་བཅས་ར་གཞུང་གཡོགཔ་ནང་ལུ་སྒེར་སྡེ་ནང་ལུ་ཏེ་བཞག་ནི་འདི་གནམ་མེད་ས་མེད་ཏེ་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་གོང་འཕེལ་འདི་ཏེ་ཡར་དྲག་གཏང་དགོ་པའི་གི་ཏེ་ད་ལྟོ་ང་བཅས་ར་གི་ཏེ་གཞུང་གི་ལྷན་ཁག་ལས་སྡེ་ལས་ཁུངས་ནང་ལས་ཕར་ཡང་འདི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་གནམ་མེད་ས་མེད་ཕྱི་ཁར་བཏང་བཏང་ས་ར་སྦྱོང་བརྡར་འདི་ཚུ་སྤྲོད་སྤྲོད་ས་ར་ཡོད་ཟེར་ཞུ་ནི་སྦེ་ཨིན། ཏེ་དཔེ་བཟུམ་ཅིག་སྦེ་ཞུ་བ་ཅིན་ལྷན་ཁག་10གྱི་ནང་ལས་ཤེས་རིག་ལྷན་ཁག་གི་ཆ་བཞག་སྟེ་འབད་བ་ཅིན་ཤེས་རིག་ལྷན་ཁག་གི་སློབ་དཔོན་འདི་ཚུ་ཡང་ཏེ་ཕྱི་ཁ་གི་སློབ་དཔོན་དང་འདི་ཚུ་དང་གཅིག་ཁར་ཨེགསི་ཅེནཇ་པོ་རོ་གརམ་ཟེར་སློབ་དཔོན་ལ་ལུ་ཅིག་ཕྱི་ཁར་བཏང་སྟེ་ཕར་ཕྱི་ཁ་གི་སློབ་དཔོན་འདི་ཚུ་ལ་ནཱ་འོང་ཞལ་འཛོམས་གྲོས་བསྟུན་འདི་ཚུ་ཏེ་འབད་དེ་གིས་སྦེ་ཏེ་གནམ་དགུན་ངལ་གསོ་སྒང་ལུ་ཡང་ཏེ་སློབ་དཔོན་ཁོང་གི་མི་སྟོབས་འདི་ཏེ་ཡར་དྲག་གཏང་ནི་གི་དོན་ལུ་ཏེ་ཁོང་དང་གཅིག་ཁར་ཏེ་གྲོས་བསྟུན་དང་ཞལ་འཛོམས་འདི་ཚུ་ཏེ་འབདཝ་འབད་ས་ལས་ཕར་ར་ཡོད། འདི་ཅོག་ར་འཐདཔ་སྦེ་ལྷན་ཁག་གཞན་དགུ་ནང་ལུ་ཡང་ཏེ་མི་སྟོབས་ཀྱི་ཏེ་ཡར་དྲག་སྦེ་བཏང་བཏང་ས་ར་དེ་སྦེ་ཡོད་ཞུ་ནི་སྦེ། ཏེ་དཔེ་བཟུམ་ཅིག་སྦེ་ང་ར་གི་དཔེ་བཞག་སྟེ་གིས་སྦེ་ཞུ་དགོ་པས། ཏེ་ང་ར་ཡང་འབྲུག་རྒྱལ་ཁབ་ནང་ལུ་ཏེ་ཨིང་ལིཤ་ནང་ཞུ་བ་ཅིན་ཨེ་ཀུ་ཨ་ཊིག་སའེནསི་སླབ་ཨིན། ཆུ་དང་ཏེ་ཆུ་གི་སྤུས་ཚད་དང་ཆུ་གི་འཛིན་སྐྱོང་གི་འཐབ་ནི་གི་ནང་ལུ་ཏེ་འགོ་དང་པ་འདི་ར་ང་ཨིན་པས་ལགས་འབྲུག་རྒྱལ་ཁབ་ནང་ལུ། ཨ་ནི་བཟུམ་སྦེ་ཏེ་ད་རང་བཞིན་ངམ་ངམ་ཤུགས་ཤུགས་ཀྱིས་སྦེ་ར་ཏེ་ང་བཅས་ར་གི་མི་སྟོབས་འདི་ལོ་རེ་ལོ་རེ་ཏེ་ཡར་ཡར་སྦེ་ར་ཐོན་འོང་། ཏེ་ཨ་ནི་བཟུམ་སྦེ་ཏེ་ལ་ལུ་ཅིག་ཕྱི་ཁ་ལས་ཕར་ལཱ་འབད་དེ་གིས་འགྱོ་བ་ཨིན་པས། འདི་ཚུ་ཡང་ལོག་ནཱ་འོངམ་ད་ལུ་ཁོང་གི་ཁྱད་ཆོས་དང་རིག་པ་གསརཔ་འདི་ཚུ་ནཱ་ལོག་འབག་འོང་པའི་སྒང་ལས་ཏེ་འདི་གིས་ང་བཅས་ར་གི་མི་སྟོབས་གོང་འཕེལ་ལུ་ར་ཏེ་གནམ་མེད་ས་མེད་ཁེ་ཕན་ཏེ་སྦོམ་སྦེ་ར་ཏེ་ང་བཅས་ནཱ་ལུ་དེ་སྦེ་འགྱོཝ་ཨིན་མས་ཟེར་ཞུ་ནི་སྦེ། ཏེ་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་ཁབ་ལུ་ཕྱག་སྒྲིང་སྒྲི་སྦེ་བཞུགས་དགོ་པ་ཅིན་ཏེ་མི་སྟོབས་འདི་ག་དེ་དྲག་དྲག་སྒྲིང་སྒྲི་དགོ་པས་ལགས། དཔེ་འབད་བ་ཅིན་སོ་ནམ་གྱི་ལཱ་མས། སོ་ནམ་གྱི་ལཱ་འབད་རུང་ར་ཞིང་ཆུ་འདི་ཚུ་ག་དེ་སྦེ་བཏོན་ནི་ཨིན་ན། ཏེ་ཆུ་གི་རྐང་སྒོ་འདི་ཚུ་ག་དེ་སྦེ་ང་བཅས་ར་གིས་ཉམས་གསོ་ཞུ་དགོཔ་ཨིན་ན། ཏེ་འདི་ཚུ་གི་དོན་ལུ་ང་བཅས་ར་གིས་འཛིན་སྐྱོང་ག་དེ་སྦེ་འཐབ་དགོཔ་ཨིན་ན། ཏེ་ཨ་ནི་ཚུ་ག་ར་ཁྱད་ཆོས་མས་ལགས། ཨ་ནི་ཁྱད་ཆོས་དགོཔ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ལྷན་ཁག་ལས་སྡེ་ཏེ་ང་བཅས་ར་གི་འདི་ཚུ་ག་ར་ནང་ལུ་ར་ཏེ་ང་བཅས་ར་གི་མི་སྟོབས་འདི་ཏེ་སྒྲིང་སྒྲི་སྦེ་ཡོད་ནི་འདི་ཏེ་ག་ནི་བ་ཁག་ཆེཝ་ཨིན་པས། ཏེ་ང་བཅས་ར་གི་ད་ལྟོ་ལྷན་ཁག་ནང་ལས་ཕར་ཏེ་ལྷན་ཁག་10་ག་ར་ལུ་ར་མི་སྟོབས་གོང་འཕེལ་གྱི་ནང་ལུ་ཏེ་འདི་གཙོ་རིམ་དང་པ་སྦེ་སྒྲིག་སྟེ་གི་སྦེ་ར་འདུག་ལགས། འདི་ནང་ཏེ་འདི་ཡང་ཏེ་ང་བཅས་ནང་ལུ་ཤུལ་མ་གི་ལོ་ནང་ལས་འདི་ང་བཅས་ནང་ལུ་ཏེ་མི་སྟོབས་འཛམ་བུ་གླིང་ནང་ལུ་ཏེ་སྟོན་བཏུབ་པའི་གི་མི་སྟོབས་འཛམ་བུ་གླིང་རྒྱལ་ཁབ་ནང་ལུ་ཏེ་ང་བཅས་ནང་ལས་ཏེ་ཕྱི་ཁར་བཏང་སྟེ་གི་སྦེ་ཁོང་གིས་ཕར་རྒྱལ་ཁབ་ནང་ལུ་བཏང་ཚུགས་པའི་གི་ཏེ་མི་སྟོབས་འདི་ཚུ་ང་བཅས་ནང་ལུ་བཟོ་ནི་གི་གོ་སྐབས་སྦོམ་སྦེ་ར་འདུག་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་མི་སྟོབས་གོང་འཕེལ་ཟེར་བའི་གི་རྩ་དོན་འདི་གི་ཐོག་ལུ་ད་དྲི་བ་བཀོད་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་རའི་མི་སྟོབས་གོང་འཕེལ་འདི་ཏེ་ཡར་རྒྱས་གཏང་དགོ་པས། དེ་དང་བསྟུན་མི་གི་ཏེ་ད་ཕྱག་ལཱ་དེ་དེ་དང་བསྟུན་མི་གི་ཏེ་ཕྱག་ལཱ་གཞུང་གིས་བྱིན་དགོ་ཞུ་ནི་ཨིན་ལགས། དང་པ་ཁོ་ར་གི་ལྕོགས་གྲུབ་འདི་ཡར་བསྐྱེད། དེ་དང་བསྟུན་མི་གི་ཏེ་ད་གཞུང་གིས་ཕྱག་ལཱ་བྱིན་དགོ་ཞུ་ནི་མས། དེ་འབདཝ་ད་ལུ་ཏེ་ད་ཧེ་མ་ང་བཅས་གཞུང་གཡོག་ནང་སྡོད་པའི་སྐབས་ལུ་ཏེ་IWP་ཟེར་ཏེ་Individual Work Plan་ཟེར་མི་ཅིག་ཏེ་ཨ་ནི་སྦེ་ཅིག་ཐོན་ཡི་ཞུ་ནི་ཨིན་ལགས། ཨ་ནི་ནང་ལུ་སྟབས་མ་བདེཝ་ག་ཅི་འདུག་ག་ཟེར་མནོ་བ་ཅིན་ཏེ་ད་མི་ཡིག་ཚང་གཅིག་ནང་ལུ་འབད་བ་ཅིན་མི་གཉིས་གསུམ་དེ་ཅིག་ཏེ་ཨ་ནི་འབད་དེ་གིས་ར་ཏེ་ད་དུས་ཚོད་རྫོགས་མས་ཞུ་ནི་ཨིན་ལགས། ད་ཨ་ནི་ལུ་ཏེ་ད་མི་སྟོབས་གོང་འཕེལ་བཏང་ནི་གི་མེན་པར་ཏེ་ད་ཧ་ལམ་ཅིག་དུས་ཚོད་འཕྲོ་བརླག་ཅིག་འགྱོ་དོ་བཟུམ་ཅིག་མཐོང་ཡི་ཞུ་ཨ་ནི་བཟུམ་ཅིག་མཇལ་ཡི། ཡང་ཅིན་ཏེ་ད་ང་གིས་ཞུ་མི་འདི་ད་ག་ར་མི་བདེན་སྨོ་ཞུ་ནི་ཨིན་ལགས། ཨིན་རུང་དང་པ་གི་འདི་ལུ་ཅིག་གསུང་གནང་ཟེར་ཞུ་ནི་ཨིན་ནཱ་གིས། བཀའ་དྲིན་ཆེ་ལགས། ཨ་ནི་IWP་ཟེར་མི་འདི་Individual Work Program་མས་པ་ལགས་པི་ལེན་གྱི། ཨ་ནི་འདི་ཡང་ཏེ་གནམ་མེད་ས་མེད་མ་པ་བརྩམས་ད་འདི་མ་པ་ཐབས་ཤེས་གནས་སྐབས་ལེགས་ཤོམ་བཀལ་ཏེ་གིས་སྦེ་ར་བརྩམས་བརྩམསཔ་ཨིན་མས། མི་རེ་རེ་གིས་རང་གི་ལས་ཁུངས་ནང་ལུ་ཕྱག་ལཱ་འདི་ཚུ་མཛདཔ་ད་ལུ་ཁྱད་ཆོས་དང་ལྡན་པའི་གི་ཕྱག་ལཱ་མཛད་པ་ཅིན་ཏེ་རང་གི་ལས་སྡེ་གི་ཏེ་རང་གི་དམིགས་ཡུལ་འདི་འགྲུབ་ཐབས་ལུ་ཏེ་ལས་སྡེ་རེ་རེ་གི་དམིགས་ཡུལ་འདི་འགྲུབ་པ་ཅིན་ཏེ་དེ་ལས་ག་ར་གཅིག་ཁར་བལྟ་ཐོནམ་ད་ལུ་རང་གི་རྒྱལ་ཁབ་ལུ་ཏེ་ཐད་ཀར་དུ་ང་བཅས་ར་གིས་ཕྱག་ཞུ་ཚུགས་པའི་མས་པ་ལགས། ཨ་ནི་འདི་Individual Work Plan Program་ཟེར་མི་འདི་ཏེ་ཨ་ནི་སྦེ་བཟོ་བཟོཝ་ཨིན་མས་ཞུ་ནི་ཨིན། ཏེ་འདི་འབད་དེ་གིས་འབད་རུང་འདས་པའི་གི་ལོ་གཉིས་ཀྱི་ནང་ལུ་ཏེ་འདི་གི་གསུང་གྲོས་མང་རབས་ཅིག་བྱུང་ཡི་ལགས། འདི་གི་སྟབས་མ་བདེཝ་ལེ་ཤ་འདུག་ར་ཟེར་བྱུང་ཡི། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཡང་མི་སེར་དམངས་གཙོའི་ཁས་བླངས་གསལ་བསྒྲགས་ནང་ལུ་ཡང་ཨ་ནི་འདི་ང་བཅས་ཀྱི་ཁ་ཐུག་ལས་བསྐྱར་ཞིབ་འབད་དེ་གིས་སྦེ་འདི་གི་ཁེ་ཕན་འདི་ཚུ་ག་དེ་སྦེ་འདུག་ག་ལེགས་ཤོམ་སྦེ་ང་བཅས་ཁ་ཐུག་ལས་ཞིབ་འཚོལ་དང་ཏེ་བསྐྱར་ཞིབ་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་འདི་དང་བསྟུན་ཏེ་གིས་སྦེ་ཏེ་ཤུལ་མ་གི་ལོ་ལྔ་ནང་ལུ་ང་བཅས་ཀྱིས་ཏེ་འདི་དང་འཁྲིལ་ཏེ་གིས་སྦེ་བརྩམ་ནི་ཟེར་དེ་སྦེ་བཀོད་དེ་གིས་སྦེ་ཡོད། ཏེ་ད་ལྟོ་གི་གནས་སྟངས་ལྟ་འབད་བ་ཅིན་ཏེ་དེ་སྦེ་ར་མཛད་དགོཔ་བཟུམ་ཅིག་ངེའི་ཁ་ཐུག་ལས་དེ་སྦེ་མཇལ་འོང་མས་ཞུ་ནི་ཨིན། བཀའ་དྲིན་ཆེ་ལགས། ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་རའི་མི་སྟོབས་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན་ཏེ་ག་ར་གིས་མཁྱེན་ཆ་མས་ཟེར་ཞུ་ནི་ལགས། ཏེ་བདེན་པ་ར་ཨིན་ཟེར་ཞུ་ནི་ལགས། ཏེ་མི་སྟོབས་མེད་པ་ཅིན་ལྕོགས་གྲུབ་འདི་མེད་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ག་ཅི་ར་ཕྱག་ལཱ་གནང་སྟེ་ར་འབད་རུང་འགྲུབ་མི་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་ད་དེ་སྦེ་གི་གཞུང་གི་ཁ་ཐུག་ལས་ཏེ་འཆར་གཞི་འདི་ཚུ་ཏེ་དེ་སྦེ་སྒྲིག་སྟེ་ར་ཏེ་ཞུ་ཞུཝ་འོང་ནི་མས། དེ་འབད་རུང་ར་ཏེ་ང་བཅས་ད་ལྟོ་གནས་སྟངས་གཟིགས་པ་ཅིན་ཏེ་སྟབས་མ་བདེཝ་འདི་ཡོདཔ་བཟུམ་ཅིག་སྦེ་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་པ་ད་ད་ལྟོ་ནཱ་གིས་ཏེ་གསུང་ཡང་གསུངས་ཏེ་ཏེ་བསྐྱར་ཞིབ་འབད་ནི་ཟེར། ད་སྲིད་བྱུས་ཀྱི་བསྐྱར་ཞིབ་འདི་ད་དོན་ཚན་ག་ཅི་གུ་ལུ་ཏེ་ཁག་ཆེཝ་སྦེ་ཏེ་མཇལཝ་ཨིན་ན་ཏེ་གནད་དོན་ག་ཅི་གུ་ལུ་ཏེ་བསྐྱར་ཞིབ་མཛད་དགོཔ་འདུག་ག་ཟེར་བའི་གི་ཏེ་ནཱ་གི་ཐུགས་ཀྱི་བསམ་འཆར་ཅིག་གསུང་གནང་པ་ཅིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཨ་ནི་ང་བཅས་ར་གི་མི་སྟོབས་ཀྱི་ལྷོདཔ་ད་ལུ་ཏེ་ང་བཅས་ར་གི་ཞི་གཡོགཔ་འདི་ཡང་ཏེ་ག་ནི་བ་ཁག་ཆེཝ་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་གདུང་ཤུགས་འདི་ཏེ་ཞི་གཡོགཔ་སྦེ་ཆ་བཞགཔ་མས་པ་ལགས། ཏེ་འདི་ཚུ་གི་སྲིད་བྱུས་ལམ་ལུགས་ཧེ་མ་གི་མཛད་བཞག་མི་གུ་ཏེ་ལོ་ལྔ་ལྔ་གི་བར་ན་བསྐྱར་ཞིབ་མཛད་དེ་གིས་སྦེ་ཧེ་མ་བ་དྲགཔ་སྦེ་བཟོ་ནི་འདི་ཏེ་ག་ནི་བ་ཁག་ཆེཝ་སྦེ་ང་བཅས་ཁ་ཐུག་ལས་དེ་སྦེ་མཇལ་ཏེ་གིས་སྦེ་ཏེ་ད་ལྟོ་གི་ང་བཅས་ཀྱི་ཁས་བླངས་ནང་ལུ་ཡང་དེ་སྦེ་ར་བཙུགས་ཏེ་གིས་སྦེ་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ར་གི་མར་དེད་གཡོགཔ་ཌ་རའི་ཝར་འདི་ཚུ་ཏེ་ཕར་དང་ཚུར་བྱོནམ་ད་ལུ་ཏེ་ག་རི་གི་གླ་ཆ་ཏི་རུ་ཀི་ལོ་མི་ཊར་རེ་ལུ་ཏི་རུ་6་ལས་མི་ཐོབ་ཟེར། ཏེ་འགོ་དཔོན་འདི་ཚུ་ཀི་ལོ་མི་ཊར་རེ་རེ་ལུ་ཏི་རུ་16་རེ་ཐོབ་ཟེར། ཏེ་འདི་ཚུ་ཡང་ཏེ་ད་ཨ་ཙི་ཅིག་མ་མཐུནམ་ཅིག་ཨིན་མས། དེ་ཡང་བསྐྱར་ཞིབ་མཛད་དེ་གིས་སྦེ་འདུག་དགོ་པས་ཟེར་འདུག། འདི་ཚུ་ཡང་ང་བཅས་ཀྱིས་འདྲ་མཉམ་སྦེ་ག་ར་ལུ་ར་ ཀི་ལོ་མི་ཊར་རེ་ཏི་རུ་16སྦེ་ཌ་རའི་བར་དེད་གཡོགཔ་ཨིན་རུང་ཨིན་འགོ་དཔོན་ཨིན་རུང་ཨིན་འདི་ཚུ་ག་ལུ་ར་དེ་སྦེ་ཏེ་ཐོབ་སྦེ་ང་བཅས་ཀྱིས་དེ་སྦེ་བཟོ་སྟེ་གི་སྦེ་ཡོད། ཏེ་འདི་ནང་དེ་གི་ལས་ཏེ་ཁོང་གི་དངུལ་ཕོགས་ཟླ་རིམ་གྱི་དངུལ་ཕོགས་འདི་ཡང་ཏེ་ག་ར་བ་ཁག་ཆེཝ་འདི་འདི་ཨིན་མས་པ་ལགས། ཏེ་འདི་མར་དེད་གཡོགཔ་དང་མར་འོག་གི་འདི་ཚུ་སྡེ་རིམ་ཆུང་བ་འདི་ཚུ་ལུ་ཏེ་ཁོང་གི་བཟའ་ཚང་སྐྱོང་ནི་གི་འདི་ལུ་དཀའ་ངལ་སྦོམ་འདུག་ཟེར་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏོ་ལོབ་ཡར་སེང་འབདཝ་ད་ལུ་ཡང་མར་སྡེ་རིམ་ཆུང་བ་འདི་ཚུ་ལུ་ཏོ་རིམ་ཏོ་ཡར་སེང་འབདཝ་ད་ལུ་ཁོང་ལུ་འབོར་ཆེ་ཏོག་ཏོ་སྦེ་ཏེ་ཡར་ལས་ཡར་འགྱོཝ་ད་ལུ་དུམ་གྲ་རེ་ཨ་ཙི་ཉུང་སུ་ཉུང་སུ་སྦེ་ཏེ་དེ་སྦེ་བཟོ་ནི་གི་ང་བཅས་ཁ་ཐུག་ལས་དེ་སྦེ་འཆར་གཞི་ཡང་དེ་སྦེ་བརྩམས་ཅི་ཟེར་ཞུ་ནི་སྦེ། དེ་ལས་འདིའི་ནང་ན་ད་རུང་མི་སྟོབས་འདི་ཚུ་ང་བཅས་ར་གིས་ཏེ་སྒྲིང་སྒྲིང་སྦེ་ནཱ་བཞག་ཐབས་ལུ་ད་ལྟོ་འབད་བ་ཅིན་ང་བཅས་ར་གི་འགོ་དཔོན་སྡེ་རིམ་དྲུག་པའི་གི་ནང་ལས་རྐྱངམ་ཅིག་ལོ་བདུན་བདུན་བར་ན་ག་རི་ཉོ་ནི་གི་ཀོ་ཊ་རེ་རེ་ཐོབ་ལགས། ཏེ་འདི་ཡང་མར་ཆུང་བ་འདི་ཚུ་ཡང་རོགས་རྐང་པ་གིས་འབྱོན་པ་ནི་མི་བཏུབ་པས་ཟེར་མནོ་སྟེ་གི་སྦེ་ཏེ་ཁོང་གི་དོན་ལུ་ཡང་ཏེ་ཁོང་གི་གཞུང་གཡོགཔ་ནང་བཞུགསཔ་ད་ལུ་ཏེ་ཨིན་ཅི་མིན་ཅི་ག་རི་གི་ཀོ་ཊ་རེ་རེ་ཨིན་ཅི་མིན་ཅི་ཐོབ་སྦེ་ཏེ་འདི་ཡང་ང་བཅས་བཀོད་དེ་ཡོད། ཏེ་འདི་གིས་སྦེ་ནཱ་གིས་གསུངས་མི་གི་ཏེ་དྲི་བ་འདི་ལུ་ཏེ་འདི་ཚུ་གིས་འདི་གིས་ཡང་མཐུན་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། ད་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་འདི་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་མི་སྟོབས་གོང་འཕེལ་ཟེར་བའི་སྒང་ལས་ང་བཅས་ར་གི་མི་རེ་རེ་ལུ་ལྕོགས་གྲུབ་རེ་རེ་ཡོད་པས་ལགས། ད་དཔྱེ་འབད་བ་ཅིན་ད་ང་བཅས་ར་རྫོང་ཁག་གི་ཐོག་ཁ་ལས་སྦེ་ཡོན་ཏན་བཞེས་མི་འདི་ཚུ་གིས་ད་ལྟོ་ཚུན་ཚོད་ཀྱི་ང་བཅས་ར་གཞུང་གིས་ཁོང་ལུ་གྲོགས་རམ་ག་ནི་ཡང་མེདཔ་བཟུམ་ཅིག་སྦེ་ཁོང་བརྩོན་ཤུགས་མེད་པར་ད་ཡུདཔ་ཅིག་སེམས་འདི་ཚུ་ག་པ་ཞུམ་སྟེ་སྡོད་མི་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་མི་སྟོབས་གོང་འཕེལ་ཟེར་བའི་སྒང་ལས་རང་རང་ས་གི་མི་རེ་རེ་ལུ་ལྕོགས་གྲུབ་རེ་རེ་ལས་བརྟེན་པའི་གི་སྦེ་ང་བཅས་ར་གཞུང་གིས་ཆ་རོགས་འབད་དགོཔ་ལེ་ཤ་ཅིག་ཐོནམ་ཨིན་པས། ད་དེ་འབདཝ་ད་ལུ་ད་ང་བཅས་ར་ད་ལྟོ་ནཱ་གི་ཏེ་མཉམ་རོགས་ཀྱི་བསམ་འཆར་འབད་བ་ཅིན་ད་ང་བཅས་ར་རྫོང་ཁག་ཡོན་ཏན་བཞེས་མི་གི་ད་མི་གྲངས་ཚུ་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་ག་ཅི་བཟུམ་ཏེ་ཡར་རྒྱས་ཨ་ནི་འབད་ནི་གི་ཐུགས་འཆར་ཡོད་ག་བསམ་འཆར་ཅིག་གསུང་གནང་ཟེར་ཞུ་ནི་ལགས། ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་མི་རེ་རེ་ལུ་རང་རང་གི་ཁྱད་ཆོས་འདྲ་མ་འདྲཝ་ག་དེ་སྦེ་འོང་མས་པ་ལགས། ལ་ལུ་ཅིག་ཚོན་བརྐོ་ནི་ལུ་གནམ་མེད་ས་མེད་ཁྱད་ཆོས། ལ་ལུ་པ་ཏྲ་བརྐོ་ནི་ལུ་ཁྱད་ཆོས། ལ་ལུ་ང་བཅས་ར་གི་བཟོ་རིག་13གྱི་ཏེ་ཕྱག་ལཱ་འདི་ཚུ་ཏེ་མཛད་ནི་ལུ་ཁྱད་ཆོས། ཏེ་འདི་ཡང་ང་བཅས་ར་གི་མང་ཤོས་ཅིག་ར་ང་བཅས་ར་ལྷན་ཁག་10གྱི་འོག་ལུ་ཡན་ལག་བཟུམ་ཅིག་སྦེ་ར་ཨིན་ཞུ་ནི་སྦེ། འདི་ཚུ་ལས་ཁུངས་འདི་ཚུ་ག་ར། ཏེ་འདི་ཚུ་ཡང་ད་ལྟོ་གཞུང་གི་ཁ་ཐུག་ལས་གནང་གནང་ས་ར་ཡོད་ལགས། འདི་ཚུ་ལ་ལུ་ཅིག་དཔྱེ་བཟུམ་ཅིག་སྦེ་ཞུ་དགོ་པས། ཏེ་སི་པེསི་སའིནསི་ཟེར་ཏེ་ང་བཅས་ར་འཛམ་བུ་གླིང་གི་རོགས་རྒྱལ་ཁབ་གནམ་མེད་ས་མེད་ཡར་འགྱོ་བའི་གི་ནང་ལུ་སེ་ཊ་ལའིཊ་ཟེར་ཡང་གནམ་གྱི་ནང་ལས་ཡང་ཀི་ལོ་མི་ཊར་འབུམ་འབུམ་སྦེ་ནང་ལས་ཡང་འགྱོ་སའི་གི་ས་གོ་ནང་ལུ་ཡང་ཏེ་དང་ཞག་ང་བཅས་ར་གི་དེ་ཡང་ཁྱད་ཆོས་དང་ལྡན་པའི་གི་ཅིག་ར་ཨིན་མས། ང་བཅས་ར་གི་ན་གཞོན་འདི་ཚུ་གིས་སྦེ་ཏེ་བྷུ་ཊཱན་ཝན་ཟེར་སེ་ཊ་ལའིཊ་ཅིག་ཡང་ཡར་ལས་ཡར་བཏང་སྟེ་སྦེ་ང་བཅས་ཡར་ལུ་བཏང་ཡི། ཨ་ནི་ཅོག་ར་འཐདཔ་སྦེ་དེ་ལས་ཁྱད་ཆོས་གཞན་ཡང་ལ་ལུ་ཅིག་རྐང་རྩེད་ཀྱི་ལུ་གནམ་མེད་ས་མེད་ཁྱད་ཆོས་འདུག་པ་ལགས། ཨ་ནི་འདི་ཚུ་ཡང་ཏེ་གཞུང་གི་ཨོ་ལིམ་པིག་ཀོ་མི་ཊི་ཟེར་ང་བཅས་བྷུ་ཊཱན་ཨོ་ལིམ་པིག་ཀོ་མི་ཊི་ཟེར་ཏེ་ཨ་ནི་བཟོ་སྟེ་གི་སྦེ་ཏེ་ཁོང་ལུ་ཁྱད་ཆོས་འདི་དང་འདྲ་བའི་གི་ཁྱད་ཆོས་ཏེ་ཁོང་ར་གི་ཤེས་ཡོན་ཡང་སྦྱང་བཅུག། ཏེ་ཤེས་ཡོན་སྦྱང་བའི་གི་ད་ཟུང་འབྲེལ་དང་ཟུང་འབྲེལ་སྦེ་ཏེ་ཁོང་ལུ་ཏེ་ཁྱད་ཆོས་བོ་ལི་བོལ་རྩེད་ནི་གི་ཕུཊ་བོལ་རྩེད་ནི་གི་ཏེ་རྐང་རྩེད་ལག་རྩེད་འདི་ཚུ་ག་ར་རྩེད་ནི་གི་ཏེ་ང་བཅས་ར་གི་རྒྱལ་ཡོངས་ཀྱི་ཏེ་ང་བཅས་ར་གི་མདའ་རྩེད་ཨིན་མས། ཏེ་མདའ་རྩེད་ཀྱི་ནང་ལུ་ཡང་ཨ་ནེ་སྦེ་འབད་དེ་གི་སྦེ་ཏེ་ཕྱི་ཁ་ལུ་རྒྱལ་ཁབ་ལུ་ཏེ་བཏང་སྟེ་གི་སྦེ་ར་ད་ལྟོ་ཡང་ཡོད། ཏེ་འདི་ཚུ་ཡང་ཏེ་མི་སྟོབས་ཀྱི་ཡར་དྲག་འབད་བའི་གི་ཅིག་ར་ཨིན་པས། ཏེ་འདི་ཚུ་གི་ཁྱད་ཆོས་འདི་ཡང་ཏེ་གཞུང་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་ལས་སྡེ་ཁོང་ར་གི་ལས་སྡེ་དང་གཅིག་ཁར་འབྲེལ་མཐུད་འབད་དེ་གི་སྦེ་ར་ཏེ་འདི་ཚུ་ཡང་མཛདཔ་མཛད་ས་ར་འདུག་ཞུ་ནི་མས་ལགས། བཀའ་དྲིན་ཆེ་ལགས། ལགས། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་ང་བཅས་ཀྱིས་དོན་ཚན་གདམ་ཁ་གནང་བཅུག་ཞིན་ན་འབད་ཞིན་ན་ཁོ་ར་གིས་གསལ་བཤད་གནང་། དེ་ལས་དེ་གི་དྲི་བ་འདི་ཚུ་ང་བཅས་ཀྱིས་བཀོད་ཚར་ཞུ་ནི། ད་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ། ཨང་གྲངས་གསུམ་ག་ཅང་ན་མས་ལགས། དྲི་བ་གི་ཨང་གསུམ་ག་ དང་པ་ལགས། ཨང་གྲངས་ག་ཅི་ན་སྨོ་ལགས། ཨང་གྲངས་དང་པ་ལགས། ལགས། ཨང་གྲངས་དང་པ་འདི། རྩ་ཚན་ཁྱད་རིག་ཅན་གྱི་མི་སྟོབས་ལྗང་མདོག་ཡོདཔ་ཟེར་བའི་གི་འོག་ལུ་རྩ་དོན་བཞི་བཞག་མི་ནང་ལས་ད་ལྟོ་གི་འབྲུག་ཕུན་སུམ་ཚོགས་པ་གིས་གདམ་ཁ་གནང་སྟེ་ཡོད་པའི་གི་རྩ་དོན་འདི་ཕྱིའི་རྒྱལ་ཁབ་ཚུ་ནང་གནས་སྤོ་འགྱོ་དོ་ཡོདཔ་ཟེར་མས་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་རྒྱལ་ཁབ་ནང་ལུ་དང་པ་རྒྱལ་ཁབ་ནང་འཁོད་ཀྱི་ས་ཆ་ཡང་ག་ཅི་སྨོ་ཟེར་བ་ཅིན་ད་གུང་སྟོང་གི་ས་ཆ་ཨིན་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ད་ནཱ་ང་བཅས་གཡུས་སྒོ་ནང་ལས་ཁྲོམ་ཁར་སྤོ་བཤུད་འབད་དེ་གི་སྦེ་འགྱོ་མི་གི་ཅིག་ས་ཆ་ཨིན་ཟེར། དེའི་ཐོག་ཁ་ལུ་ད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ལྕོགས་གྲུབ་ཡོད་མི་ཉམས་མྱོང་ཡོད་མི་ཁྱད་ཆོས་ཡོད་མི་འདི་ཚུ་གིས་ཏེ་གོ་སྐབས་གཞན་ཁར་འཚོལ་ཏེ་གི་སྦེ་ཏེ་གཞན་རྒྱལ་ཁབ་ནང་ལས་ཕར་ཏེ་བཞུགས་མི་འདི་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཚ་གྱང་སྦོམ་ཤོས་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་ག་དེ་དྲག་དྲག་ཤེས་ཡོན་ཅན་ག་དེ་དྲག་དྲག་ང་བཅས་ར་གི་རྒྱལ་ཁབ་ཀྱི་ཕྱག་ཞུ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་རྒྱལ་ཁབ་ནང་ལུ་ཏེ་ལྕོགས་གྲུབ་བཟོ། ད་མཐའ་མ་ལུ་ཏེ་རྒྱལ་ཁབ་ནང་ལུ་བཞུགས་མ་ཚུགས་པར་ཏེ་ཕྱི་རྒྱལ་ཁབ་ནང་ལུ་ཏེ་འགྱོ་མི་མས་ཟེར་ཞུ་ནི། དེ་འགྱོ་མི་འདི་ལུ་འཛོལ་བ་མེད་ཟེར་ཞུ་ནི་ལགས། ང་བཅས་རའི་མི་ཚེ་འདི་ནང་ལུ་གོ་སྐབས་ཨིན་ཟེར་ཞུ་ནི་ལགས། ད་གོ་སྐབས་འདི་ང་བཅས་ར་གི་ཁ་ཐུག་ལས་སྲིད་བྱུས་ལེགས་ཤོམ་མེད། དེ་གུ་ལུ་ཁྲིམས་ལེགས་ཤོམ་མེད་འབདཝ་ད་ལུ་ཏེ་གོ་སྐབས་འདི་ལེནམ་ཨིན་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ རྒྱལ་ཁབ་ཀྱི་སྲིད་བྱུས་འདི་མི་སྟོབས་གོང་འཕེལ་བཏང་ནི་གི་སྲིད་བྱུས་དང་ད་ཁྱད་རིག་དང་ལྡན་མི་ཚུ་ལུ་ཏེ་ག་དེ་དྲག་དྲག་ད་ང་བཅས་ཀྱི་ཁ་ཐུག་ལས་ཏེ་འདི་དང་བསྟུན་ཏེ་གིས་ཏེ་དངུལ་ཕོགས་ཕུལ་ནི་དང་འདི་དང་བསྟུན་ཏེ་གིས་གོ་སྐབས་ཕུལ་ནི་འདི་ཏེ་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ཁག་ཆེ་ཤོས་འདི་ཏེ་ད་ལྟོ་གི་དུས་ཚོད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་སྲིད་བྱུས་འདི་ཏེ་བསྐྱར་ཞིབ་མཛད་ནི་འདི་དུས་ཚོད་རན་ནུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་དྲག་དྲག་ག་དེ་མང་མང་ཏེ་དཔལ་འབྱོར་ལུ་ཏེ་ཕན་ཐོགས་ནི་མས་ཟེར་ཞུ་ནི་ལགས། མི་མཁས་པ་དང་རིག་པ་ཡོད་མི་ཚུ་གིས་འབད་བ་ཅིན་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་ང་བཅས་རིག་པ་དང་མཁས་པ་ཡོད་མི་འདི་གིས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་གོ་སྐབས་ལེན་འབད་བ་ཅིན་ཁོང་རྐྱངམ་ཅིག་ལུ་ཕན་མི་ཐོགས་ཟེར་ཞུ་ནི་ལགས། དེ་གིས་ཏེ་ག་ར་ལུ་ཕན་ཐོགས་ཟེར་ཞུ་ནི་ལགས། རྒྱལ་ཡོངས་ཐོན་ཁུངས་ལུ་ཡང་ཕན་ཐོགས་ཟེར་ཞུ་ནི། སྲིད་བྱུས་བརྩམ་ནི་ནང་ལུ་ཡང་ཕན་ཐོགས་ཟེར་ཞུ་ནི། ད་ཁག་ཆེ་ཤོས་འདི་ད་ལོག་སྟེ་ཞུ་བ་ཅིན་སྲིད་བྱུས་འདི་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྲིད་བྱུས་འདི་ཏེ་ལེགས་ཤོམ་མེདཔ་བཟུམ་ཅིག་ད་སྲིད་བྱུས་འདི་ཐང་སྟེ་ཤོར་དོ་བཟུམ་སྦེ་ད་གནས་སྟངས་དང་འཁྲིལ་ཏེ་གིས་སྦེ་ད་སྲིད་བྱུས་འདི་ལེགས་བཅོས་འབད་དགོཔ་ཅིག་གི་ཏེ་དུས་ཚོད་གུ་ལུ་ཏེ་འགྱོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ད་ལྟོ་འབྲུག་ཕུན་ཚོགས་པའི་གི་ངོ་ཚབ་ཀྱིས་རོགས་དོན་ཚན་འདི་ཕྱིའི་རྒྱལ་ཁབ་ཚུ་ནང་ལུ་གནས་སྤོ་སྟེ་འགྱོ་མི་ཟེར་བའི་གི་དོན་ཚན་གདམ་ཁ་གནང་སྟེ་གིས་སྦེ་དེ་གི་གསལ་བཤད་སྐར་མ་3་གྱི་རིང་ལུ་གནང་ནི་གོ་སྐབས་ཕུལ། ཏེ་དུས་ཚོད་ནང་ན་གསུང་གནང་ཡི། བཀའ་དྲིན་ཆེ། ད་དེ་བཟུམ་སྦེ་ར་དེ་ལུ་དྲི་བ་བཀོད་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་གསུངས་མི་ཏེ་ད་རྒྱལ་ཁབ་ཕྱི་ཁ་ལུ་འགྱོ་མི་གི་ཏེ་ད་བཀག་ཆ་འབད་ནི་གི་དོན་ལས་ཏེ་སྲིད་བྱུས་བཟོ་དགོ་པས་ཟེར་ཨིན་པས། སྲིད་བྱུས་དང་ལམ་ལུགས་བཟོ་དགོ་པས་ཟེར་ཨིན་པས། ད་རང་རང་སོ་སོ་གི་ལྕོགས་གྲུབ་དང་ཁྱད་ཆོས་དང་བསྟུན་ཏེ་གིས་ཏེ་ད་ནངས་པ་ག་ཏེ་འགྱོ་ས་འདུག་ཟེར་ཨིན་རུང་ནཱ་གིས་སྲིད་བྱུས་དང་ལམ་ལུགས་འདི་ཚུ་བཟོ་དགོ་པས་ཟེརཝ་ད་ལུ་ཏེ་ད་ལེ་ཤ་འོང་། ཨིན་རུང་ནཱ་ལས་ཁག་ཆེ་ཤོས་ཅིག་ག་ཏེ་ལུ་མཐོངམ་མས་ཟེར། ནཱ་གིས་ཁག་ཆེ་ཤོས་ཅིག་སྲིད་བྱུས་ག་ཏེ་ལུ་བསྒྱུར་བཅོས་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ནང་ལུ་ཏེ་གོང་ཚད་འདི་ཡར་འགྱོ་སྟེ་ཐོབ་ནི་གི་ཁྲིམས་འདི་ད་པྲོ་མོ་ཤཱན་འདི་ཚེས་གཅིག་གི་ལས་དུས་ཚོད་དང་འཁྲིལ་ཏེ་གིས་སྦེ་འབད་ནི་མེད། ད་ང་བཅས་ར་གི་སོ་ནམ་གྱི་གོང་ཚད་འདི་ཡར་འགྱོ། ད་འདི་དང་འཁྲིལ་འཁྲིལ་གྱི་ཟད་འགྲོ་འདི་ཡར་འགྱོ་འབདཝ་ད་ལུ་ཏེ་འདི་གིས་ལང་མ་ཚུགས་པར་ཏེ་འདི་གིས་དགའ་མ་ཚུགས་པར་ཏེ་རང་གི་མི་ཚེ་ནང་ལུ་ཏེ་ལེགས་ཤོམ་སྦེ་ཏེ་སྐྱོང་མ་ཚུགས་པར་ཏེ་རང་གིས་དཀའཝ་སྤྱད་དེ་གིས་སྦེ་ཏེ་ཆོས་ཡོན་ཏན་ལྷབ། ད་མི་ཚེ་གནས་སྟངས་འདི་ལེགས་ཤོམ་ཅིག་སྡོད་ནི་གི་རེ་འདོད་བསྐྱེད་མི་འདི་གུ་ལུ་ཏེ་འབད་མ་ཚུགསཔ་ཅིག་འབདཝ་ད་ལུ་ཏེ་ཕྱི་ཁ་ལུ་སྤོ་སྟེ་འགྱོཝ་ཨིན་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་དང་པ་དངུལ་ཕོགས་ཀྱི་ཐད་ཁར་ལུ་ད་ཁྱད་རིག་དང་ལྡན་མི་གི་མི་ངོམ་འདི་ལུ་ཏེ་འདི་དང་བསྟུན་བསྟུན་གྱི་ངོས་འཛིན་ཅིག་དང་ད་ཁྱད་རིག་དང་ལྡན་མི་གི་མི་འདི་ལུ་ཏེ་གོ་སྐབས་ཅིག་ཏེ་ང་བཅས་ཀྱིས་ག་དེ་དྲག་དྲག་གནང་སྟེ་གིས་སྦེ་ཏེ་ང་བཅས་ཀྱི་སྲིད་བྱུས་འདི་དེ་བཟུམ་གྱི་ཏེ་ཐབས་ལམ་ཅིག་དགོཔ་ནི་འདི་ཁག་ཆེ་ནི་མས་ཟེར་ཞུ་ནི། ཏེ་འདི་དང་འབྲེལ་བ་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་དཀའཝ་སྤྱད་དེ་གིས་སྦེ་དཔལ་འབྱོར་ལུ་ཕན་ཐོགས་པའི་གི་ཕྱག་ལཱ་མཛད་མི་ཚུ་ལུ་ཐོབ་ཁོངས་འདི་ག་ནི་བ་ནུག། འདི་ནང་ལུ་ཏེ་ཁོ་ར་གི་མི་ཚེ་སྐྱོང་ནི་ལུ་ཏེ་སྟབས་མ་བདེཝ་ཐོན་འོངམ་ད་ལུ་ཏེ་ཁོ་ར་གིས་ཏེ་ཕྱི་རྒྱལ་ཁབ་ལུ་ཁོ་ར་གི་ཁྱད་ཆོས་འདི་ཕྱི་རྒྱལ་ཁབ་ནང་ལུ་བསྟན་འབདཝ་ད་ལུ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཕན་མི་ཐོགས་ནི་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཐོབ་ཁོངས་ཀྱི་སྲིད་བྱུས་དང་ཏེ་ང་བཅས་དངུལ་ཕོགས་ཀྱི་སྲིད་བྱུས་འདི་ཚུ་ཏེ་ག་དེ་དྲག་དྲག་ཏེ་གནས་སྟངས་དང་འཁྲིལ་ཏེ་དུས་ཚོད་དང་འཁྲིལ་ཏེ་ཏེ་འོས་འབབ་དང་འཁྲིལ་ཏེ་ཏེ་མཛད་དགོཔ་འདི་ཏེ་དུས་ཚོད་རན་ནུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་དྲི་བ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། ཕྱི་རྒྱལ་ཁབ་ལུ་གནས་སྤོ་འགྱོ་མི་འདི་ཡང་ཏེ་ནཱ་གིས་གཟིགས་པ་ཅིན་གནམ་མེད་ས་མེད་ཚ་གྱང་ཅན་བཟུམ་ཅིག་སྦེ་ཏེ་མཇལཝ་ཨིན་པས་ག། ཏེ་ད་ཚ་གྱང་ཅན་བཟུམ་ཅིག་སྦེ་མཇལཝ་ཨིན་པ་ཅིན་ཏེ་འདི་ནཱ་གིས་ཏེ་འདི་གི་བཟློག་ཐབས་ཅིག་ཏེ་འབད་ཐབས་ཅིག་ག་ཅི་འདུག་ག། ཨ་ནི་གསུང་གནང་ཟེར་བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། དོན་ཚན་གཉིས་སྦེ་ཏེ་ཞུ་ནི་ཟེར་ཞུ་ནི་ལགས། ད་གཅིག་གི་ཐུགས་བཞེད་གནང་པ་ཅིན་ད་ཕྱི་རྒྱལ་ཁབ་ནང་ལུ་གནས་སྤོ་འགྱོ་འབདཝ་ད་ལུ་འདི་གི་ཁེ་ཕན་འདི་ང་བཅས་རྒྱལ་ཁབ་ནང་ལུ་ཡང་ཆུང་ཀུ་ཅིག་འདི་ཡོད་ཟེར་ཞུ་ནི་ལགས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རང་གི་བུ་གཞི་བཟུམ་ཅིག་ད་ཕྱི་རྒྱལ་ཁབ་ལས་ཕར་ཞུ་བ་ཅིན་འདི་གིས་ཏེ་ང་བཅས་ར་གི་ནང་རྒྱལ་ཁབ་ནང་འཁོད་ལུ་ཏི་རུ་བཀལ་ཕྱི་རྒྱལ་གྱི་མ་དངུལ་འདི་འདི་ནང་ལུ་འོངམ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ཏེ་ང་བཅས་ཕམ་དང་བུ་གཞི་འདི་ཚུ་ཏེ་ཕར་དང་ཚུར་འགྱོ་འབདཝ་ད་ལུ་འདི་གི་སྡུག་བསྔལ་འདི་ཏེ་ན་ཟུག་འདི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཁེ་ཕན་བ་མངམ་འདི་ཏེ་ཉེན་ཁ་ཨིན་ཟེར་ཞུ་ནི་ལགས། ཕྱི་ཁར་འགྱོ་མི་གི་མི་འདི་ལྕོགས་གྲུབ་ཡོད་མི་འདི་ཚུ་ཕྱི་ཁར་འགྱོཝ་ཨིན་ཟེར་ཞུ་ནི་ལགས། ལྕོགས་གྲུབ་ཡོད་མི་ཁྱད་ཆོས་ཡོད་མི་རིག་པ་ཡོད་མི་མི་འདི་ཚུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལཱ་བཀོལ་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་2025་གི་དམིགས་གཏད་འདི་འགྲུབ་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ལེགས་ཤོམ་བཟོ་ནི་དང་རྒྱལ་ཁབ་ཀྱི་གོ་སྐབས་འདི་ཏེ་ལེགས་ཤོམ་བཟོ་ཚུགས་པ་ཅིན་ཏེ་ང་བཅས་ར་གིས་ག་དེ་དྲག་དྲག་ཏེ་མི་སྟོབས་ མཁས་པ་རིག་པ་ཡོད་མི་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་བཞག་ཚུགསཔ་འབད་དགོ་ཟེར་ཞུ་ནི་ལགས། ད་འདི་གི་ཐབས་ལམ་འདི་ག་ཅི་གི་ཐོག་ལས་འབད་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཏེ་འོས་འབབ་ཡོད་མི་གི་ད་དཔེ་བཟུམ་ཅིག་སྦེ་ཞུ་བ་ཅིན་གློག་མེ་འཕྲུལ་ཁང་འདི་ཚུ་ག་དེ་མང་མང་བཙུགས། དེ་ནང་ལུ་མི་མང་མང་བཙུགས། ང་བཅས་ར་གི་དཔལ་འབྱོར་འདི་གནས་ཚད་ལེགས་ཤོམ་བཟོ། དེ་ལུ་ཏེ་འོས་འབབ་ཡོད་པའི་གི་ཏེ་དེ་ལུ་དངུལ་ཕོགས་དང་ཏེ་གོ་སྐབས་འདི་ཚུ་སྤྲོད་འབད་བ་ཅིན་ཏེ་ལས་ཀྱི་ར་ནཱ་ལུ་བཞུགས་འོང་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ག་ནི་བ་སྐྱིད་ཏོང་ཏོ་དང་དགའ་ཏོག་ཏོ་ཡོད་མི་གི་རྒྱལ་ཁབ་འདི་སྤང་སྟེ་གི་སྦེ་ཕྱི་རྒྱལ་ཁབ་ནང་ལུ་ཏེ་འགྱོ་དགོ་མནོ་མི་འདི་མི་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ག་དེ་དྲག་དྲག་ང་བཅས་རའི་ཁ་ཐུག་ལས་ང་བཅས་ར་རྒྱལ་ཁབ་ནང་ལུ་རིག་པ་ཡོད་མི་ལྕོགས་གྲུབ་ཡོད་མི་འདི་ཚུ་ཏེ་ང་བཅས་ར་རྒྱལ་ཁབ་ནང་ལུ་བཞག་དགོཔ་འདི་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་པའི་ན་གཞོན་འདི་ཚུ་ད་ཕྱིའི་རྒྱལ་ཁབ་ལས་ཕར་འགྱོ་སྟེ་ལཱ་གཡོག་རེ་འབད་སྡོད་པའི་གི་ཚེ་ད་ཁོང་གི་སྟབས་བདེཝ་མ་བདེཝ་རེ་ལེ་ཤ་ཐོན་དོ་ཡོདཔ་མས། ད་ཨ་ནི་འདི་ང་བཅས་རྒྱང་བསྒྲགས་ནང་ལས་ཐོན་ནི་འདུག། ཀུན་གསལ་གསར་ཤོག་ནང་ཡང་ཐོན་ནི་འདུག། ད་ཨ་ནི་འབདཝ་ད་ལུ་ང་བཅས་འབྲུག་མི་ཕྱིའི་རྒྱལ་ཁབ་ལུ་ལཱ་འབད་དེ་ཡོད་མི་ཆ་ཁྱབ་ལུ་ད་ང་བཅས་ར་གི་ནཱ་ཕུན་སུམ་ཚོགས་པ་གི་དཔྱེ་འབད་བ་ཅིན་གཞུང་སྐྱོང་གི་སྒོ་ནས་ཞལ་འདེབས་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ཚུ་ལུ་དཀའ་ངལ་སེལ་ཐབས་ཀྱི་བསམ་འཆར་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་བཅས་རྒྱལ་ཁབ་ནང་ལུ་ཁག་འདི་ག་ཅི་ཆེ་སྨོ་ཟེར་བ་ཅིན་ན་གཞོན་འདི་ཁག་ཆེ་ཟེར་ཞུ་ནི་ལགས། མ་འོངས་པ་འདི་ན་གཞོན་ཨིན་ཟེར་ཞུ་ནི་ལགས། ན་གཞོན་འདི་ལྕོགས་གྲུབ་མ་བཟོ་བ་ཅིན་ན་གཞོན་གྱི་གནས་ཚད་འདི་ལེགས་ཤོམ་སྦེ་མ་བཞག་པ་ཅིན་ང་བཅས་ར་གི་རྒྱལ་ཁབ་དང་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་ཐོ་ཕོག་ཟེར་ཞུ་ནི། ང་བཅས་ཀྱིས་འཆར་གཞི་དང་སྲིད་བྱུས་ག་ཅི་ར་བརྩམས་ཏེ་ར་འབད་རུང་ར་སྲིད་ཚོགས་ལུ་ཕན་ཐོགས་ནི་ཨིན་མས་ཟེར་སྲིད་ཚོགས་ཀྱི་མིང་ཐོབ་ནི་ཨིན་མས་ཟེར་མི་གི་འཆར་གཞི་དང་སྲིད་བྱུས་འདི་ནམ་དང་ནམ་འབད་རུང་ར་བརྩམ་ནི་མི་འོང་ཟེར་ཞུ་ནི། འབྲུག་པའི་གི་མི་སེར་ཕུད་རྡོག་ཅིག་སྟབས་མ་བདེཝ་ཐོན་ཏེ་ར་འབད་རུང་ན་གཞོན་ཅིག་སྟབས་མ་བདེཝ་ཐོན་ཏེ་ར་འབད་རུང་ར་རྒྱལ་ཁབ་ལུ་ཚ་གྱང་སྦོམ་ཤོས་ཅིག་ཨིན་ཞུ་ནི་ལགས། ང་བཅས་ཀྱི་རྒྱལ་ཁབ་ཀྱི་རྡོག་ཐེ་ངོ་མ་འདི་ང་བཅས་ན་གཞོན་ཨིན་ཟེར་ཞུ་ནི་ལགས། དེ་ནི་འབདཝ་ལས་བརྟེན་ཏེ་གི་སྦེ་འབྲུག་ཕུན་སུམ་ཚོགས་པ་གཞུང་སྐྱོང་གི་གོ་སྐབས་མི་སེར་གྱི་ཡོངས་ཀྱི་ཁ་ཐུག་ལས་ཏེ་གནང་སྟེ་གི་སྦེ་ཐོབ་ཆེ་བ་ཅིན་ན་གཞོན་འདི་ཏེ་ཕྱི་ཁར་འགྱོ་ནི་འདི་ག་དེ་ཉུང་ཉུང་ཅིག་དང་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་མང་མང་ཅིག་ལཱ་གཡོག་གོ་སྐབས་སྤྲོད་དེ་གི་སྦེ་ཏེ་ན་གཞོན་གྱི་དཀའ་ངལ་འདི་སེལ་ལྕོགས་གྲུབ་བཟོ། ཏེ་འདི་དང་བསྟུན་ཏེ་འབད་གི་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པའི་གི་ཕྱག་ལཱ་གནང་ནི་གི་ཏེ་འོས་འབབ་བཟོ་ནི་འདི་ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གཙོ་རིམ་ཅན་ཅིག་ར་ཨིན་ཟེར་ཞུ་ནི་ལགས། ན་གཞོན་དང་འབྲེལ་བའི་གི་དཀའ་ངལ་འདི་ཚ་གྱང་ཆེ་ཤོས་ཅིག་ར་ཨིན་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ན་གཞོན་ལུ་ཏེ་གཙོ་རིམ་བསྐྱེད་དེ་དམིགས་ཏེ་བསྐྱེད་དེ་ལཱ་གཡོག་སྤྲོད་ནི་དང་གོ་སྐབས་སྤྲོད་ནི་ལུ་ཏེ་དམིགས་ཏེ་སྦོམ་སྦེ་ར་ཏེ་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ང་བཅས་ཀྱིས་དོན་ཚན་གདམ་ཁ་གནང་བཅུག་ཡི། ཏེ་དོན་ཚན་གདམ་ཁ་གནང་གསལ་བཤད་གནང་དྲི་བ་ཡང་བཀོད་དེ་སྦེ་འགོ་འདྲེན་འཐབ་ནི་འདི་མཇུག་བསྡུ་ད་ཡི་ལགས། ད་ང་བཅས་ཀྱིས་ད་ལྟོ་གི་ལས་རིམ་ནང་ལུ་མཇུག་ར་གདམ་ཁ་གནང་ནི་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན་ཞུ་ནི་ལགས། ཨང་གྲངས་འདི་གསུང་ག་ར་བཅར་ན་དྲི་བ་ཚར་གཅིག་ལྷག་ཕུལ་དགོཔ་ཁག་ཆེ་ལགས། ཨང་གྲངས་གཉིས་པ་ལགས། ལགས། ཨང་གྲངས་གཉིས་པ་ལུས་ཏེ་ཡོད་ལགས། གདམ་ཁ་བཞི་ཡོད་པའི་ནང་ལས་ད་ཨང་གྲངས་གཉིས་པ་འདི་གདམ་ཁ་ག་གིས་མ་གནང་པར་ད་ལྟོ་འབྲུག་ཀུན་མཉམ་ཚོགས་པ་ལུ་ལུས་ཏེ་ཡོད། ད་དེ་ལྕོགས་གྲུབ་དང་རིག་རྩལ་དེ་ལས་མཁས་རིག་ཅན་གྱི་མི་འདི་ཚུ་བདག་འཛིན་འཐབ་ནི་ཟེར་བཞག་ནུག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་ནང་ང་གིས་བལྟ་སྟེ་འབད་ས་ཅིག་རུང་ད་ཨ་ནི་འདི་གནམ་མེད་ས་མེད་དཀའ་ངལ་ཆེ་ཤོས་ཅིག་ཨ་ནི་ར་འདུག་ཟེར་ཞུ་ནི་ལགས། ང་བཅས་ར་གཞུང་གིས་ད་མི་མཁས་པ་འདི་ཚུ་མི་རིག་རྩལ་ཅན་འདི་ཚུ་བདག་འཛིན་འཐབ་ནི་ལུ་གནམ་མེད་ས་མེད་ཀྱི་ད་ང་བཅས་ར་གི་བརྩོན་ཤུགས་གནམ་མེད་ས་མེད་ར་མི་བསྐྱེད་དོ་བཟུམ་ཅིག་ཚོརཝ་ཨིན་མས་ལགས། ད་ལྟོ་ཚུན་ཚོད་ཀྱི་ནང་ན་ལུ་ད་ང་བཅས་ཀྱི་མི་རིག་རྩལ་ཡོད་མི་ད་མི་ལྕོགས་གྲུབ་ཡོད་མི་ཨ་ནི་ཚུ་ང་བཅས་ར་གི་ད་ན་གཞོན་འདི་ཚུ་ལུ་ལེ་ཤ་ཡོད་ཟེར་ཞུ་ནི་ལགས། ད་ན་གཞོན་འདི་ཚུ་གིས་དཔྱེ་འབད་བ་ཅིན་ད་སློབ་གྲྭ་གོང་མ་ལས་མཐར་འཁྱོལ་ཏེ་གི་སྦེ་ཏེ་ང་བཅས་ར་གཞུང་གི་ཆོས་རྒྱུགས་རེ་རྐྱབ་སྦེ་འབད་བའི་སྒང་ལས་ཏེ་ཁོ་ཐོབ་དགོ་མི་འདི་མ་ཐོབ། མ་ཐོབ་མི་འདི་ཐོབ་སྟེ་ཡོད་ཟེར་བའི་གི་ཁོང་ནང་ན་ལས་ཀྱི་སེམས་ཀྱི་དོགས་པ་དེ་སྦེ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་མི་ག་ལུ་ལྕོགས་གྲུབ་འདུག་ག། ད་ལ་ལུ་ཅིག་ད་ང་བཅས་ར་གི་ཚོང་རིག་ནང་ལུ་མཁས་པ། ལ་ལུ་ཅིག་བཟོ་རིག་ནང་ལུ་མཁས་པ། ཨ་ནི་བཟུམ་གྱི་མི་ལེ་ཤ་ཡོད། ད་ང་བཅས་ར་གི་མི་ལྕོགས་གྲུབ་ཡོད་མི་འདི་ཚུ་ང་བཅས་ར་གཞུང་གིས་ར་བདག་འཛིན་མ་འབད་བ་ཅིན་དམ་ཁོ་ར་ལུ་ད་ཡོན་ཏན་ཡོད་མི་གི་མི་འདི་ཚུ་སེམས་དཔའ་ཞུམ་སྟེ་སྡོད། ཏེ་ཤུལ་ལས་ད་གཞུང་གཡོག་ནང་ག་དེམ་ཅིག་སྦེ་འཛུལ་ཡར་སོང་སྟེ་འབད་ས་ཅིག་རུང་ཁོང་གིས་བརྩོན་ཤུགས་བསྐྱེད་ནི་འདི་དུམ་གྲ་ཅིག་ དཔའ་ཞུམ་བསྐྱེད་དེ་འགྱོ་འོང་ཟེར་ཞུ་ནི་ལགས། ད་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལྟོ་ཁས་བླངས་གསལ་བསྒྲགས་ནང་ཡང་དེ་སྦེ་བཀོད་དེ་ར་ཡོད། ད་ང་བཅས་ར་གི་རྒྱལ་ཁབ་ནང་ན་གཞོན་ག་དེམ་ཅིག་འདུག་ག། ཨ་ནི་འདི་ཚུ་ག་ར་སྟོབས་རྩལ་རིག་རྩལ་འདི་ཚུ་ག་དེ་སྦེ་འདུག་ག། རང་རང་སོ་གི་ཁྱད་ཆོས་ག་དེ་སྦེ་འདུག་ག། ཨ་ནི་ཚུ་ང་བཅས་ཀྱིས་གདམ་ཁ་རྐྱབ་སྟེ་གིས་སྦེ་མི་ཕུད་རྡོག་ཅིག་ཡང་རྒྱབ་ཁར་བཀོ་མི་བཞག་པར་འབད་ཞིནམ་ལས་ང་བཅས་ཀྱིས་བདག་འཛིན་འཐབ་ནི་གི་ལམ་ལུགས་ཟེར་དེ་སྦེ་ཡོད། ད་ང་བཅས་ཀྱི་ཨ་ནི་ཁས་བླངས་གསལ་བསྒྲགས་ནང་ལུ་ཡང་ཏེ་No one is left behind ཟེར་མི་ཅིག་ཡང་ཡོད་ལགས། ད་མི་ཕུད་རྡོག་ཅིག་ཡང་རྒྱབ་ཁར་བཀོ་མི་བཞག་ཟེར་བའི་ལོ་རྒྱུས་ཡོད་ལགས། ཨ་ནི་ཚུ་གི་གྲས་ལས་ད་ལྟོ་ཨ་ནི་རིག་རྩལ་གྱི་ཐོན་མི་འདི་ཅོག་ར་གཅིག་སྦེ་ང་བཅས་ཀྱི་རིག་རྩལ་ཡོད་མི་མི་འདི་ཚུ་བདག་འཛིན་འཐབ་སྟེ་གིས་སྦེ་གཞུང་གིས་གིས་སྦེ་ར་ང་བཅས་ཀྱིས་ཁོང་ག་ཏེ་ལུ་ལྕོགས་གྲུབ་ཡོད་ག། དཔྱེ་འབད་བ་ཅིན་ན་གཞོན་འདི་ཚུ་ལ་ལུ་ཅིག་རྐང་རྩེད་ནང་ལྕོགས་གྲུབ་འདུག་ལགས། ཏེ་ལ་ལུ་ཅིག་ཞབས་ཁྲ་འཐེན་ནི་གི་ལྕོགས་གྲུབ་འདུག། ལ་ལུ་ཅིག་ཆོས་ཡོན་ཏན་གྱི་ཐོག་ཁ་ལས་འབད་དེ་འབད་ས་ཅིག་རུང་རང་རང་སོ་གི་ཏེ་སའིནསི་གི་ནང་ལུ་ཁྱད་ཆོས། ལ་ལུ་ཅིག་ཨིན་ཇི་ནི་ཡར་ནང་གི་ཁྱད་ཆོས། ཏེ་བཟོ་རིག་དང་ཚན་རིག་གི་ཁྱད་ཆོས་ཨ་ནི་བཟུམ་ཅིག་འདུག། ཨ་ནི་ཚུ་ག་ར་ང་བཅས་ཀྱིས་ད་ལས་ཕར་ང་བཅས་འབྲུག་ཀུན་མཉམ་ཚོགས་པ་གི་གཞུང་སྐྱོང་གི་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ན་གཞོན་འདི་ཚུ་ལུ་རང་རང་སོ་གི་ཁྱད་ཆོས་ལུ་ཏེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་ཕུད་རྡོག་ཅིག་ཡང་རྒྱབ་ཁར་བཀོ་མ་བཞག་པར་ང་བཅས་ཀྱིས་བདག་འཛིན་འཐབ་ནི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་དོན་ཚན་16་དང་རིག་རྩལ་དེ་ལས་ཁྱད་རིག་ཅན་གྱི་མི་འདི་ཚུ་བདག་འཛིན་འཐབ་ནི་ཟེར་བའི་གི་དོན་ཚན་འདི་གདམ་ཁ་གནང་སྟེ་གིས་སྦེ་གསལ་བཤད་གནང་ཚར་ཡི། ད་དེ་ལུ་དྲི་བ་བཀོད་ནི་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་མི་ལྕོགས་གྲུབ་ཅན་འདི་ཚུ་བདག་འཛིན་འབད་དགོ་པའི་གི་སྐོར་ལས་ཏེ་ད་གསུངས་གནང་ཡི། འདི་དེ་སྦེ་ར་ཨིན་ཞུ་ནི་ཨིན་ལགས། མི་ལྕོགས་གྲུབ་ཅན་གྱིས་འདི་བདག་འཛིན་འབད་དགོ་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ལྕོགས་གྲུབ་མེད་མི་འདི་ག་ལུ་ཡང་མེད། ག་ར་གིས་རང་གི་གདོང་ཁར་བཙུགས་མི་གི་ལཱ་འདི་འབད་ཤེས་མི་ཙང་ཙང་འདུག། དེ་འབདཝ་ད་ལུ་ད་ལྕོགས་གྲུབ་ཅན་གྱི་མི་འདི་གདམ་ཁ་རྐྱབ་ད་ལུ་ཏེ་འདི་ནང་ལུ་དཀའ་ངལ་ཅིག་ཐོན་ནི་གི་བཟུམ་ཅིག་མཐོངམ་མས་ཞུ་ནི་ཨིན། ང་ལྕོགས་གྲུབ་ཀྱི་གྲལ་ཁར་ལུ་མ་ཚུད་ཟེར་ཏེ་ད་སེམས་ཤི་སྟེ་གིས་སྦེ་ཏེ་ལཱ་མི་འབད་ནི་གི་ཉེན་ཁ་ཡོད་ཞུ་ནི་ཨིན། དེ་འབད་ནི་འདི་གིས་ད་ཨ་ནི་གི་དཀའ་ངལ་འདི་ག་དེམ་ཅིག་སྦེ་ནཱ་བུ་གིས་ད་མི་ཁོ་དང་ཁོ་ཟེར་མི་འདི་ལྕོགས་གྲུབ་ཅན་གྱི་མི་ཨིན། དེ་ལས་མར་ད་འདི་ཚུ་ལྕོགས་གྲུབ་མེད་མི་གི་ཨིན་ཟེརཝ་ད་ལུ་དེ་ལུ་དཀའ་ངལ་ཅིག་མི་ཐོན་ག་ཟེར་བའི་གི་དོགས་པ་ཡོད། ཏེ་དེ་ལུ་གདོང་ལེན་ག་དེ་སྦེ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་གི་ད་མི་རིག་རྩལ་འདི་ཚུ་བཙག་འཐུ་འབད་ནི་གི་དོན་ལས་ང་བཅས་ར་གིས་ཆོས་རྒྱུགས་ཅིག་རྐྱབ་རུང་ད་ཐོབ་དང་མི་ཐོབ་ཀྱི་ཁྱད་པར་འདི་ད་ཁོང་ག་དེམ་ཅིག་སྦེ་ལྕོགས་གྲུབ་ཡོད་མི་མི་འདི་ད་གཞུང་གི་ཆོས་རྒྱུགས་རེ་རྐྱབ་སྦེ་གཡོག་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་མ་ཞུགས་ག་ཟེར་བའི་གི་མནོ་བསམ་འདི་ང་བཅས་གཞུང་གིས་ར་བལྟ་དགོ་ཟེར་ཞུ་ནི་ལགས། ད་མི་ཡོན་ཏན་ཡོད་མི་ཏེ་ཕར་ཐད་རི་བ་རི་ཐོབ་དགོ་མི་མི་འདི་གཞུང་གཡོག་ནང་ཐད་རི་བ་རི་ཐོབ་དགོ་ཟེར་ཞུ་ནི་ལགས། ཏེ་ལ་ལུ་ཅིག་ཏེ་ཐོབ་མ་དགོ་མི་མི་འདི་ཡར་ལས་ཕར་ཐོན་ཐོབ་དགོ་མི་འདི་མར་ལས་མར་ལུས་འབད་བ་ཅིན་ང་བཅས་རའི་ནང་ན་གི་རྒྱལ་ཁབ་ནང་ན་གུ་ང་བཅས་ར་གི་ངན་ལྷད་ཞུགས་པའི་གི་རྩ་ཚན་ཅིག་ངོ་མ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ར་ཁོ་ལྕོགས་གྲུབ་ཡོད་མི་མི་འདི་ལུ་ང་བཅས་ར་གིས་བདག་འཛིན་མ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་ར་གི་རྒྱལ་ཁབ་ཀྱི་མི་ལེགས་ཤོམ་འདི་ཚུ་ག་ར་ལ་ལུ་ཆང་འཐུང་ཏེ་ལ་ལུ་སྨྱོ་དེ་ལུ་ལོངས་སྤྱོད་ཏེ་ང་བཅས་ར་གི་རྒྱལ་ཁབ་ནང་ལུ་སེལ་མ་ཚུགས་པའི་དཀའ་ངལ་སྦོམ་ཤོས་ཐོན་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་ན་གཞོན་སྟོབས་ཤུགས་བརྩོན་ཤུགས་རིག་རྩལ་ཡོད་མི་ཆ་ཁྱབ་ག་ར་ལུ་ད་ང་བཅས་ར་གཞུང་གིས་སྦེ་ར་བདག་འཛིན་ལོགས་སུ་ཅིག་འཐབ་སྦེ་ད་ང་བཅས་ར་གི་ཁས་བླངས་གསལ་བསྒྲགས་ནང་ན་ལུ་ཡང་ཡོད། ད་ང་བཅས་ཀྱི་ན་གཞོན་གྱི་འདི་ཚུ་ལུ་ལམ་མ་ཐོབ་མི་འདི་ཚུ་ལུ་ང་བཅས་ར་གིས་ཡིག་ཚང་སོ་སོ་ཅིག་ར་ཕྱེ་སྟེ་གིས་སྦེ་བཙུགས་ནི་གི་སྦེ་ང་བཅས་ཨ་ནི་ཁས་བླངས་གསལ་བསྒྲགས་ནང་ལུ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ན་གཞོན་ག་འབད་དེ་འབད་ཟེར་ཅི་རུང་དཀའ་ངལ་ཨ་ནི་བཟུམ་ཐོབ་སྟེ་ཡོད་མི་འདི་ཚུ་ལུ་ད་ལས་ཕར་ང་བཅས་ར་འབྲུག་ཀུན་མཉམ་ཚོགས་པའི་གཞུང་སྐྱོང་ཅིག་ཐོབ་འདྲཝ་ཅིག་འབད་བ་ཅིན་ན་གཞོན་འདི་ཚུ་གི་དོན་ལས་ང་བཅས་ར་ཡིག་ཚང་ཅིག་སོ་སོ་སྦེ་ར་ཕྱེ་སྟེ་ཡོད། ཏེ་ང་བཅས་ར་གི་འདེམས་ངོ་འདི་ཚུ་ག་ར་འབད་དེ་འབད་ཟེར་ཅི་རུང་ཏེ་ངན་ལྷད་དང་འབྲེལ་བ་མེདཔ་སྦེ་འབད་ནི་གི་ང་བཅས་ར་གི་ཏེ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་ར་ངན་ལྷད་རྩ་མེད་བཏང་ནི་གི་སྦེ་ར་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ནཱ་ལས་བསམ་འཆར་བཀོད་དོ་བཟུམ་སྦེ་དཀའ་ངལ་ནཱ་ལས་ཕར་མི་ཐོན། ཏེ་ནཱ་ལས་ཀྱི་ན་གཞོན་འདི་ཚུ་ག་ར་ཏེ་ང་བཅས་ར་གི་འདྲ་མཉམ་དྲང་བདེན་གྱི་ཐོག་ལས་སྦེ་ར་ཕྱག་ཞུ་ནི་གི་བསམ་པ་དང་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་དྲི་བ་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་བཀོད་བཀའ་དྲིན་བསྐྱང་གནང་། ལགས་བཀའ་དྲིན་ཆེ་ལགས། ད་གིན་གསུངས་དོ་བཟུམ་སྦེ་ང་བཅས་ར་མི་ཁྱད་ཆོས་དང་ལྡན་པའི་མི་ལྕོགས་གྲུབ་ཡོད་པའི་གི་མི་འདི་ཏེ་རྒྱལ་ཁབ་ཀྱི་ནོར་བུ་བཟུམ་སྦེ་ཨིན། འདི་བདག་འཛིན་འབད་དགོ་ཟེར་ནཱ་གིས་གསུངས་གནང་སྟེ་ཏེ་འདི་ད་ཆ་འདྲཝ་སྦེ་ཏེ་འདས་པའི་གི་ལོ་ལྔ་ལུ་ཡང་ཏེ་ང་བཅས་ར་གི་ཁྱད་ཆོས་འདི་ག་ལུ་ཡོད་པའི་གི་ཁྱད་ཆོས་འདི་ཁྱད་ཆོས་སྦེ་ར་བཙུགས་པ་ལགས། དཔྱེ་འབད་བ་ཅིན་ཊེག་སི་ཌའི་བར་བཏང་མི་ཡང་གནམ་མེད་ས་མེད་ཁྱད་ཆོས་ཡོད་པའི་ཏེ་འདི་ཡང་འདས་པའི་གི་ལོ་ལྔ་ནང་ལུ་ཁོང་གིས་ དགུང་ལོ་འདི་60ལས་65ཚུན་ཚོད་བཏང་བཏུབ་སྦེ་བཟོ་ཡི་ཟེར་ཞུ་ནི་སྦེ། ཏེ་ཨ་ནི་ཅོག་ར་འཐདཔ་སྦེ་ང་བཅས་ར་གི་ཞི་གཡོགཔ་ནང་ལུ་ཡང་ཏེ་ང་བཅས་ར་ཁྱད་ཆོས་དང་ལྡན་པའི་གི་མི་ངོམ་ལེ་ཤ་ར་ཡོད་ལགས། ཏེ་འདི་ཚུ་མང་ཤོས་ཅིག་ར་དགུང་ལོ་56ཡང་ན་དགུང་ལོ་58ལས་དགོངས་ཞུ་འབད་དགོཔ་སྦེ་ཡོད། ཏེ་འདི་ནང་ང་བཅས་ཀྱིས་འབད་བ་ཅིན་དགུང་ལོ་60དེ་ཅིག་བཟོ་བ་ཅིན་ཏེ་ག་དེ་སྦེ་འཚམས་ག་ཟེར་ཞུ་ནི་སྦེ། ཏེ་ཨ་ནི་དགུང་ལོ་60བཟོ་བ་ཅིན་ཏེ་ནཱ་གིས་ངོས་ལེན་ག་དེ་སྦེ་མཛད་འོང་ག་ཟེར་ནཱ་གི་དྲི་བ་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ལུ་ཡང་ད་ཧམ་པ་གཉིས་སྦེ་འདུག་ཟེར་ཞུ་ནི་ལགས། ད་གཅིག་ལས་འབད་བ་ཅིན་ཉམས་མྱོང་ཡོད་མི་གི་མི་འདི་ཚུ་གིས་ར་གཞུང་སྐྱོང་ནང་དགོ་ནི་ཅན་སྦེ་བཞུགས་ནི་གི་བསམ་འཆར་ཅིག་བསྐྱེད། གཅིག་ལས་འབད་བ་ཅིན་ན་གཞོན་འདི་ཚུ་གཡོག་མ་ཐོབ་པའི་སྡུག་བསྔལ་ཅིག་བསྐྱེད། འབད་བའི་སྒང་ལས་བསམ་འཆར་གཉིས་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་མ་པ་ནཱ་ལས་གསུང་དོ་བཟུམ་སྦེ་ར་ཨིན་མས། ཏེ་ན་གཞོན་འདི་ཚུ་གིས་གཡོག་མ་ཐོབ་པའི་སྡུག་བསྔལ་གྱི་སོ་སོ་ཅིག་ར་འདུག། ཏེ་དེ་འབདཝ་ད་ལུ་ད་ང་བཅས་ར་གི་གཞུང་སྐྱོང་ནང་ཡོད་མི་འདི་ཚུ་མཁས་པ་དང་རིག་པ་གནམ་མེད་ས་མེད་སྦོམ་སྦེ་ཡོད་མི་ཆ་ཁྱབ་ལུ་ད་ཧེ་མ་ར་བཏོན་བཏང་པ་ཅིན་དེ་ཡང་དུམ་གྲ་ཅིག་མ་འཚམས་བཟུམ་ཅིག་སྦེ་འགྱོཝ་ཨིན་མས། ད་ཨ་ནི་འབདཝ་ད་ལུ་མ་པ་ནཱ་ལས་ཀྱི་ཐུགས་འཆར་བཟུམ་ཅིག་སྦེ་ཏེ་ང་བཅས་ཀྱིས་ར་འབད་ད་འབད་ཟེར་ཅི་རུང་མི་ལོ་གྲངས་58ལོ་ཟེར་མི་འདི་ཚུ་འདི་གནམ་མེད་ས་མེད་ཀྱི་རྒས་པའི་གི་གྲངས་སུ་ཡང་མི་ཚུད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་རོགས་ནང་ན་གཞུང་གཡོག་ནང་བཞུགས་མི་གི་བསམ་འཆར་དེ་སྦེ་ཡང་འདུག། ལ་ལུ་ཅིག་ད་དགོངས་ཞུ་འབད་མ་རན་པའི་གི་ཧེ་མ་ལས་དགོངས་ཞུ་འབད་འགྱོ་མི་ཅིག་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ར་གི་ལོ་58ལྔ་གྲངས་འབད་མི་འདི་ཚུ་ལུ་ཏེ་གནམ་མེད་ས་མེད་ལྕོགས་གྲུབ་ཡོད་མི་གི་མི་གི་གྲངས་སུ་ཅིག་ཚུདཔ་འདྲ་ཅིག་འབད་བ་ཅིན་ད་འདི་འདི་ཏེ་ལོ་60གི་བཟོ་ད་རུང་ཁྱད་མེདཔ་སྦེ་འགྱོཝ་མས་ཟེར་ཞུ་ནི་ལགས། འདི་ང་ག་ཅི་སྨོ་ཟེར་བ་ཅིན་ད་འདི་ཡང་ང་བཅས་ཀྱིས་ད་ཐུགས་བསམ་ལེགས་ཤོམ་སྦེ་བཞེས་གནང་དགོ་པས། ད་ང་བཅས་ར་གི་རྒྱལ་ཁབ་ཡར་རྒྱས་གཏང་ཐབས་ཀྱི་དོན་ལུ་ད་མི་ལྕོགས་གྲུབ་ཡོད་མི་ཡང་འོང་མེད་མི་ཡང་འོང་ལགས། ད་ལྕོགས་གྲུབ་ཡོད་མི་ཆ་ཁྱབ་ཀྱི་ཐད་ཁར་ལུ་འབད་བ་ཅིན་ད་ང་བཅས་ཀྱིས་ལོ་གྲངས་60བཟོ་ད་རུང་ཁྱད་མིན་འདུག། ཨིན་རུང་ར་ང་བཅས་ར་གཞུང་སྐྱོང་ག་གིས་ཐོབ་སྟེ་འབད་དེ་འབད་ས་ཅི་རུང་དེ་གི་ཐོག་ཁར་ལས་སྦེ་བསམ་འཆར་ལེགས་ཤོམ་སྦེ་ཐུགས་འཆར་ལེགས་ཤོམ་སྦེ་གནང་དགོཔ་ཅིག་ག་ནི་བ་ཁག་ཆེ་བས་འགྱོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་དྲི་བ་བཀོད་ནི་གི་གོ་སྐབས་མཇུག་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཨིན། ལགས་སོ། བཀའ་དྲིན་ཆེ་ལགས། ད་དྲི་བ་དང་འཁྲིལཝ་ད་ལུ་ད་ང་བཅས་ལྕོགས་གྲུབ་ཡོད་མི་ཏེ་ཁྱེད་རའི་རྒས་མི་འདི་ཚུ་ཏེ་ག་དེ་སྦེ་བདག་འཛིན་འཐབ་ནི་ཨིན་ན་ཟེར་བའི་གི་དྲི་བ་ཨིན་མས། ད་མ་པ་ལན་འདི་ཏེ་ག་དེ་སྦེ་འཐབ་ནི་ཨིན་ན་གི་སྐོར་ལས་ཏེ་མ་བཏུབ་བཏུབ་སྦེ་ཏེ་ནཱ་ཀུན་མཉམ་གྱི་ཁ་ཐུག་ལས་ཞུ་ཚར་ཡི། ཨིན་དེ་ར་འབད་རུང་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ལྕོགས་གྲུབ་ཡོད་མི་འདི་དང་ཏེ་ཁྱད་ཆོས་ཡོད་མི་འདི་གྱངས་ཁ་ཆེཝ་ཅིག་ལས་མེད་ཟེར་ཞུ་ནི་ལགས། ད་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ལྕོགས་གྲུབ་འདི་བཟོ་དགོ་ནི་མས་ལགས། ད་ཀུན་མཉམ་གྱི་ལྟ་བ་ར་འབད་དེ་ར་འབད་རུང་ར་ཏེ་ཕུད་རྡོག་ཅིག་ཡང་རྒྱབ་ཁར་བཀོ་མ་བཞག་པར་ཏེ་ལྕོགས་གྲུབ་བཟོ་ནི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་འདི་ལུ་ཏེ་ལྕོགས་གྲུབ་བཟོ་ནི་ལུ་ཏེ་ཚོགས་པ་གི་ཁ་ཐུག་ལས་ཐུགས་བཞེད་ག་ཅི་ར་གནང་སྟེ་ཡོད་ག་ཏེ་འདི་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ད་དྲི་བ་འདི་ཁག་གཉིས་སྦེ་ཐོན་ཡར་སོངམ་ང་གིས་ལན་འདི་མ་པ་གཅིག་སྦེ་ཞུ་དགོཔ་ཐོན་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གི་བསམ་འཆར་ལུ་འབད་བ་ཅིན་ད་ང་བཅས་ར་གི་ཏེ་ལྕོགས་གྲུབ་ཡོད་མི་མི་འདི་ཚུ་ལུ་བདག་འཛིན་ག་དེ་སྦེ་འཐབ་ནི་སྨོ་ཟེར་བའི་གི་ལོ་རྒྱུས་ཨིན་མས་ལགས། ཏེ་ད་ལྟོ་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ན་གཞོན་གྱི་སྟབས་བདེ་མ་བདེ་གི་ཐད་ཁར་ལྷོདཔ་ད་ལུ་ད་ག་དེམ་ཅིག་སྦེ་ཀུན་མཉམ་ཚོགས་པ་གི་གཞུང་སྐྱོང་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་འདི་ཚུ་གི་བསོད་ནམས་ཀྱི་ཁ་ཐུག་ལས་སྦེ་ང་བཅས་ར་ཀུན་མཉམ་ཚོགས་པ་གི་གཞུང་སྐྱོང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་མ་འོངས་པ་ན་གཞོན་འདི་ཚུ་གི་དོན་ལས་སྦེ་ང་བཅས་ར་ཡིག་ཚང་ཅིག་སོ་སོ་སྦེ་ར་བཙུགས་ནི་གི་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ཡང་ཚུད་དེ་ཡོད་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ད་ག་དེམ་ཅིག་སྦེ་ཏེ་ན་གཞོན་གྱི་འདི་ཚུ་གི་དོན་ལས་ང་བཅས་ར་གིས་ཏེ་ཡིག་ཚང་སོ་སོ་ཅིག་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ག་གིས་ལག་ལེན་འཐབ་ནི་ཨིན་ན་ད་ལྟོ་ལས་ར་ང་བཅས་མི་ངོམ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་རེས་ཀྱི་ན་གཞོན་འདི་ནངས་པ་ང་བཅས་ཀྱི་རྒྱལ་ཁབ་ཀྱི་ཕན་རླབས་ཆེ་བའི་གི་ཏེ་འགོ་དཔོན་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ཨིང་ལིཤ་གི་ནང་ར་འབད་དེ་འབད་ཟེར་ཅི་རུང་ད་རེས་ཀྱི་ན་གཞོན་མམ་ནངས་པ་ང་བཅས་ཀྱི་རྒྱལ་ཁབ་ཀྱི་ཏེ་འགོ་དཔོན་ཨིན་ཟེར་བའི་གི་དཔྱེ་གཏམ་ཅིག་ཡང་ཡོད། ཏེ་དེ་བཟུམ་སྦེ་ང་བཅས་ཀྱི་ན་གཞོན་འདི་གནམ་མེད་ས་མེད་རྩ་འགེངས་དགོ་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་འབདཝ་ད་ཁོང་ལོ་10གྱི་ཨ་ལོ་ཨིན་མས་ཟེར་མནོ་བསམ་བཏང་སྡོད་དེ་འབད་ན་ར་ཁོང་ལོ་20ལངམ་འབད་བའི་སྒང་ལས་ང་བཅས་ར་གི་འགོ་དཔོན་སྦེ་ཐོན་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ན་གཞོན་གྱི་རིག་རྩལ་ལྕོགས་གྲུབ་ཡོད་མི་འདི་ཚུ་ང་བཅས་གཡུས་ཁ་གི་ཕམ་འདི་ཚུ་གིས་འབད་རུང་བདག་འཛིན་འཐབ། ཏེ་ང་བཅས་སློབ་གྲྭ་གི་སློབ་དཔོན་འདི་ཚུ་འབད་རུང་ར་ག་བདག་འཛིན་འཐབ། ཏེ་གསུམ་པ་ཟེརཝ་ད་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ལྕོགས་གྲུབ་ཡོད་མི་མི་འདི་ཚུ་རྒྱབ་ཁར་ཕུད་རྡོག་ཅིག་ཡང་བཀོ་མ་བཞག་པར་འདི་ཡང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་ཡོད་མེད་ཀྱི་ཁྱད་པར་དང་སྤྱང་ཀ་དང་ཕྱུགཔོ་གི་ཁྱད་པར་རག་ལས་པས། ད་ང་བཅས་ཀྱི་ཀུན་མཉམ་ཚོགས་པ་གི་ལྟ་བ་ལུ་འབད་བ་ཅིན་ད་མི་ཉམ་ཆུང་བཟའ་ནི་འཐུང་ནི་མེད་པའི་གི་དཀའ་ངལ་ཐོན་སྡོད་མི་གི་བུ་གཞི་ཅིག་ཨིན་ཏེ་འབད་ཟེར་ཅི་རུང་ལྕོགས་གྲུབ་ཡོད་པ་ཅིན་འདི་ར་གདོང་ཁར་བཙུགས་ཏེ་གིས་སྦེ་ང་བཅས་ཕྱག་ཞུ་ནི་གི་བསམ་འཆར་དེ་སྦེ་ཡོད། ང་བཅས་ཀྱི་རེ་བ་དེ་སྦེ་ཡོད། ཁ་ལས་སླབ་ད་རྐྱངམ་ཅིག་གིས་མེན། ད་ང་བཅས་ར་གིས་ལག་ལེན་ལེགས་ཤོམ་སྦེ་འཐབ་དགོ་པས་ཟེར་ང་བཅས་ཀྱིས་ཁས་བླངས་དམ་བཅའ་ཞུ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་གོ་རིམ་བཞིན་དུ་སྦེ་ར་འབདཝ་ད་ལུ་གོ་རིམ་གཉིས་པ་དེ་ཚར་ཅི་ལགས། ད་གོ་རིམ་གཉིས་པ་དེ་ནང་ལུ་ཏེ་ད་ དོན་ཚན་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་། དེ་གུ་ལུ་དྲི་བ་བཀོད་ནི་འདི་ད་ལ་ལུ་ཅིག་ཐུགས་ཁ་ལུ་དོན་ཚན་འདི་ཚུ་ག་ར་ཆ་མཚུངས་སུ་ཅིག་སྦེ་འདུག་ཟེར་བའི་གི་ཐུགས་བསམ་རེ་ཏེ་བཞེས་མི་འོང་། ཆ་མཚུངས་སུ་ཅིག་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་གསུང་མི་འདི་སོ་སོ་ཨིན། གཙོ་བོ་ར་ང་བཅས་ཀྱིས་དེ་བཟུམ་འདི་གནས་སྐབས་དང་རིག་པ་ཐབས་ཤེས་ག་ཅི་གི་ཐོག་ལས་སྦེ་མ་འདྲཝ་ཅིག་གསུང་ནི་འདུག་ག་མནོ་བའི་གི་ཏེ་ད་གོ་སྐབས་ཅིག་ཕུལ་ནི་གི་དོན་ལུ་སྦེ་ནཱ་ལས་རིམ་གཟིགས་མི་ཚུ་གིས་དབྱེ་དཔྱད་ཅིག་གནང་ནི་གི་དོན་ལུ་སྦེ་ང་བཅས་ཀྱིས་རྩ་དོན་འདི་ཅོག་ར་འཐད། དེ་ལས་མར་ལས་མར་གྱི་རྩ་ཚན་འདི་ཅོག་ར་འཐད། དོན་ཚན་ཨ་ཙི་ཆ་མཚུངས་སུ་ཅིག་སྦེ་བཞག་པའི་གི་གནད་དོན་འདི་ཨིན་ཞུ་ནི་ལགས། ད་ང་བཅས་ཀྱི་དོན་ཚན་གཉིས་པ་འདི་མཇུག་བསྡུ་ཚར་ཡི། ད་གསུམ་པ་འདི་ལགས། གོ་རིམ་གསུམ་པ་འདི་གོ་རིམ་གསུམ་པ་ནང་འབད་བ་ཅིན་ང་བཅས་ཀྱིས་མཇུག་བསྡུ་ནིའི་དོན་ལུ་སྐར་མ་གཉིས་གཉིས་གོ་སྐབས་ཕུལ་དགོཔ་སྦེ་ཡོད་ལགས། ད་དེ་ང་བཅས་ཀྱི་ནཱ་འདེམས་ངོ་བཞི་ཆ་ར་ལུ་འདེམས་ངོ་མེན་པར་ངོ་ཚབ་སྦེ་བཞག་ནུག་ལགས། ངོ་ཚབ་བཞི་ཆ་ར་ལུ་གོ་སྐབས་ཅོག་ར་འཐདཔ་ར་ཕུལ་ནི། དེ་ནང་ལུ་ནཱ་བུ་གིས་ཁས་བླངས་གསལ་བསྒྲགས་ཕུལ་ནི་ཨིན་རུང་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་སྤྱིར་བཏང་གི་ཁས་བླངས་གསལ་བསྒྲགས་ཚོགས་པ་གི་ལྟ་བ་དང་གཞི་རྩ་ག་ཅི་ར་གསུང་ནི་ཨིན་རུང་སྐར་མ་གཉིས་ལས་བརྒལ་མེད། དེ་ནང་འཁོད་ལུ་གསུང་བཀའ་དྲིན་བསྐྱང་གནང་། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ཞུ་ནི་ཨིན་ལགས། ད་ད་རིས་ང་བཅས་ཀྱིས་མ་འོངས་ཡུན་རིངམོ་ཅིག་གི་རྒྱབ་ཁ་ལུ་བུ་གཞི་འདི་ལུ་སྐལ་བ་བགོ་བཤའ་ཅིག་སྤྲོད་ནི་ཡོད་ཟེར་བ་ཅིན་དམངས་གཙོ་གི་རིང་ལུགས་འདི་ཨིན་ཞུ་ནི་ཨིན་ལགས། ད་ལྟོ་ང་བཅས་ཀྱི་ལག་པར་ལུ་ཡོད་མི་གི་རྒྱུ་དངོས་འདི་ཚུ་མ་འོངས་ཡུན་རིངམོ་ཅིག་གི་ཨ་ལུ་གི་ལག་པར་ལུ་ལྷོད་བཅུག་ནི་ཟེར་མནོ་བ་ཅིན་ཨ་ནི་འདི་ད་ལྟོ་དམངས་གཙོ་གི་རིང་ལུགས་འདི་ཨིན་ཞུ་ནི་ཨིན་ལགས། དེ་སྦེ་ཨིན་པ་ལས་བརྟེན་ད་རིས་ནཱ་བུ་གིས་ཐུགས་བསམ་རྒྱ་ཆེ་ཤོས་ལས་གཟིགས་ཏེ་གི་སྦེ་དམངས་གཙོ་གི་རིང་ལུགས་དང་སྲིད་དོན་གྱི་ཚོགས་པ་གཉིས་འདི་སོ་སོ་ཨིན་མི་འདི་ཨིན་པས་ར་ནཱ་བུ་གིས་མཁྱེན་དགོ་ཞུ་ནི་ཨིན་ལགས། ཐ་དམ་ཚིག་བསྟེན་ནི་གི་ཡོད་པ་ཅིན་དམངས་གཙོ་གི་རིང་ལུགས་ལུ་བསྟེན་དགོ་ཞུ་ནི་ཨིན་ལགས། སྲིད་དོན་ཚོགས་པ་ལུ་མེན་ཞུ་ནི་ཨིན་ལགས། ནཱ་བུ་གིས་འབྲིང་རིམ་བཟོ་ནི་གི་ལྕོགས་གྲུབ་ཅིག་ཡོད་པ་ཅིན་སྲིད་དོན་གྱི་ཚོགས་པ་འབྲིང་རིམ་བཟོ་ནི་མེན་ཞུ་ནི་ཨིན་ལགས། དམངས་གཙོ་གི་རིང་ལུགས་འདི་འབྲིང་རིམ་བཟོ་དགོ་ཞུ་ནི་ཨིན་ལགས། ད་རིས་མང་ཤོས་ཅིག་གིས་སླབ་ཨིན་པས། དམངས་གཙོ་གི་རིང་ལུགས་འདི་གནམ་ལོ་2018ལུ་ཏེ་ད་ལམ་རྒྱ་གྲམ་གུ་ལུ་ལྷོད་ཅི་ཟེར་འདི་བདེན་ཞུ་ནི་ཨིན་ལགས། ང་ར་མཉམ་རོགས་འདི་ཚུ་གིས་ད་རིས་དེ་སྦེ་ར་གསུངས་དེས་ཟེར་འདི་བདེན་ཞུ་ནི་ཨིན་ལགས། ད་རིས་ང་བཅས་ཀྱིས་ཏེ་ད་མི་ཁ་གཏམ་གྱི་འཇུ་ས་ལུ་ལྷོད་ཅི་ཞུ་ནི་ཨིན་ལགས། རྟ་ཁ་སྲབ་ཀྱི་འཇུ་ས་ལུ་ལྷོད་ཅི་ཞུ་ནི་ཨིན་ལགས། ལམ་རྒྱ་གྲམ་ལུ་ལྷོད་ཅི་ཞུ་ནི་ཨིན་ལགས། དེ་སྦེ་ཨིན་པ་ལས་བརྟེན་ཏེ་ད་ང་བཅས་ཀྱི་ཚོགས་པ་གི་སྲིད་དོན་ཚོགས་པ་གི་གཞི་རྩ་དང་ལྟ་བ་ལུ་ལེགས་ཤོམ་སྦེ་ནཱ་བུ་གིས་ཐུགས་དཔྱད་གནང་ཞིནམ་ལས་དོན་དག་མེད་པའི་གི་དམ་ཚིག་བྱེད་མེད་པའི་གི་ཨ་ནི་བཟུམ་མའི་གི་ཏེ་ད་ལཱ་ཕྱག་ལཱ་མ་གནང་བར་འབད་ཞིནམ་ལས་ཏེ་ནཱ་བུ་གིས་དུས་ཅི་གི་གནམ་ལོ་2018ཀྱི་ཚོགས་རྒྱན་འདི་སྲིད་དོན་ཚོགས་པ་ལུ་བཙུགས་མ་གནང་ཟེར་ང་ལོག་ཅི་ལོག་ཅི་ཞུ་དོ་ཞུ་ནི་ཨིན་ལགས། དམངས་གཙོ་གི་རིང་ལུགས་ལུ་བཙུགས་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་མཇུག་བསྡུ་ནིའི་གོ་སྐབས་གཉིས་པ་འདི་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཨིན་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ང་བཅས་ར་ནཱ་ལུ་ད་ཅི་ཞུ་དོ་བཟུམ་སྦེ་ཏེ་དམངས་གཙོ་གི་རིང་ལུགས་འདི་འགོ་བཙུགས་ཏེ་གི་ཏེ་ལོ་ངོ་10དེ་ཅིག་ལས་མ་འགྱོ་བས། ཏེ་ང་བཅས་ནཱ་ལུ་མཇལ་བལྟཝ་ད་ལུ་ང་བཅས་ར་མངའ་བདག་རིན་པོ་ཆེ་གིས་ཡང་ལས་ཡང་དུ་གསུངས་པས། ང་བཅས་ར་གི་ཀོ་ཚུགས་ཅན་གྱི་རྒྱལ་ཁབ་མི་རློབས་ལུ་དཔྱད་དེ་གི་འབད་རུང་འབུམ་བདུན་དེ་ཅིག་ལས་མེད་ཟེར། ཏེ་ང་བཅས་ར་གཅིག་གཅིག་རྩི་བ་ཅིན་ད་ལྟོ་ནཱ་བཞུགས་མི་འདི་ཚུ་ང་བཅས་ར་གཅིག་གཅིག་མི་ཕོག་ལགས། དེ་ལས་བརྟེན་ཏེ་གི་སྦེ་ང་བཅས་ར་ག་ཅི་ར་མཛད་དེ་གི་འབད་རུང་ར་གཅིག་མཐུན་གཅིག་སྒྲིལ་དམིགས་གཏད་འདི་ང་བཅས་ར་རྒྱལ་ཁབ་འདི་ཡར་དྲག་ག་དེ་སྦེ་བཏང་ནི་ཨིན་ན། གོམ་ཐེ་གདོང་ཁར་ག་དེ་སྦེ་སྤོ་ནི་ཨིན་ན། ཏེ་འདི་ལུ་བརྟེན་ཏེ་གི་སྦེ་ར་མཛད་དགོ། འདི་ཅོག་ར་འཐདཔ་སྦེ་འདི་ཆ་མཚོན་སྦེ་ཏེ་ང་བཅས་ར་གི་སྲིད་དོན་ཚོགས་པ་འདི་ཡང་སྲིད་དོན་ཚོགས་པ་ཟེར་མེན་ལགས། སྲིད་དོན་ཚོགས་པ་ནང་ལུ་བཟོ་མི་འདི་མི་ངོམ་47ཡོད་པ་ལགས། མི་ངོམ་འདི་ཚུ་ཨིན་ཟེར་ཞུ་ནི་སྦེ། ཏེ་ལ་ལུ་གིས་གསུངམ་ཨིན་པས། ད་སྲིད་དོན་ཚོགས་པ་འདི་ད་གསོ་ར་གསོ་དགོ་ཟེར། ཏེ་འདི་སྲིད་དོན་ཚོགས་པ་གསོ་དགོ་མི་གི་སྦེ་ཏེ་གོ་མ་ཆོདཔ་སྦེ་མི་ལུ་ཕན་མ་ཐོགས་པ་ཅིན་འདི་གསོ་ར་གསོ་དགོ་ཟེར་ཞུ་ནི་སྦེ། ཏེ་དཔྱེ་བཟུམ་ཅིག་སྦེ་ཞུ་དགོ་པས། ཏེ་ཤིང་རྡོག་མ་ཨམ་ཅུ་ཀུ་ལི་ཨེ་པཱལ་འདྲཝ་གནམ་མེད་ས་མེད་ཚལ་ལུ་ལེགས་ཤོམ་བཏབ་པའི་གི་ཤིང་འདི་ཏེ་རང་གིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་སྦེ་ཆུ་བླུགས་ཏེ་གི་སྦེ་འབད་བ་ཅིན་ཏེ་རྡོག་མ་འདི་ཏེ་རྒྱུན་ཆད་མེད་པར་བཟའ་ནི་གི་མཐོང་བཞེས་ནི་གི་མཐོང་ཞུ་ནི་སྦེ། ཏེ་འདི་ར་ལས་ར་སྤོ་བཀོ་ད་པ་ཅིན་ཏེ་ཤུལ་མ་གི་ནང་ལུ་ད་རུང་རྡོག་མ་10དང་ཕྱད་པ་ཅིན་ཏེ་ལོ་ལྔ་དེ་ཅིག་ད་རུང་ཕྱེད་བ་ཕྲག་གསུམ་སྡོད་པའི་གི་དེ་སྦེ་ཐོན་འོང་ཞུ་ནི་སྦེ། ཏེ་འདི་ནང་དེ་ཉིད་ལས་མི་སེར་དམངས་ཚོགས་པ་གིས་འདི་དུས་ཅི་མི་ངོམ་ལས་བཅད་དེ་གི་འབད་རུང་ར་བརྒྱ་ཆ་ལས་70ག་ར་གསོ་སྟེ་ལགས། དྲག་པོའི་སྦུག་ལས་བསད། མང་པོའི་སྦུག་ལས་ཏེ་འཐུ་སྟེ་གི་སྦེ་དྲག་པོའི་ནང་ལས་དྲག་བསད་དེ་གི་སྦེ་ར་ཡོད་ཞུ་ནི་སྦེ། དུས་ཅི་རྫོང་བདག་བགྲེསཔ་འདི་ཚུ་ཏེ་དྲུང་ཆེན་བགྲེསཔ་འདི་ཚུ་གིས་སྦེ་ཏེ་དེ་སྦེ་བཙུགས་ཏེ་གི་སྦེ་ར་ཡོད་ཞུ་ནི་སྦེ། ཏེ་འདི་དཔྱེ་གསརཔ་འདི་ང་བཅས་ནང་ལུ་དཔྱེ་གསརཔ་མ་པ་ལས་ར་མེན་པས་ལགས། དཔྱེ་བཟུམ་ཅིག་སྦེ་ཞུ་བ་ཅིན་ཇ་པཱན་གྱི་གཞུང་ལུ་མས། གནམ་ལོ་1947ལས་འགོ་བཟུང་སྟེ་གི་ལོ་ངོ་72དེ་ཅིག་ཡར་སོང་ལགས། དེ་ལས་ཚུར་ར་རུང་སྲིད་དོན་ཚོགས་པ་གཅིག་གིས་སྦེ་ར་ཕར་ལུ་ཕྱག་ཞུ་སྦེ་སྡོད་ནུག། བར་ན་ཁོམ་ལས་ཨ་ཙི་རེ་གཅིག་གཉིས་དེ་ཅིག་འཛུལ་སོང་དེ་སྦེ་ཞུ་ནུག་ཞུ་ནི་སྦེ། དེ་ལས་སིང་ག་པུར་གྱི་གཞུང་ད་ལྟོ་རྒྱལ་ཁབ་རྒྱལ་སྤྱི་གི་རྒྱལ་ཁབ་ནང་ལུ་དཔེ་སྟོན་ཐུབ་པའི་རྒྱལ་ཁབ་ཅིག་མས། འདི་ཚུ་ཡང་ཏེ་ཁོང་ར་གི་དམངས་གཙོ་རིང་ལུགས་འདི་འགོ་བཙུགས་ས་ལས་ཚུར་ད་ལྟོ་ཚུན་ཚོད་ཁོང་གིས་གསོ་ར་མ་གསོ་བས་ལགས། སྲིད་དོན་ཚོགས་པ་ཨ་ནི་སྦེ་འདུག་ཞུ་ནི་སྦེ། བཀའ་དྲིན་ཆེ། ལགས་སོ། ད་འབྲུག་ཕུན་ཚོགས་པའི་ངོ་ཚབ་ལུ་མཇུག་བསྡུ་ནི་གི་གསལ་བཤད་སྐར་མ་2ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་ནམ་དང་ནམ་འབད་དེ་ར་འབད་རུང་ར་ འོས་འབབ་ཡོད་པའི་གི་ཁས་བླངས་གསལ་བསྒྲགས་དང་གཞུང་རྩ་བ་གསུམ་ལུ་ཕན་ཐོགས་པའི་གི་ཁས་བླངས་གསལ་བསྒྲགས་གཡུས་སྒོ་ལུ་ཕན་ཐོགས་པའི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ད་རེས་ནཱ་ལུ་བྱོན་མི་ལུ་ཏེ་གནས་ཚུལ་ཙམ་ཅིག་ཞུ་བ་ཅིན་ཏེ་ང་བཅས་རའི་ཚོགས་པ་གི་དམིགས་གཏད་ཡང་ག་དེ་མང་མང་ཏེ་གློག་མེ་འཕྲུལ་ཁང་འདི་གཞི་བཙུགས་འབད་ནི་ཨིན་ཟེར་བའི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་དེ་དང་འཁྲིལ་ཏེ་གི་སྦེ་ར་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་ཡང་ཏེ་ང་བཅས་གམ་རི་ཆུ་གློག་མེ་འདི་ཏེ་ང་བཅས་འདེམས་ཁོངས་ནང་ལུ་ཏེ་ག་དེམ་ཅིག་ཁག་ཆེཝ་ཨིན་ན་ཏེ་ངོས་འཛིན་གནང་སྟེ་གི་སྦེ་ཏེ་ང་བཅས་རའི་གི་ཁས་བླངས་གསལ་བསྒྲགས་ནང་ལུ་ཏེ་རྒྱལ་ཡོངས་ཀྱི་གཙོ་རིམ་ཅིག་ནང་ལུ་ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དེ་དང་འབྲེལ་བ་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་དཀའ་ངལ་ཆེ་ཤོས་ཅིག་ཉེན་ཁ་ཆེ་ཤོས་ཅིག་ཡོདཔ་དང་མེད་པའི་གི་ཁྱད་པར་འདི་ག་དེ་སྦེ་གདོང་ལེན་མཛད་ནི་ཨིན་ན་དེ་གི་ཐབས་ལམ་དང་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་ཚད་འདི་ཏེ་ཡར་ཕར་ག་དེ་ལུ་བཀལ་ནི་ཨིན་ན་དེ་གི་འཆར་གཞི་དང་ལས་རིམ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ག་ནི་བ་ཁག་ཆེཝ་འདི་ཅིག་ལམ་ཨིན་མས་ཟེར་ཞུ་ནི་ལགས། གནམ་བྱཱར་གྱིན་མེད་པར་ལམ་ཐེབས་ཚུགསཔ་བཟོ་ནི་འདི་ཚོགས་པ་གི་ཁ་ཐུག་ལས་གཙོ་རིམ་ཅིག་སྦེ་ར་བཞག་དོ་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གི་རྩ་བ་ལས་ང་བཅས་རེ་རེ་བཞིན་དུ་ལུ་གསོལ་རས་གནང་མི་འདི་ང་བཅས་ཀྱི་འགན་ཁུར་འདི་འབག་ཚུགསཔ་སྦེ་ང་བཅས་ར་གི་དབང་ཚད་འདི་ང་བཅས་ར་གིས་སྤྱོད་ཚུགསཔ་ཅིག་སྦེ་ང་བཅས་ར་གི་དབང་ཚད་འདི་རྒྱུ་དངོས་དང་ང་བཅས་ར་གི་དབང་ཚད་འདི་འཇིགས་སྐུལ་ལུ་མ་ཤོར་བར་རང་དབང་ཡོདཔ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་བཟུམ་སྦེ་དགོངས་གཏེར་ལོ་བརྒྱ་ལས་བརྒྱ་སྤྱོད་དེ་གི་སྦེ་ཏེ་ང་བཅས་ཀྱིས་ཕྱག་ཞུ་དགོཔ་འདི་ཁས་བླངས་ང་བཅས་ག་ར་གིས་ཕུལ་དགོ་ཟེར་ཞུ་ནི། ད་མི་སེར་དམངས་གཙོ་ཚོགས་པའི་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ང་བཅས་ག་ར་ཏེ་འཐུས་མི་ཨིན། ང་བཅས་ག་ར་གི་རེ་འདོད་འདི་རྒྱལ་ཁབ་ལུ་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། དམངས་གཙོ་གི་རིང་ལུགས་ལས་བརྟེན་ཏེ་གི་སྦེ་ང་བཅས་ནང་འཁོད་ནང་ལུ་མ་འགྲིགཔ་སྦེ་ཡར་སོང་པ་ཅིན་རྒྱལ་ཁབ་ལུ་དམངས་གཙོ་རིང་ལུགས་འདི་དགོ་ག་ཟེར་བའི་གི་ཐུགས་བཞེད་གནང་དགོ་ཟེར་ཞུ་ནི། ང་བཅས་ཀྱི་ཐུགས་བཞེད་གནང་ས་འདི་དང་ཐག་བཅད་ས་འདི་ནཱ་བུ་ཡོངས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་མཇུག་བསྡུ་ནི་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་མཇུག་བསྡུ་གསལ་བཤད་དང་འབྲེལ་ཏེ་གི་སྦེ་ང་བཅས་ར་གི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་རུང་ཞུ་ཆོགཔ་སྦེ་གནང་བ་གནང་མི་འདི་ལུ་བཀའ་དྲིན་ཆེ། ད་ཁག་ཆེ་ཤོས་ར་ང་བཅས་ར་གི་མི་སེར་འདི་ཚུ་ཁས་བླངས་གསལ་བསྒྲགས་འདི་ཁག་ཆེ་ནི་མས། ད་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་ཀུན་མཉམ་ཚོགས་པ་གིས་ག་དེམ་ཅིག་སྦེ་གཞུང་སྐྱོང་ཐོབ་འགྱོ་ཅིག་འབད་བ་ཅིན་དང་མི་སེར་གྱིས་ང་བཅས་འབྲུག་རྒྱལ་ཁབ་ཡོངས་ལུ་འཐུང་ཆུ་དང་ཞིང་ཆུ་གི་དཀའ་ངལ་སེལ་ནི་གི་གཙོ་རིམ་དང་པ་དེ་སྦེ་བྲིས་ཏེ་ཡོད་ཟེར་ཞུ་ནི་ལགས། ཏེ་གཙོ་རིམ་གཉིས་པ་འདི་ང་བཅས་ར་ནཱ་གཡུས་ཁར་བཤལ་ཏེ་འགྱོཝ་ད་ལུ་མང་ཤོས་ཅིག་གིས་ར་ང་བཅས་སྨན་ཁང་འདི་སྒེར་ལུ་འགྱོ་ནི་ཨིན་མས། ད་ང་བཅས་ར་ཏེ་མེད་མི་ཆ་ཁྱབ་ཀྱིས་ཏེ་མི་སྐྱིད་སྡུག་ཕོག་མི་ཆ་ཁྱབ་ཀྱི་དཀའ་ངལ་འོང་ནི་མས་ཟེར་ཞུཝ་ཨིན་མས། ག་དེམ་ཅིག་སྦེ་ཀུན་མཉམ་ཚོགས་པ་གིས་བཙག་འཐུ་གྲུབ་ཡར་སོང་པ་ཅིན་སྨན་ཁང་འདི་ནམ་དང་ནམ་ལུ་སྒེར་ལུ་མི་འགྱོ་ཟེར་ཞུ་ནི་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་བའུ་ཅར་གྱི་ཐད་ཁར་གནམ་མེད་ས་མེད་ཐུགས་བཞེད་གནང་སྡོད་མི་འདུག། ཏེ་བའུ་ཅར་ད་རེས་ནངས་པ་བཟའ་མི་མེད་རུང་གྱོན་མི་མེད་པར་དཀའ་ངལ་ཐོན་མི་འབད་རུང་བའུ་ཅར་འདི་ལག་ལེན་འཐབ་ར་འཐབ་དགོ་པས། ཀུན་མཉམ་ཚོགས་པ་གིས་གཞུང་སྐྱོང་ཐོབ་འགྱོ་ཅིག་འབད་བ་ཅིན་བའུ་ཅར་གྱི་ཁྲལ་བརྒྱ་ཆ་5་འདི་ཡང་ཐད་རི་བ་རི་སེལ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་ཏེ་གི་སྦེ་ང་བཅས་ར་ག་ར་འབད་དེ་འབད་ཟེར་ཅི་རུང་ཏེ་ཐ་ན་ནད་གཞི་རེ་ཐེབས་སྦེ་སྦེ་ཏེ་སྨན་ཁང་ལུ་འགྱོ་དགོཔ་ལེ་ཤ་ཐོནམ་མས། ང་བཅས་མཐའ་ཟུར་གྱི་གཡུས་ཚན་འདི་ནང་ལུ་སྨན་ཁང་ཆུང་བ་བི་ཨེཆ་ཡུ་ཟེར་མི་འདི་ཚུ་ཡོད། བི་ཨེཆ་ཡུ་ཆ་མཉམ་ལུ་ད་ང་བཅས་འབྲུག་རྒྱལ་ཁབ་ཆ་མཉམ་ལུ་འབྲུག་རྒྱལ་ཁབ་ཆ་མཉམ་ལུ་ཨ་ནི་བི་ཨེཆ་ཡུ་ཡོད་རུང་ཡོད་ཐེབས་ཅིག་ལུ་ང་བཅས་ཀྱིས་ཏེ་གཞུང་ལས་ལྟོ་ཐོབ་སྦེ་བཟོ་ནི་གི་ཁས་བླངས་དམ་བཅའ་ཅིག་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཞུ་དགོཔ་བཅའ་དགོཔ་ལེ་ཤ་ཅིག་ར་ཡོད། ང་བཅས་ར་གི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་མི་འདི་ཚུ་གཞན་མི་མཉམ་རོགས་འདི་ཚུ་གི་ཁས་བླངས་གསལ་བསྒྲགས་ནང་ཡང་འདུག། ནི་འབདཝ་ལས་བརྟེན་ཏེ་གི་སྦེ་ཁོང་གི་ནང་མ་ཚུད་མི་འདི་ཚུ་ང་གིས་ནཱ་ཞུ་ད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་ཀུན་མཉམ་ཚོགས་པ་འདི་ཁག་མི་ཆེ། ང་བཅས་ར་འབྲུག་གི་རྒྱལ་ཁབ་ཀྱི་གཞུང་སྐྱོང་འདི་ཁག་ཆེཝ་བརྩིས་ཏེ་གི་སྦེ་ནཱ་བུ་འདི་ཚུ་གིས་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གི་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནམ་ར་འབད་རུང་ཏེ་མ་ཡུན་རིངམོ་སྦེ་བརྟན་ཐབས་ཀྱི་དོན་ལས་སྦེ་ང་བཅས་ར་གི་ཕམ་འདི་ཚུ་གིས་ང་བཅས་ལུ་གནང་མི་གི་རྒྱལ་ཁབ་འདི་ང་བཅས་ར་གིས་རྩ་འགེངས་ཏེ་གི་སྦེ་ང་བཅས་བུ་གཞི་ཆ་ཁྱབ་ལུ་སྤྲོད་ཚུགསཔ་སྦེ་འབད་ནི་གི་ཐུགས་བཞེད་གནང་སྟེ་གི་སྦེ་བཀའ་དྲིན་བསྐྱང་གནང་། ད་ལྟོ་ལྷ་ཡི་རྒྱལ་ཁབ་ལྷ་ཡི་གྲོང་ཁྱེར་བཟུམ་ཅིག་ཡོད་མི་གི་རྒྱལ་ཁབ་འདི་ཨ་ནེ་སྦེ་ར་བཞག་ཐབས་ཅིག་བཀའ་དྲིན་བསྐྱང་གནང་ཟེར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ད་རིས་ང་བཅས་ནཱ་ར་དི་ས་སྟེང་གི་ཏེ་འདེམས་ཁོངས་འདི་ནང་འོང་ཞིནམ་ལས་ཏེ་ནཱ་ར་དི་གི་འབྲིང་སློབ་གྲྭ་བར་མའི་གི་སྤྱི་དོན་ཁང་ནང་ལས་སྦེ་ཏེ་འདེམས་ཁོངས་ཀྱི་གྲོས་བསྡུར་ལས་རིམ་འདི་ར་དི་ས་སྟེང་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ཨ་ནེམ་ཅིག་ཕུལ་ཚར་ཡི་ཞུ་ནི་ལགས། ཏེ་དང་པ་ར་ནཱ་ཁོང་ར་ངོ་ཚབ་བཞི་འདུག། ངོ་ཚབ་བཞི་གི་ཁ་ཐུག་ལས་ཏེ་དང་པ་ཅིག་དུས་ཚོད་ཐོག་ལུ་གནངམ། གཉིས་པ་ཅིག་ང་བཅས་ར་གི་ཏེ་ལམ་ལུགས་དང་སྒྲིག་གཞི་ཏེ་ད་ཅི་གོང་ལས་གསལ་ཏེ་སྦེ་ཞུ་སྟེ་སྦེ་ཡོད་མི་འདི་ལུ་གནས་ཏེ་སྦེ་ཏེ་ད་ལས་རིམ་འདི་ག་ཅི་དེ་མཛེས་ཏོག་ཏོ་སྦེ་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། གཅིག་ནཱ་སྤྱི་དོན་ཁང་འདི་ནང་ལུ་ང་བཅས་ར་གི་ར་དི་ས་སྟེང་གི་འདེམས་ཁོངས་འདི་ནང་ལས་མི་སེར་ཏེ་ད་གྱངས་ཁ་མ་ཆོདཔ་སྦེ་བྱོན་ནུག་ལགས། ཏེ་ལ་ལུ་ཅིག་ང་བཅས་ཀྱིས་བཞུགས་ས་གོ་ཕུལ་མ་ཚུགས། ཏེ་ཡར་བཞེངས་ཏེ་སྦེ་ཏེ་དུས་ཆུ་ཚོད་གཉིས་གཉིས་དེ་རེ་ཡར་བཞེངས་ཏེ་སྦེ་བཞུགས་དགོཔ་ཐོན་སོ་ཡི། ཏེ་དགོངསམ་མ་ཁྲེལ། དམངས་གཙོ་གི་རིང་ལུགས་ནང་ལུ་སྤྲོ་བ་བསྐྱེད་དེ་སྦེ་ཏེ་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་ལུ་བཀའ་དྲིན་ཆེ། དེ་གིས་ར་ང་བཅས་ར་གི་མི་སེར་ཚུ་གིས་ཚ་གྱང་ག་དེ་སྦེ་འབག་སྟེ་སྦེ་བཅའ་མར་གཏོགས་པའི་ནང་ཏེ་གསལ་རི་རི་སྦེ་སྟོན་ཚུགས་པས། གནམ་མེད་ས་མེད་བཀའ་དྲིན་ཆེ། དེ་དང་འབྲེལ་ཏེ་སྦེ་ང་བཅས་རྒྱང་བསྒྲགས་ལས་འཛིན་འདི་ཏེ་མ་པ་རང་གི་ཤེསཔ་དང་བཅའཝ་མེད་དེ་འབད་ཅི་རུང་ཏེ་ད་གོ་བ་བརྡ་སྤྲོད་སྤེལ་མི་ཏེ་ཤེས་ཡོན་སྤེལ་མི་གི་ཏེ་ད་ལས་འཛིན་ཅིག་འགན་ཁུར་ཅིག་ཕོག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་ཞུ་ད་པ་འགྱོད་པ་མིན་འདུག་མནོ་སྟེ་སྦེ་ང་ར་ཞུ་བ་ཅིན་ད་ང་བཅས་ར་འགོ་ཐོག་རྩ་ཐོག་འདི་ཏེ་ཐད་ར་འགོ་འདྲེན་འཐབ་ནི་གི་དུས་ཚོད་གུ་ལྷོད་སོ་ཡི། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་མི་སེར་འདི་ཚུ་གིས་ད་མ་པ་མ་ཞུ་རུང་བཏུབ་པས། གནམ་མེད་ས་མེད་མཁྱེན་མས་ལགས། ག་ར་གིས་ལེགས་ཤོམ་སྦེ་མཁྱེན་མས། རང་རང་སོ་སོ་ལུ་ཡོད་པའི་གི་ཚོགས་རྒྱན་ཕུད་རྡོག་གཅིག་འདི་རང་རང་སོ་སོ་གི་དབང་ཚད་ལུ་བཞག་ཞིནམ་ལས་དབང་ཚད་གཞན་ལུ་གནང་མ་ད་ཞུ་ནི་ལགས། དབང་ཚད་གཞན་ལུ་ཕུལ་མ་ད། ཏེ་རང་གིས་ར་ཏེ་ད་དབང་ཚད་བཟུང་སྟེ་གིས་སྦེ་ཏེ་ད་ག་གིས་གསུངས་ཏེ་འབད་རུང་ག་གིས་གསུངས་ཏེ་འབད་རུང་སྲིད་དོན་ཚོགས་པ་ཚུ་གི་ལྟ་བ་དང་གཞི་རྩ་མཁྱེན་དགོཔ་འདི་ཁག་ཆེ། དེ་འབདཝ་ད་ལུ་ཚོགས་རྒྱན་གྱི་དབང་ཚད་འདི་རང་ལུ་བཞག་སྟེ་གིས་སྦེ་བཅུག་སྟེ་སྦེ་བཀའ་དྲིན་བསྐྱང་གནང་། ང་བཅས་ཁ་ཐུག་ལས་གོ་བརྡ་བཟུམ་ཅིག་སྦེ་ཨིན། གསོལ་འདེབས་བཟུམ་ཅིག་སྦེ་ནཱ་བུ་གནམ་མེད་ས་མེད་ལེགས་ཤོམ་སྦེ་ར་མཁྱེན་ཞུ་ནི་ལགས། ད་ལས་རིམ་འདི་དེམ་ཅིག་སྦེ་ཕུལ་ཚར་ཡི། དེ་འབདཝ་ལས་བརྟེན་ཏེ་སྦེ་ནཱ་ལུ་བྱོན་མི་གནམ་མེད་ས་མེད་བཀའ་དྲིན་ཆེ། ལས་རིམ་ཕུལ་ཚུགས་མི་འདི་གཅིག་ནཱ་སྤྱི་དོན་ཁང་འདི་རུ་ར་དྷི་སློབ་གྲྭ་འབྲིང་རིམ་སློབ་གྲྭ་བར་མའི་ཁ་ཐུག་ལས་ཏེ་དེ་ནང་ལུ་ཏེ་ད་གྲ་སྒྲིག་ཚུ་མ་བཏུབ་བཏུབ་སྦེ་མཛད་གནང་ཡི། སློབ་གྲྭ་གི་དབུ་འཛིན་གྱིས་གཙོས་པའི་གི་བདག་སྐྱོང་ག་ར་ལུ་བཀའ་དྲིན་ཆེ། དེ་ལས་གཅིག་ནཱ་རྫོང་ཁག་གི་བཙག་འཐུ་གི་ཡིག་ཚང་གིས་གཙོས་པའི་གི་ཏེ་ནཱ་ངོས་ལེན་འགོ་དཔོན་དེ་ལས་དེ་ནང་ལུ་བཙག་འཐུ་གི་འབྲེལ་ཡོད་འཇུ་མི་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། བཀའ་དྲིན་ཆེ། གཅིག་ཁྲིམས་སྲུང་གི་ཁ་ཐུག་ལས་ནཱ་ཆ་འོག་འགོ་བདག་གིས་གཙོས་པའི་གི་གཞན་མི་གི་ད་འགོ་དཔོན་ཚུ་དང་ད་ལས་བྱེདཔ་ག་རའི་ཁ་ཐུག་ལས་ད་དེ་ནང་ལུ་ང་བཅས་ར་མི་སེར་ཚུ་ཏེ་ད་མ་པ་གནམ་མེད་ས་མེད་ཀྱི་ཨབ་ཇུབ་ཅིག་འཐབ་མི་འདི་མིན་འདུག་ལགས། དེ་ར་འབད་ཞུ་རུང་ཨ་ཙི་རེ་ཏེ་ད་འཛིན་སྐྱོང་འཐབ་མི་གི་ནང་ལུ་གྲོགས་རམ་མཛད་གནང་བར་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མཇུག་ར་ང་བཅས་ཀྱི་ལས་རིམ་འདི་ཏེ་ད་རྒྱང་བསྒྲགས་དང་རྒྱང་མཐོང་གཉིས་ཆ་ར་གི་ཐོག་ལས་སྦེ་ཕུལ་དོ། ཏེ་དེ་ཚུ་ག་ར་གིས་ལེགས་ཤོམ་སྦེ་གཟིགས། ལེགས་ཤོམ་སྦེ་སྙན་གསན་གནང་སྟེ་གིས་སྦེ་ད་ང་བཅས་ཀྱི་གདམ་ཁ་ཕུལ་བར་ཏེ་བཅར་ཏེ་ཡོད། གདམ་ཁ་དེ་ཚུ་ལེགས་ཤོམ་སྦེ་ར་མཛད་གནང་འོང་མནོ་བའི་རེ་བ་དང་སྨོན་ལམ་སྦེ་ཞུ་ནི་ལགས། བཀའ་དྲིན་ཆེ།